འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་རྒྱལ་ཁབ་ཀྱིས་སྤྱི་ལོ་2050ལས་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་22ལུ་ཡར་སེང་འབད་ནི་དམིགས་གཏད་བསྐྱེད་དོ་ཡོདཔ་ལས་ལོ་ལྟར་བཞིན་དུ་ར་བརྒྱ་ཆ་8ཀྱི་ཡར་སེང་འབད་དགོ་ནི་ཨིན་མས། ཏེ་དམིགས་ཡུལ་འདི་གྲུབ་ནིའི་དོན་ལུ་གློག་མེ་ལས་འགུལ་དང་ལྟ་བཤལ་དེ་ལས་སོ་ནམ་དང་འཕྲུལ་རིག་ལས་བརྟེན་པའི་གི་དཔལ་འབྱོར་དེ་བཟུམ་སྦེ་བཟོ་སྐྲུན་དང་ས་གཏེར་ཚུ་བརྩིས་ཏེ་སྦེ་ལས་སྡེ་གཙོ་བོ་ཚུ་ནང་ལུ་མ་རྩ་བཙུགས་ནིའི་འཆར་གཞི་འདུག། དེ་ཡང་ཧེ་མ་གི་ཟླཝ་ནང་གཞུང་གིས་སྒོ་འབྱེད་འབད་མི་རྒྱལ་ཡོངས་དཔལ་འབྱོར་གྱི་འཆར་སྣང་དང་འཁྲིལ་ཏེ་ཨིན་མས། གློག་མེ་ལས་སྡེ་ནང་རྒྱལ་ཁབ་ཀྱིས་སྤྱི་ལོ་2050ལས་གློག་ཤུགས་མེ་ག་ཝཊ་15000བཏོན་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་12དང་15གི་བར་ན་ལྷོན་ཐབས་འབད་དེ་ལཱ་གཡོག་གི་གོ་སྐབས་45000བཟོ་ཚུགས་པའི་རེ་བ་འདུག། དེ་མ་ཚད་གཞུང་གིས་རང་བཞིན་གྱིས་སྨིན་པའི་ཐོན་སྐྱེད་དང་ཕྱིར་ཚོང་ལུ་གཙོ་རིམ་བཟུང་སྟེ་སོ་ནམ་གྱི་ལཱ་དང་གནས་གོང་ཆེ་བའི་ཁར་ཉེན་ཐུབ་ཅན་གྱི་བཟོ་གྲྭ་ཅིག་ལུ་གཞི་བསྒྱུར་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་3དང་4དེ་ཅིག་ལྷོན་ཐབས་འབད་ཚུགས་པའི་རེ་བ་འདུག། ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་གདམ་ཁ་ཅན་གྱི་ད་ཨིང་སྐད་ནང་འབད་བ་ཅིན་Bhutan as a destination of choice for culture, adventure and nature tourism ཟེར་མས་ལགས། ཨ་ནི་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཧ་ལམ་ལཱ་གཡོག་འབད་བ་ཅིན་ཏེ་ད་80000དེ་ཅིག་ཏེ་དཔལ་འབྱོར་གྱི་རྐྱབ་འབད་བ་ཅིན་ཧ་ལམ་བརྒྱ་ཆ་12དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། ད་རུང་གཞུང་གིས་ཌོ་ལར་ཐེར་འབུམ་གྱི་ལས་སྡེ་གཉིས་དང་ལོ་ལྟར་བཞིན་དུ་ར་ཚོང་ལཱ་གསརཔ་75རེ་གཞི་བཙུགས་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷོན་ཐབས་འབད་ཚུགས་པའི་རེ་བ་འདུག། ལས་འཛིན་སྦོམ་སྦོམ་འདི་ཚུ་གིས་བི་པི་ཨོ་ཟེར་བ་ཅིན་ཁོང་གིས་ལཱ་ལ་ལུ་ཅིག་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་འབད་ཚུགསཔ་བཟོ་ནི་འདི་ཨིན་མས་ལགས། ནོ་ལེཇ་པོརོ་སེ་སིང་ཟེར་བ་ཅིན་འཛམ་གླིང་ནང་ལུ་ཏེ་ད་རུང་ཚོང་འབྲེལ་སྦོམ་སྦོམ་འཐབ་མི་ཡིག་ཚང་སྦོམ་སྦོམ་འདི་ཚུ་གིས་ཏེ་ཞིབ་འཚོལ་དང་ཁོང་གི་ཁྱད་རིག་གི་རྒྱབ་སྐྱོར་གྱི་ལཱ་འདི་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་བྱིན་ཚུགསཔ་བཟོ་ནི་གི། ཏེ་ཨ་ནི་ཚུ་ལུ་བརྟེན་ཏེ་སྦེ་ང་བཅས་དཔལ་འབྱོར་ནང་ལུ་ཏེ་ཧ་ལམ་བརྒྱ་ཆ་12དེ་ཅིག་ཇི་ཌི་པི་ཀོན་ཊི་བིའུ་ཤཱན་དེ་ཅིག་འདི་བརྒྱ་ཆ་12དེ་ཅིག་གུ་བསྐྱེད་དེ་གི་སྦེ། ད་རུང་རྒྱལ་ཁབ་ནང་གློག་མེ་ལས་འགུལ་གྱིས་མ་དོ་བར་ཉི་འོད་དང་རླུང་ལས་བརྟེན་པའི་གློག་ཤུགས་ཚུ་བཏོན་ཏེ་གཙང་སྦྲ་དང་ལྡན་པའི་ནུས་ཤུགས་ལུ་ཡང་གཙོ་རིམ་བཟུང་ནི་ཨིན་མས། དེ་མ་ཚད་བཟོ་སྐྲུན་ལས་སྡེ་གིས་སྨན་རིགས་དང་གློག་ཤུགས་ཀྱི་སྣུམ་འཁོར་ཚུ་བརྩིས་ཏེ་བཟོ་གྲྭ་ཁག་ཚུ་ལུ་གཙོ་བོ་བཏོན་ནི་ཨིནམ་མ་ཚད་གསར་གཏོད་ཡར་དྲག་གཏང་ནི་གི་དོན་ལས་རོ་བོཊ་ཚུ་བཟོ་ནི་གི་འཆར་གཞི་འདུག། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷོན་ཐབས་འབད་ཚུགས་པའི་རེ་བ་འདུག། དེ་བཟུམ་སྦེ་གཞུང་གིས་ས་གཏེར་ཕྱིར་ཚོང་ལས་བརྟེན་པའི་དཔལ་འབྱོར་ཁེ་ཕན་གྱི་དོན་ལས་གཏེར་ཁ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་བཀོད་མི་ནང་ཧེ་མ་གི་གཞུང་གི་གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་ད་ལྟོ་ཡང་གློག་ཤུགས་ཀྱི་གླ་འཁོར་27གླ་འཁོར་ཉོ་མི་ཚུ་ལུ་སྤྲོད་མ་ཚུགས་པར་འདུག་ཟེར་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལས་འགུལ་འདི་གི་འོག་ལུ་གློག་ཤུགས་ཀྱི་གླ་འཁོར་300གོང་ཕབ་ཆག་འབད་ནུག་ཟེར་ཨིན་མས། འདི་དང་གཅིག་ཁར་ལོ་གཉིས་ལྷགཔ་ཅིག་གི་ཧེ་མ་མཇུག་བསྡུ་མི་གི་ལས་འགུལ་འདི་ནང་ལུ་སྣུམ་འཁོར་གྱི་གོང་བརྒྱ་ཆ་20ཕབ་ཆག་དང་བརྒྱ་ཆ་70གི་གཏམ་མ་ཕོག་གཏམ་བཙུགས་མ་དགོ་པའི་གི་སྐྱིན་འགྲུལ་སྦེ་བྱིན་ནུག། སིས་ཊམ་མའི་གི་རེ་ཤཱན་འབདཝ་ད་ལུ་ཨ་ནི་བེསི་ཌེ་ཊ་འདི་ད་as of yesterday201 member་297འདུག། Specially for the taxis གི་ཨ་ནི་ཌིསི་ཀི་རི་པེན་སི་ཐོན་ནུག་པ་སླབ་མི་ཅིག། ཨ་ནི་གིས་སོ་བེན་ཌར་ར་མར་ཕུན་ཚོགས་གླིང་ལས་འབོ་ཁ་ཙ་ཕྱི་རུ་ཚུན་ཚོད་ང་བཅས་ལཱ་འབད་འབདཝ་ད་ལུ་ཨ་ནི་སིས་ཊམ་རིམ་ལུགས་འདི་བསྒྱུར་བཅོས་འབདཝ་ད་ལུ་ཨ་ནཱ་ལུ་འཛོལ་སོང་འདུག་ཟེར་ཞུ་ནི་ཨིན། ད་ང་བཅས་ར་ལས་འགུལ་ནང་ལས་27དེ་ཅིག་ནཱ་སབ་པ་ལའི་ཡར་གྱི་བེན་ཌར་གྱི་ནང་མ་ལྷོད་པར་འདུག། ཏེ་ང་བཅས་ར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཏེ་ད་ང་བཅས་ར་ཡང་ད་ཁྲིམས་ནང་འབད་རུང་བཀལ་སྦེ་འབད་ནི་གི་ང་བཅས་ར་འཆར་གཞི་ཡོད་ཟེར་ཞུ་ནི་ཨིན། 27འདི་མ་ལྷོད་པས། ལ་ལུ་གསུམ་བཞི་དེ་ཅིག་ད་ལྟོ་ང་གིས་ཨ་ནི་ཕི་ཀར་ནང་བྲིས་ཏེ་ཨ་ནི་བི་ཊི་ལས་བི་པི་ནང་ལུ་ཡང་ཨ་ནི་ཀོན་བརཊ་འབད་ནུག། ཨ་ནི་འབད་ད་མི་ཆོག། པྲོ་ཇེཀཊ་ནང་ལས་འབག་འོང་མི་འདི་བེངཀ་གིས་འབད་བ་ཅིན་འབད་ད་མི་ཆོག། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རྒྱལ་ཁབ་ནང་ལུ་མིག་གི་དབང་པོ་ལུ་ཐོ་ཕོག་མི་མཉེན་ཆས་དཀྲོག་མི་12ལུ་ད་རེས་འགོ་དང་པ་NC2ཟེར་མི་གི་རྒྱལ་ཡོངས་ཀྱི་ལག་ཁྱེར་འདི་བྱིན་ནུག། དེ་ཡང་དབང་འཛིན་འདི་གིས་ཧེ་མ་གི་ཟླཝ་ནང་ཁོང་རའི་གི་རིག་རྩལ་ཚུ་ལྟ་ཞིབ་འབད་བའི་ཤུལ་ལུ་ཨིན་མས། ཏེ་ལག་ཁྱེར་འདི་ལས་བརྟེན་ཁོང་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་མང་སུ་སྦེ་ཐོབ་ནི་ལུ་ཕན་ཐོགས་པའི་རེ་བ་འདུག། སྤྱི་ལོ་2023ལོའི་རྒྱལ་ཡོངས་གསོ་བའི་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་མི་སྟོང་ཕྲག་48དེ་ཅིག་དབང་པོ་ལུ་ཐོ་ཕོག་མི་ཨིནམ་ད་དེ་ཡང་མི་རློབས་ཡོངས་བསྡོམས་ལས་བརྒྱ་ཆ་6.8ཀྱི་རྩིས་ཨིན་མས། དེ་ཚུ་གི་གྲས་ལས་མི་རློབས་བརྒྱ་ཆ་1.8དེ་ཅིག་མིག་གི་དབང་པོ་ལུ་ཐོ་ཕོག་མི་ཚུ་ཡོདཔ་ཨིན་མས། ཏེ་སྤྱི་ལོ་2017ལོའི་འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་དང་འཁྲིལ་བ་ཅིན་དབང་པོ་ལུ་ཐོ་ཕོག་མི་མང་ཤོས་ཅིག་ར་ཁྲོམ་དང་ཕྱདཔ་ད་གྲོང་གསེབ་ཀྱི་ས་གོ་ཚུ་ནང་འདུག་ཟེར་བཀོད་ནུག། ཨིན་རུང་སྤྱི་ལོ་2024ལོའི་བཟོ་གྲྭའི་གྲངས་རྩིས་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་བྱིན་མི་དེ་ཡིག་ཚང་དང་ཚོང་སྡེ་བརྒྱ་ཆ་ཀླད་ཀོར་དང་ཚག་བདུན་དེ་ཅིག་ལས་བརྒལ་མེདཔ་སྦེ་ཨིན་མས། དེ་ཡང་ཁྲོམ་གྱི་ས་གོ་ཚུ་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་ཐོབ་ནི་ནང་ལཱ་ཁག་བཏང་དོ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་རང་ལུགས་ཀྱི་སྙན་ཆ་སྒྲ་སྙན་དང་དབྱངས་ཅན་དཀྲོག་ནི་གི་ཐད་ཁར་ངོ་སྦྱོར་ལག་ཁྱེར་བྱིན་མི་དེ་གིས་ལཱ་གཡོག་གི་གོ་སྐབས་ཚུ་བཟོ་ཚུགས་པའི་རེ་བ་འདུག། ཏེ་དུས་ཚོད་ཁམས་ཅིག་ཁར་ང་བཅས་དབང་པོ་སྐྱོན་ཅན་སྡེ་ཚན་ཅིག་མིག་གིས་མ་མཐོང་མི་སྡེ་ཚན་ཅིག་ང་བཅས་ཀྱི་ཡིག་ཚང་ནང་ལུ་བཅར་ཏེ་གིས་སྦེ་ཏེ་དབང་པོ་སྐྱོན་ཅན་གྱི་ཏེ་ཁོང་སྙན་ཆ་དང་ཨ་ནི་ཚུ་གནམ་མེད་ས་མེད་ལེགས་ཤོམ་སྦེ་དཀྲོག་ཤེས། ཨ་ནི་འབདཝ་ད་ལུ་ང་བཅས་རྒྱལ་ཡོངས་ཀྱི་ལག་ཁྱེར་གྱི་དོན་ལས་ཏེ་གོ་སྐབས་ཅིག་བཟོ་མི་ཚུགས་ག་ཟེར་བའི་གི་ཏེ་ད་དེ་བཟུམ་མའི་གི་གོ་སྐབས་འཚོལ་ཏེ་འོངམ་ད་ལུ་ཏེ་དེ་ནང་ལས་ང་བཅས་མནོ་བསམ་ཅིག་བཏང་སྦེ་འབདཝ་ཨིན་པས། ཏེ་ང་བཅས་ཀྱི་དབང་པོ་སྐྱོན་ཅན་གྱི་ལགཔ་ཁ་ལུ་ཏེ་ད་རྒྱལ་ཡོངས་ཀྱི་ལག་ཁྱེར་ཅིག་ཡོད་པ་ཅིན་གཞུང་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་ལས་སྡེ་ཏེ་སྒེར་སྡེ་གི་ཁ་ཐུག་ལས་འབད་དེ་འབད་རུང་ཏེ་ལཱ་གཡོག་གི་གོ་སྐབས་ཅིག་མི་ཐོབ་ག་མནོ་སྟེ་གིས། ད་རུང་ཁོ་གིས་སླབ་མིའི་ནང་མ་གཞི་ཁོང་ཆ་ཁྱབ་ཀྱིས་སྙན་ཆ་དཀྲོག་ནི་གི་རིག་རྩལ་ཚུ་ཁོང་ར་གིས་ལྷབ་དོ་ཡོད་རུང་ལག་ཁྱེར་ཅིག་མེད་མི་ལུ་བརྟེན་སྙན་ཆ་ཚུ་དཀྲོག་སྟེ་འཚོ་བ་སྐྱོང་ཚུགས་པ་ལུ་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ར་རྒྱལ་ཡོངས་ཀྱི་ལག་ཁྱེར་འདི་ང་བཅས་ར་གནམ་མེད་ས་མེད་དགོཔ་ཁག་ཆེ་བས་ལགས། ཏེ་ལཱ་ག་ཅི་ར་འབད་དེ་འབད་རུང་ང་བཅས་ཨ་ནི་རྒྱལ་ཡོངས་ཀྱི་ལག་ཁྱེར་འདི་མེདཔ་འགྱོ་ཅི་འབད་བ་ཅིན་ལཱ་ཐོབ་ནི་ནང་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནི་འབད་ནི་འདི་གིས་ང་བཅས་ར་དབང་པོ་སྐྱོན་ཅན་གྱི་མི་སྡེ་ནང་འབད་དེ་འབད་རུང་ཨ་ནི་བཟུམ་ཅིག་ལག་ཁྱེར་ཅིག་ཐོབ་པ་ཅིན་མནོ་བསམ་བཏང་སྟེ་གིས་སྦེ་གནམ་མེད་ས་མེད་ལེགས་ཤོམ་ཅིག་འདུག་མནོ་སྦེ་སྦེ་ཏེ་མཇུག་ལུ་ཕན་ཐོགས་ནི་མས་མནོ་སྦེ་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ང་གིས་ཨ་ནི་སྒྲ་སྙན་དང་དབྱངས་ཅན་གྱི་ལག་ཁྱེར་གྱི་ཨ་ནི་ནང་ལུ་བཅའ་མར་གཏོགས་སྦེ་ཏེ་ང་མཐར་འཁྱོལ་བ་ཅིན་ཏེ་ཨ་ནི་སློབ་གྲྭ་ཁག་ནང་ཕར་ཨ་ནི་སྙན་ཆ་གི་སློབ་དཔོན་སྦེ་གོ་སྐབས་རེ་མི་ཐོབ་ག་ཟེར་མནོ་སྦེ་བཅའ་མར་གཏོགས་ད་ཡི་ལགས། ཏེ་མཐར་འཁྱོལ་བ་ཅིན་ཨ་ནི་བཟུམ་གོ་སྐབས་ཅིག་ཐོབ་པ་ཅིན་ཟེར་མནོ་སྦེ་ལགས། ཏེ་འབྲུག་ལུ་རྒྱལ་ཡོངས་ལག་ཁྱེར་འདི་ཡང་རིག་རྩལ་དང་ལྡན་པའི་ལཱ་ཚུ་འབད་ཚུགས་ཟེར་བའི་ཤེས་ཚད་ཅིག་ཨིན། དེ་ཡང་ཤེས་ཡོན་གྱི་ཐད་ལས་འབད་བ་ཅིན་སློབ་རིམ་11པ་དང་འདྲན་འདྲ་ཨིནམ་ད་ཁོང་ཆ་ཁྱབ་ཀྱིས་NC2ལག་ཁྱེར་གྱི་དོན་ལས་ཟླཝ་དྲུག་སྒུག་དགོ་ནི་ཨིནམ་མ་ཚད་ཆོས་རྒྱུགས་ཡང་བཀལ་དགོ་ནི་ཨིན་མས། ཏེ་ཐབས་ལམ་དེ་ལས་བརྟེན་དབང་པོ་ལུ་ཐོ་ཕོག་མི་ཚུ་ལུ་ཁྱད་རིག་གོང་འཕེལ་བཏང་སྟེ་རང་མགོ་རང་འདྲོངས་སྦེ་སྡོད་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་ལས་ཆོས་སྡེ་ཁག་ལས་ཕར་འདོད་སྤྱོད་དང་འབྲེལ་བའི་གི་གནད་དོན་དང་ལོ་ན་ཆུང་ཀུ་སྒང་ལས་ཨ་ལུ་ཆགས་མི་དེ་ལས་གཟུགས་ཁམས་འཕྲོད་བསྟེན་ཚུ་གི་སྐོར་ལས་སྟོན་བྱིན་ཨིན་མས། དེ་ཡང་དུས་ཅི་གཞི་རིམ་སློབ་རིམ་ནང་གི་དགེ་སློབ་དང་ཨ་ནེམ་ཚུ་ལུ་ནང་པའི་གི་དཔེ་ཆ་ཚུ་དང་གཅིག་ཁར་མི་ཚེ་གི་རིག་རྩལ་ཚུ་གུ་སློབ་སྟོན་འབད་ནི་མས། ཏེ་ལས་རིམ་འདི་བརྒྱུད་དེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་གཞུང་གྲྭ་ཚང་གིས་མི་ཚེ་གི་རིག་རྩལ་ཤེས་ཡོན་འདི་རྩ་གཞུང་ནང་ལུ་བཙུགས་ནི་སྦེ་འདུག། ད་རུང་ལས་རིམ་འདི་གི་དོན་ལུ་ཁ་ཙ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་ཨེ་ཤི་ཡ་པེ་སི་ཕིག་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་ལུང་ཕྱོགས་མདོ་ཆེན་གཉིས་ཀྱིས་ལས་རིམ་འདི་ལུ་ལམ་སྟོན་འབད་ནིའི་དོན་ལུ་སློབ་དེབ་བརྒྱད་གསར་བཏོན་གནང་ཡི། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་ལས་རིམ་འདི་གིས་ཆོས་སྒོར་ཞུགས་མི་ཚུ་གིས་ཡང་གསོ་བའི་གི་འཕྲོད་བསྟེན་དང་མི་ཚེ་གི་རིག་རྩལ་ཚུ་གི་སྐོར་ལས་ཧ་གོ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ད་ང་བཅས་དང་པ་ར་ལགས་ཏེ་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་ཏེ་སློབ་གྲྭ་ལྟེ་བ་ཁག་གསུམ་ཡོད་ལགས། བདེ་ཆེན་ཕོ་བྲང་ཏེ་དེ་བཟུམ་སྦེ་ར་ཕོ་ཆུ་ལྡུམ་ར་དེ་ལས་ཕར་ཤར་ཕྱོགས་ཁ་ཐུག་འབད་བ་ཅིན་མོང་སྒར་རྒྱལ་ཕུག་ཞིང་ལགས། ཨ་ནི་སློབ་གྲྭ་ལྟེ་བ་གསུམ་འདི་དང་ཏེ་དེ་ལས་ཏེ་རྒྱུན་འཛིན་གྲྭ་ཚང་ག་ར་ནང་ཕར་ཏེ་སློབ་སྟོན་འབད་ནི་གི་ཏེ་འཆར་གཞི་འདི་ཚུ་རྩ་བའི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་སྦེ་གཙོ་རིམ་བཟུང་ཞིནམ་ལས་ད་ལྟོ་ལས་ཏེ་ང་བཅས་ཁོང་ལུ་དེ་བཟུམ་མའི་གི་མི་ཚེ་རིག་རྩལ་གྱི་དེམ་ཅིག་སྟོན་དཔ་འདྲཝ་ཅིག་འབད་བ་ཅིན་ཏེ་ད་ཆུང་ཀུ་སྒང་ལས་ར་ཁོང་ལུ་གོམས་གཤིས་ཨ་ནེམ་ཅིག་བཙུགས་དཔ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ཁོང་ཡང་དེ་ནང་ལུ་ད་ཡང་ཅིན་ལྟག་ལས་བཞུགས་མི་སློབ་དཔོན་དབུ་ཁྲིདཔ་ཡང་ཅིན་ཡང་སློབ་དཔོན་བཞི་ཚུན་ཚོད་ར་བྱོན་ནི་འདུག་སྨོ་ལགས། སློབ་དཔོན་ལྷན་རྒྱས་ལྔ་ཚུན་ཚོད་ར་བྱོན་ནི་འདུག། ཨ་ནི་འབདཝ་ད་ལུ་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་པའི་སྐབས་སུ་ལུ་ཏེ་དེ་ནང་ལས་ཡོད་མི་འདི་ཚུ་ད་ལྟོ་ལས་ཤེས་ཡོན་འདི་ཚུ་ལེགས་ཤོམ་སྦེ་སྦྱང་བརྩོན་མཛད་དཔ་འདྲཝ་ཅིག་འབད་བ་ཅིན་མི་སྡེ་དང་གཅིག་ཁར་ལུ་དེ་བཟུམ་སྦེ་ཆོས་བཤད་ཀྱི་ལས་རིམ་ག་ཅི་གི་ཐོག་ལས་འབད་དེ་འབད་ས་ཅིག་རུང་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་སྡོད་འོང་ཟེར་མནོ་དཔ་མས་ལགས། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་དང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དོ་རུང་ནུབ་དང་བྱང་དེ་ལས་བྱང་ཤར་གྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་7་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་དང་དཀོན་གཉེར་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་དེ་ལས་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་8་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ས་དང་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དཀོན་གཉེར་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ས་གཞི་ཕྱི་ཁར་བཙོང་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ས་གཞི་དང་ནོར་སེམས་ཅན་ཕྱི་ཁར་བཙོང་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9 དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ལུ་དང་དྲོ་པ་ཆུ་ཚོད་9 དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱས་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101001573ཅན་མ་ཆགས་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུག་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་21ལས་རི་བོ་ཏཱ་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡུདཔ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུག་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་དེ་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། པཱ་ལགས། ཝ། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོག་ཙམ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པར་ཡ་ཟེར། ངེའི་ཕམ་གྱི་ཆོས་བྱ་འདི་ང་ཝའི། ཧ་ལས་ཟེར་ཏོག་ཙམ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ད་རྐྱབ། མར་ས་ཁར་འབུལ་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོག་ར་མ་བཏུབ་སྟེ། འབྲུག་སི་མེནཊ་ཡ། ཨའོ་མ་ཤེས་མས་ཁོ་ར། ད་འབདན་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པེ་སི་ལེན་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་སི་ཏ་ཁོ་ཏ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པེ་སི་མི་ཅ་ནུ་གོ་ཤུ། ཁོ་ར། ཨིན་མས་མས་ར་ཤིང་ན་མི་དེ་ར་བདེན་པས་ཁོ་ར། ཨིན་མས་གོ་ཤ་ད་འབདན། འབྲུག་སི་མེནཊ་གིས་ཁྱིམ་རྐྱབ་པ་ཅིན་ཝའི། གི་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 བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12སྤྱི་ཟླ་3པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆགས་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆགས་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོན་དོ་ག། ཆང་དང་སྨྱོ་རྫས་འདི་ཚུ་འདི་ག་ཅི་ལས་བརྟེན་ཏེ་གིས་སྦེ་ཏེ་ལོངས་སྤྱོདཔ་ཨིན་ན། ད་དེ་ལས་ཏེ་ང་བཅས་ར་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་འདི་ཚུ་དཀའ་ངལ་ཐོན་སྦེ་འབདཝ་ད་ལུ་ད་ང་བཅས་ར་གི་བར་འཛོལ་དང་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ཡོདཔ་ཨིན་ན། སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱི་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤྱི་མཐུན་ཕན་བདེ་ཚོགས་པ་ནང་ལས་ཏེ་སྐུ་ཞབས་མདོ་ཆེན་ཚེ་དབང་བསྟན་འཛིན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ཏེ་ལོ་ལྟར་གསོ་བའི་གི་སྙན་ཞུ་དང་འཁྲིལ་ཏེ་གིས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་འབོ་ནི་མེད་པའི་གི་ནད་གཞི་ཚུ་གི་གྲས་ལས་ཏེ་གཅིག་ང་བཅས་ར་གི་ད་རིས་ཤི་རྐྱེན་ཅིག་ཏེ་མང་ཆེ་སུ་ཅིག་སྦེ་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་ཆང་འཐུང་མི་ལས་བརྟེན་ཏེ་གིས་སྦེ་ཤི་རྐྱེན་ད་འདི་ནང་ལུ་སྦོམ་སྦེ་ཏེ་མང་སྦེ་ར་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཕྱག་ལཱ་འདི་ཚུ་ད་འདི་གུ་མཛད་བསྐྱར་གསོ་ལྟེ་བ་ནང་ལུ་ཕྱག་ལཱ་འདི་ཚུ་མཛད་སྦེ་འབདཝ་ད་ལུ་ད་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་འདི་ཚུ་གིས་ཆང་འདི་ཚུ་ལུ་ལོངས་སྤྱོད་སྨྱོ་རྫས་འདི་ཚུ་ལུ་ལོངས་སྤྱོད་སྦེ་འདི་ཚུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་བཟུམ་ཅིག་ཟེར་ནཱ་བུ་དྲི་བ་ཅིག་དང་པ་ར་ཨ་ནི་ཞུ་དགོ་ཟེར་ཞུ་ནི་ལགས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་ཁ་ཐུག་ལས་ད་རིས་ཡང་དོ་རུང་ཚར་གཅིག་ནཱ་ལུ་བཅའ་མར་གཏོགས་ནི་ཐོབ་མི་གོ་ཨ་ནི་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་འདི་དང་གཅིག་ཁར་རྒྱང་མཐོང་གཟིགས་ཏེ་བཞུགས་མི་ ང་བཅས་ར་འབྲུག་མི་བསོད་ནམས་ཅན་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལགས། ད་ད་རིས་ནཱ་གི་ལས་རིམ་འདི་ཏེ་ང་བཅས་ར་NCD ཟེར་ཏེ་འདི་གི་ནང་ལས་ང་བཅས་ར་གི་ཏེ་ནད་གཞི་སྟབས་མ་བདེཝ་ཅག་ས་ཡོད་པའི་གི་ནང་ལས་ཆང་འདི་གི་སྐོར་ལུ་ཨིན་པས། ཏེ་འདི་བཟོ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ད་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ། ད་ང་བཅས་ར་མི་སྡེ་ནང་ལུ་ད་རིས་ཏེ་འདི་གནམ་མེད་ས་མེད་ལོགས་སུ་སྦེ་ཞུ་དགོཔ་ཅིག་ག་ནི་མེད་ལགས། ལགས་ལགས། ཏེ་ག་ར་གིས་མཁྱེན་ས་ཨིན་སྨོ་ཤིག་ལགས། ད་ལགས། ཆང་གི་སྟབས་མ་བདེཝ་གནམ་མེད་ས་མེད་སྦོམ་ཡོད་ཟེར། ཏེ་ཆང་དང་གཅིག་ཁར་ཏེ་ང་བཅས་ར་མྱོས་རྫས་ཀྱི་སྟབས་མ་བདེཝ་སྦོམ་ཡོད། ཏེ་ད་རིས་ང་བཅས་ར་མི་སྡེ་གི་དཀའ་ངལ་ནང་ལུ་འབད་རུང་འདྲ། ཏེ་གསོ་བའི་དཀའ་ངལ་འབད་རུང་འདྲ། ཏེ་སྟབས་མ་བདེཝ་སྦོམ་ཤོས་ཅིག་ཆང་དང་མྱོས་རྫས་ཨིན་པས་ལགས། ད་ག་ཅི་སྦེ་མི་འདི་ཚུ་ཏེ་ད་འདི་ནང་ལུ་འགྱོ་ཡི་ན། ག་ཅི་སྦེ་ཏེ་འདི་ཆང་དང་མྱོས་རྫས་འདི་ཚུ་ལོངས་སྤྱོད་པའི་ན་ཟེར་ཨིན་པས་ལགས། ས་ནི་ད་མ་པ་ང་བཅས་ར་གི་མི་འདི་ཆང་འཐུང་མི་འདི་ག་ར་ཡོད། ཏེ་ཆང་འཐུང་མི་འདི་ག་ར་ཡོད་པའི་གི་ནང་ལས་ཏེ་མི་ལ་ལུ་ཅིག་གིས་ཆང་ལེགས་ཤོམ་སྦེ་འཐུང་། དེ་ལས་ཁོང་ལུ་དཀའ་ངལ་མིན་འདུག་ལགས། ལགས། སྨོ་ཤིག་ལགས། དེ་འབདཝ་ད་མང་ཆེ་ཤོས་ཅིག་ལུ་དཀའ་ངལ་ཡང་འདུག། ཏེ་ད་ཨ་ནི་བཟུམ་གྱི་ཏེ་ཁྱད་པར་འདི་ཚུ་ཐོནམ་ཨིན་པས། ཏེ་ད་ཆང་འདི་འཐུང་མི་གི་སྐབས་ལུ་ལགས། ད་དཀའ་ངལ་འདི་ང་བཅས་ཀྱི་ལ་ལུ་ཅིག་ལུ་ཐོབ་ཨིན་པས། ལ་ལུ་ཅིག་ལུ་མི་ཐོབ་ཨིན་པས། ཏེ་ད་ང་བཅས་ཀྱི་ཚན་རིག་གི་ཁ་ཐུག་ལས་གཟིགས་པ་ཅིན་ཏེ་ད་རྒྱུ་མཚན་རྒྱགས་སེ་འདུག་ལགས། ལགས། ཨིན་ཅི་མིན་ཅི་ག་ར་གིས་ཆང་འཐུངམ་ཅིག་ཆང་རྫས་ལང་ཤོར་ཐལཝ་མེད། མིན་འདུག། ལ་ལུ་ཅིག་རུང་ཆང་ཁམ་ཏོག་ཅིག་འཐུང་སྟེ་ཆང་འདི་ལེགས་ཤོམ་མིན་ནུག་ཟེར། དེ་ལས་མི་ཚེ་གཅིག་ཆང་ཁ་ནང་མ་བཀལ་མི་འདུག། ལ་ལུ་ཅིག་མི་ཚེ་གཅིག་ཆང་འཐུངམ་ཨིན་རུང་ཏེ་ཆང་དྲང་དྲགས་ཏེ་རང་གི་ཏི་རུ་འདི་ཚུ་ནང་ཁར་རྫོགས། ཁྱིམ་ནང་སྟབས་མ་བདེཝ་འདི་ཚུ་ཐོན་པའི་གི་ཏེ་ས་གོ་ནང་ལྷོད་པའི་གི་ཆང་དེ་སྦེ་མི་འཐུང་པས་ལགས། རུང་ལགས། ལཱ་འདི་ཚུ་ཡང་དུས་ཚོད་ཁར་འབད། ཏེ་གཟུགས་ཁམས་ལུ་ཡང་གནམ་མེད་ས་མེད་མ་ཉན། ཏེ་ལཱ་ལུ་ཡང་ཏེ་གནམ་མེད་ས་མེད་ཐོ་མ་ཕོགཔ་སྦེ་ཨ་ནི་སྦེ་འཐུང་ཤེས་མི་འདུག་ལགས། སྨོ་ཤིག་ལགས། ཏེ་ཨིན་རུང་ད་འདི་གི་གྲལ་ཁ་ལས་ང་བཅས་ར་ལ་ལུ་ཅིག་ཏེ་ཁྱིམ་ནང་ཡང་དཀའ་ངལ་ཡོད། ཏེ་རང་ལུ་ཡང་དཀའ་ངལ་ཡོད། ཏེ་ལ་ལུ་ཅིག་གི་མི་སྡེ་ནང་ཡང་དཀའ་ངལ་ཐོནམ་མས་ལགས། ཆང་འདི་ལས་བརྟེན་ཏེ་སྨོ་ཤིག་ལགས། སོ་ཨ་ནི་འབདཝ་ད་ཨ་ནི་དཀའ་ངལ་འདི་ཏེ་ག་ཅི་སྦེ་ཨ་ནི་སྦེ་ཁྱད་པར་འགྱོ་ཡི་ན་ཟེར་གི་ཏེ་རུང་ཚན་རིག་གི་དོན་དག་རྒྱགས་སེ་འདུག། ཏེ་ད་འདི་གུ་མེན་པར་སྦེ་ང་ར་གིས་སྤྱིར་བཏང་ཅིག་ཞུ་བ་ཅིན་ལགས། ང་ར་གིས་འདི་ཨ་ནི་སྦེ་མནོཝ་མས་ལགས། ད་ཆང་འདི་མི་གིས་མངམ་སྦེ་ལོངས་སྤྱོད་དགོ་པ་ཅིན་ཏེ་དང་པ་ར་ཏེ་ཨིང་སྐད་ནང་འབད་བ་ཅིན་ཨེག་སེ་སི་བི་ལི་ཊི་ཟེར་སྨོ་ཤིག་ལགས། ཆང་འདི་དགོ་པས་ལགས། ང་བཅས་ར་ད་ད་རིས་ང་བཅས་ར་རྒྱལ་ཁབ་ནང་བལྟ་བ་ཅིན་ཏེ་དང་པ་འདི་ཏེ་ཆང་འདི་ང་བཅས་ར་ལུས་རྩལ་ནང་ལས་ར་སྨོ་ཤིག་ལགས། ལ་ལུ་ཅིག་ཆོས་དང་འབྲེལ་བའི་གི་ཡར་གསེར་སྐྱེམས་ལོ་ཟེར་ཕུལ་ནི་འདུག། དེ་ལས་ང་བཅས་ར་གཡུས་ཁ་ལས་ཕར་འབད་བ་ཅིན་ཏེ་ཆོ་ག་བཏང་། ཆོ་ག་བཏང་ས་ལས་ཏེ་ང་བཅས་ར་ལུས་རྩལ་ནང་ལུ་ཨིན་ཅི་མིན་ཅི་ཆང་འདི་དགོ་ར་དགོ་སྨོ་ཤིག་ལགས། ད་ཨ་ནི་ད་དྲངས་ཏེ་སྦེ་ད་རིས་ང་བཅས་ར་ནཱ་ཏེ་ཁྲོམ་ཁ་བཟུམ་ཅིག་སྦེ་གཟིགས་པ་ཅིན་ཏེ་ང་བཅས་ར་ཨ་ལུ་གི་སྐྱེ་བའི་གི་ཉིནམ་བརྩི་སྲུང་ལས་འགོ་བཙུགས། དེ་ལས་ང་བཅས་ར་ཡིག་ཚང་གི་ཞལ་འཛོམས་ཚོགས་ས་ག་ར་གཟིགས་པ་ཅིན་འདི་ནང་ཆང་དགོ་པས་སྨོ་ཤིག་ལགས། སོ་ཨ་ནི་འབད་སྒང་ལས་ཏེ་བརྡ་སྤྲོད་མི་ལུ་ཏེ་ད་ང་བཅས་ཀྱི་ལུགས་སྲོལ་ནང་ར་ཨ་ནི་སྦེ་ཆང་འཛུལ་སོང་འདི་གིས་ཏེ་ད་ཆ་རོགས་གཅིག་གིས་འཐུངམ་མས་ཟེར་སླབ། དེ་ལས་རང་གིས་ཨ་ཙི་འཐུང་ད། དེ་ལས་ལ་ལུ་ཅིག་འདི་ནང་ཞུགས་ཏེ་ལང་ཤོར་འགྱོ་སྦེ་ཏེ་ཁྱབ་འཕེལཝ་སྦེ་ང་བཅས་ར་སྨོ་ཤིག་ལགས། ཏེ་ག་ཅི་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་ཏེ་ད་ཆང་འདི་ད་ད་རིས་ཧེ་མ་ལས་ཆང་གི་དཀའ་ངལ་གནམ་མེད་ས་མེད་འདུག། ད་ད་རིས་གཞུང་གིས་སྲིད་ནང་འབད་རུང་ཡང་ཏེ་ག་ཅི་སྨོ་ལགས། ཏེ་ཆང་གི་ཆོག་ཐམ་ནང་ཁར་ལགས། ཁྱོད་ར་ཁྲལ་འདི་ར་བཏབ་ནི་ཡོད་པ་ཅིན་ད་གཞུང་གིས་ད་རིས་ནངས་པ་ཨ་ནི་མེད་པས་ལགས། ཆང་པ་ཀི་ནང་འབག་བཙོང་རུང་བཙོང་། སྒལ་ཏོ་ཁར་འབག་བཙོང་རུང་བཙོང་། ཁྱོད་ར་ལམ་ཟུར་ཁར་སྡོད་བཙོང་རུང་བཙོང་ཟེར་གི་བཟུམ་སྦེ་ང་ར་གིས་ད་ཨ་ནི་གུ་ད་མ་འོངས་ལགས། ད་ཆོག་ཐམ་དང་འདི་ཚུ་གུ་ང་འཕྲོ་མཐུད་དེ་སྦེ་ཞུ་གེ་ལགས། ད་དྲི་བ་སོ་སོ་ཅིག་ཞུ་དགོ་པས་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཆང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ཆང་འཐུང་མི་མ་འདྲཝ་ལེ་ཤ་འདུག་ལགས། རང་རང་སོ་སོ་གི་ལ་ལུ་གིས་ཨ་ཙི་རེ་འཐུང་མི་མས། ལ་ལུ་གིས་གནམ་མེད་ས་མེད་ད་ཤུགས་ཐལ་ཏེ་གི་སྦེ་ར་འཐུང་མི་འབདཝ་ད་ལུ་གཟུགས་ཁ་ལུ་གནོད་པ་གིས་མ་ཚད་པར་སྤྱིར་བཏང་མི་སྡེ་ལུ་ར་དཀའ་ངལ་བྱུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་འདི་ཡང་བསྐྱར་གསོ་ལྟེ་བ་ནང་ལུ་བཟོ་ཡོདཔ་ཨིན་མས་ལགས། ང་བཅས་ར་གི་བསྐྱར་གསོ་ལྟེ་བ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཆང་འདི་ནང་ལུ་ལང་ཤོར་ཆང་དང་འདི་ནང་ལུ་ལོངས་སྤྱོད་དེ་གི་སྦེ་གནམ་མེད་ས་མེད་ཤུགས་སྦེ་ར་འཐུང་མི་འདི་ཚུ་རྐྱངམ་ཅིག་ཡང་བསྐྱར་གསོ་ལྟེ་བ་ནང་ལུ་ལྷོདཔ་ཨིན་མས་ལགས། དེ་འབདཝ་ད་ལུ་ད་རིས་ང་བཅས་ཀྱིས་ཕྱག་ལཱ་མཛད་དགོཔ་ག་ཅི་འདུག་ཟེར་བ་ཅིན་ད་འདི་ཚུ་ང་བཅས་ར་གིས་སྔོན་འགོག་གི་ཐབས་ལམ་བར་འཛུལ་འདི་ཚུ་འབད་དེ་གི་སྦེ་ལགས། ཨིན་ཊར་བེན་ཤཱན་འདི་ཚུ་འབད་དེ་གི་སྦེ་འབད་བ་ཅིན་འདི་ཚུ་ང་བཅས་ཀྱིས་ཏེ་ག་དེ་མ་ཉུང་སུ་ཅིག་སྦེ་ཕབ་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ ཨ་ནི་བཟུམ་མའི་གི་བ་ཟིལ་གྱི་ལམ་ལུགས་དེ་ལས་ང་བཅས་ར་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། ལགས། མ་པ་ཨ་ནི་གུ་ལྷོདཔ་ད་འདི་ང་ར་གིས་ཨ་ནི་སྦེ་མཇལཝ་ད་ལགས། ད་ང་བཅས་ར་གི་ད་གཞུང་གིས་ཕྱག་ལཱ་མང་ཧེང་ཟེར་མཛད་དེ། ཏེ་གནམ་མེད་ས་མེད་ཕྱག་ལཱ་ལེགས་ཤོམ་འདི་ཚུ་མཛད་དེ། ཏེ་འདི་གི་ནང་ལས་ད་རིས་ང་བཅས་ར་དངོས་རྫས་འབད་རུང་འདྲ་སྨོ་ཤིག་ལགས། ཏེ་སྟབས་བདེཝ་མ་བདེཝ་ང་བཅས་མི་སྡེ་གི་དཀའ་ངལ་འདི་ཚུ་ནང་ཏེ་ཚ་གྱང་སྦོམ་སྦེ་ར་བཞེས་ཏེ་ཕྱག་ལཱ་མཛད་དེ་འབད། ཏེ་ཨིན་རུང་ད་ང་ར་གི་ནང་ལུ་ང་ར་གི་མི་རང་ཅིག་གི་བསམ་འཆར་ཨིན་ལགས། ད་གཞུང་གིས་ཏེ་ཨ་ནི་ཕྱག་ལཱ་མཛད་པའི་གི་སྐབས་ལུ་གཅིག་འདི་ང་བཅས་ཀྱིས་ཏེ་ད་ནཱ་གིས་ད་ལྟོ་སྔོན་འགོག་འབད་དགོཔ་དང་བཟློག་ཐབས་འབད་དགོཔ་སྦེ་གསུངམ་མས་པ། ཏེ་འདི་ཐད་རི་བ་རི་ཁག་ཆེ། འདི་ང་བཅས་ད་ཚན་རིག་གི་ཁ་ཐུག་ལས་འབད་རུང་ཡང་དེ་སྦེ་ཨིན་མས། ཏེ་ཞིབ་འཚོལ་ནང་འབད་རུང་ཡང་འདི་ཁག་ཆེཝ་སྦེ་ཐོནམ་མས་སྨོ་ཤིག་ལགས། ད་ང་བཅས་ར་མི་སྤྱིར་བཏང་ག་ར་གིས་མཁྱེན་ལགས། འདི་གནམ་མེད་ས་མེད་ཁག་ཆེ་ཟེར་མི་ཅིག། ནད་གཞི་འདི་མ་ཐོབ་ལས་ཏེ་མི་འདི་ལུ་བཟློག་ཐབས་འབད་དགོཔ་འདི་སྔོན་འགོག་འབད་དགོཔ་འདི་ད་འདི་འབད་དགོ་པ་ཅིན་ག་ཅི་འབད་དགོ་པས། ད་ཁོ་ལུ་ཏེ་གོ་བ་བརྡ་སྤྲོད་རེ་འབད་དགོ་པས་སྨོ་ཤིག་ལགས། ཏེ་ཁོ་ལུ་ཡོན་ཏན་རེ་སྤྲོད་དགོ་པས། ཏེ་ཁོ་ལུ་རིག་རྩལ་རེ་བྱིན་དགོཔ་འོང་ག་མི་ཤེས་ལགས། གཙོ་བོ་ཨ་ནི་ལས་རིམ་འདི་ཚུ་སྒྲིག་སྟེ་སྦེ་ཕུལ་དགོ་པས་པ་མི་ལུ་ལགས། སོ་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ཏེ་སྨན་བཅོས་དང་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ང་བཅས་ཀྱི་ཨ་ནི་ལས་རིམ་འདི་ཚུ་ག་ར་ག་ཅི་འདུག་ཟེར་བ་ཅིན་ཨིང་སྐད་ནང་འབད་བ་ཅིན་ཀིའུ་རེ་ཊིབ་ཟེར། ཊི་རིཊ་མེནཊ་བེསི་ཟེར། ནད་གཞི་འདི་ཕྱི་ཁར་དོ་ག་ར་ཐོབ་ཚར་དཀའ་ངལ་ཐོབ་ཚརཝ་ད་ཙམ་ཅིག་ང་བཅས་ཀྱིས་སྨན་བཅོས་འབད་ནི་དང་རྒྱབ་སྐྱོར་འབད་ནི། ཏེ་ང་བཅས་ར་སྔོན་འགོག་དང་ཏེ་བཟློག་ཐབས་ཀྱི་ལས་རིམ་འདི་འདི་ནང་མི་མཇལ་ལགས། སོ་ཨ་ནི་འབདཝ་ད་ཆང་གི་དཀའ་ངལ་ཙམ་ཅིག་མེན། དངོས་རྫས་ཀྱི་དཀའ་ངལ་ཙམ་ཅིག་མེན། ཏེ་ང་བཅས་ཀྱི་NCD་ཟེར་དེ་ལས་ང་བཅས་ར་འབུ་ནད་མེད་པའི་གི་ནད་གཞི་སྨོ་ཤིག་ལགས། ཨ་ནི་ག་ཅི་ལོ་ལགས། ང་བཅས་ར་གི་ད་རིས་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་དེ་ལས་ང་བཅས་ཀྱི་ཏེ་འདི་དང་འབྲེལ་བའི་གི་ སེམས་ཁམས་དང་འབྲེལ་བའི་ སེམས་ཁམས་དང་འབྲེལ་བའི་གི་དཀའ་ངལ་འདི་ཚུ་འཇག་སེ་འདུག་པ་ལགས། སོ་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་ཨ་ནི་སྔོན་འགོག་འབད་བཏུབ་པས་ལགས། ཏེ་ཨིན་རུང་ད་རིས་ནཱ་གིས་མཁྱེནམ་སྨོ་ཤིག་ལགས། ད་མི་སེར་ག་ར་གིས་མཁྱེན་ལགས། འདི་ཐད་རི་བ་རི་སྦེ་སྔོན་འགོག་འབད་ནི་གི་ལས་རིམ་ཅིག་རྡོག་ཏོ་རེ་རེ་ལེགས་ཤོམ་ཅིག་ང་བཅས་ནང་ཡོད་ག་ཟེར་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་དཔྱེ་བལྟ་ས་ཅིག་མེད་ལགས། ང་ར་གིས་འདི་ལོ་ད་15 18་འགྱོ་དོ་ལགས། ཨ་ནི་ནང་ལུ་ལཱ་འབད་དེ་ལགས། སོ་ཨ་ནི་འབདཝ་ད་ཡང་གོ་བ་བརྡ་སྤྲོད་ཀྱི་ཐོག་ལས་སྨོ་ཤིག་ལགས། ཨ་ནི་ལེགས་ཤོམ་སྦེ་འབད་དོ་ག་ཟེར་བ་ཅིན་འདི་ཡང་ལས་རིམ་ཅིག་མེད་སྨོ་ཤིག། ཡང་ཏེ་ང་བཅས་ཀྱི་ག་ཅི་སྨོ་ལགས། ལས་རིམ་འདི་ཚུ་སྒྲིག་སྟེ་སྦེ་ཏེ་ཨ་ནི་སྔོན་འགོག་དང་བཟློག་ཐབས་ཀྱི་དོན་ལུ་ཡོད་ག་ཟེར་བ་ཅིན་ག་ནི་མེད་ལགས། སོ་ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་འདི་ཏེ་ད་གཅིག་འདི་སྲིད་ཀྱི་ཐོག་ལས་སྦེ་སྨོ་ཤིག་ལགས། སྲིད་བྱུས་ཀྱི་ཐོག་ལས་སྦེ་འབད་དགོཔ་འདུག། ཏེ་གཅིག་འདི་ད་ཨ་ནི་ལས་རིམ་འདི་ཚུ་སྒྲིགཔ་ད་ཡང་ཨ་ནི་འདི་ཚུ་ཐུགས་བསམ་བཞེས་དགོཔ་འདུག་ཟེར་མནོཝ་མས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་དང་ལོངས་སྤྱོད་དེ་གིས་སྦེ་དེ་ནང་ལུ་ལག་ལེན་འཐབ་སྟེ་གིས་སྦེ་ཤུགས་ཐོན་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་དེ་དང་འབྲེལ་བའི་གི་ཏེ་ད་རིས་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་ཏེ་དེ་བཟུམ་ཡང་ཐོན་མི་འདུག་ག་ཟེར་སྦེ་ཞུ་ནི་ལགས། ད་འདི་ཚུ་ག་དེ་སྦེ་ད་ང་བཅས་ཀྱིས་གནས་སྟངས་ཅིག་བལྟ་འབདཝ་ད་ལུ་ད་འདི་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་གི་ལོ་གཅིག་གི་ནང་འཁོད་ནང་ལུ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་མི་ལོ་རེ་རེ་ནང་ལུ་ཏེ་མི་100་དེ་ཅིག་ཏེ་ང་བཅས་ར་རང་སྲོག་རང་གིས་བཅད་དེ་གིས་སྦེ་ཤི་བའི་གི་འདི་ནང་ལུ་གནས་སྟངས་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཆང་ལུ་ལོངས་སྤྱོད་དེ་གིས་སྦེ་ལག་ལེན་འཐབ་སྟེ་གིས་སྦེ་སྨྱོ་རྫས་ལུ་ཤུགས་ཐོན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་ཨེ་ཌིག་ཤཱན་ལས་བརྟེན་ཏེ་གིས་སྦེ་ལགས། དེ་ཚུ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་གནས་སྟངས་འདི་ཚུ་ཐོན་མས་ག་ཟེར་མི་ཅིག་ལགས། ལགས། མ་པ་ཞིབ་འཚོལ་ཐད་ཀར་དུ་དེ་སྦེ་འབད་འབདཝ་མིན་འདུག་ལགས། རྒྱལ་ཁབ་ནང་ལུ་ད་སྨྱོ་རྫས་དང་འབྲེལ་བའི་གི་རང་སྲོག་བཅད་ནི་གི་ཆང་དང་འབྲེལ་བའི་གི་རང་སྲོག་བཅད་ནི་གི་དེ་སྦེ་འདུག་ག་མིན་འདུག་ག། ཏེ་དེ་སྦེ་འབད་འབདཝ་མིན་འདུག། ཏེ་ཨིན་རུང་ད་རིས་ང་བཅས་ར་གིས་ག་ཅི་ཧ་གོ་དགོ་པས་ཟེར་བ་ཅིན་ལགས། ད་དང་པ་ར་ང་བཅས་ཀྱི་ཆང་བཟུམ་ཅིག་འབད་བ་ཅིན་ཏེ་མི་འདི་ལུ་རང་སྲོག་བཅད་ནི་གི་ཉེན་ཁ་ད་WHO་གི་རི་པོརཊ་ཨིན་ལགས། ཁོང་གིས་ཞིབ་འཚོལ་འབད་འབདཝ་གི་ཨིན་ལགས། མི་འདི་ལུ་ཆང་འཐུང་མི་མི་འདི་ལུ་ད་ཁོ་ལུ་རང་སྲོག་བཅད་ནི་གི་ཉེན་ཁ་ག་དེམ་ཅིག་ཡོད་ཟེར་བ་ཅིན་ཏེ་བརྒྱ་ཆ་འབད་བ་ཅིན་ཏེ་བརྒྱ་ཆ་སྨོ་ཤིག་ལགས་15་དང་21་གི་ཏེ་མི་གཞན་དང་ཕྱདཔ་ད་ཁོ་ལུ་ཏེ་རང་སྲོག་བཅད་ནི་གི་ཉེན་ཁ་དེ་སྦེ་ཡོད་ཟེར། ད་དེ་བཟུམ་སྦེ་ར་ད་རིས་ང་བཅས་ར་སྨྱོ་རྫས་ལོངས་སྤྱོད་མི་ནང་འབད་བ་ཅིན་ཏེ་སྨྱོ་རྫས་ལོངས་སྤྱོད་མི་ནང་ལས་འབད་བ་ཅིན་བརྒྱ་ཆ་ཨ་ཙི་མཐོ་ཡི་ལགས། ཁོང་ཞིབ་འཚོལ་དང་འཁྲིལཝ་ད་ཏེ་ཁོང་སྨྱོ་རྫས་ལོངས་སྤྱོད་མི་འདི་ཚུ་ལུ་རང་སྲོག་བཅད་ཤི་ནི་གི་ཉེན་ཁ་འདི་བརྒྱ་ཆ་ཏེ་40་ལས་བརྒྱ་ཆ་60་ཚུན་ཚོད་ཀྱི་ནང་ཡོད་ཟེར་མས་པ་ལགས། སོ་ཨ་ནི་བཟུམ་སྦེ་ཏེ་ད་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ངེ་གི་ནང་ལས་མི་འཇག་སེ་སྦེ་ཏེ་ཤི་ནི་མེད། ད་ངེ་གི་ལཱ་འདི་ར་ག་ཅི་སྨོ་ང་བཅས་ཀྱི་ཡར་ལུ་ཏེ་སྨན་བཅོས་ཁང་ཡོད། ཏེ་འདི་ནང་ལུ་ལོ་རེ་ལུ་ཏེ་མི་200་དེ་རེ་བཅོ་ཁ་རྐྱབ་དོ་ང་བཅས་ཀྱིས། ཨ་ནི་གི་གྲལ་ཁ་ལས་ཏེ་ང་བཅས་ཀྱི་མི་རང་སྲོག་བཅད་དེ་དེ་སྦེ་ ང་བཅས་ར་གིས་ཡར་ལུ་མ་འབད་དེ་འབད་རུང་ཡང་ཏེ་ང་བཅས་ཀྱིས་ངོ་ཤེས་ཁོང་སྨན་བཅོས་འབད་ཚར་ཕྱི་ཁར་འགྱོ་ཚར་བའི་ཤུལ་ལུ་ཡང་ཏེ་རང་སྲོག་བཅད་ཤི་མི་ཡང་ཡོད་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ང་བཅས་ར་ཚན་རིག་གི་ཞིབ་འཚོལ་དེ་ལས་ང་བཅས་ར་རྒྱལ་སྤྱི་གི་ཏེ་ཨ་ནི་རི་པོརཊ་འདི་ཚུ་ནང་གཟིགས་ཏེ་འབད་རུང་ཡང་ཏེ་ང་བཅས་ཀྱི་མི་ག་ཅི་སྨོ་ལགས། ད་རང་སྲོག་བཅད་མི་ནང་ལས་འབད་བ་ཅིན་བརྒྱ་ཆ་90་འདི་སེམས་ཁམས་ཀྱི་དཀའ་ངལ་ཡོད་མི་འདི་ཚུ་ཨིན་པས་ཟེར་མས་པ་ལགས་སྨོ་ཤིག་ལགས། ད་འདི་བཟུམ་སྦེ་ར་ང་བཅས་ཀྱི་ཆང་དང་སྨྱོ་རྫས་ཀྱི་ནང་ལུ་ཡང་ཏེ་བརྒྱ་ཆ་50་དེ་ཅིག་འདི་སེམས་ཁམས་ཀྱི་དཀའ་ངལ་ཡོད་མི་ར་ཨིན་པས་པ་ལགས། ཨ་ནི་འབདཝ་ད་ཏེ་ཁོང་ལུ་ད་རང་སྲོག་བཅད་ནིའི་ཉེན་ཁ་འདི་ལེ་ཤ་ཡོད་པའི་གི་ནང་ལས་ཏེ་ད་ད་རིས་ང་གིས་ནཱ་ལུ་དེ་སྦེ་ཐད་ཀར་དུ་ཞིབ་འཚོལ་འབད་དེ་སྦེ་རྒྱལ་ཁབ་ནང་དེ་སྦེ་འབད་འབདཝ་མིན་ནུག། ཨིན་རུང་ཡང་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ལོ་གཅིག་ལུ་ལོ་རེ་ལུ་མི་རེ་རེ་གཉིས་གཉིས་འདི་ང་ར་དང་འབྲེལ་བ་ཡོད་པའི་གི་ལགས། ཡ་ཨིན་ན་ཁོ་ཨའི་ག་ཅི་སྦེ་ཤི་སོཔ་ཨིན་ན་ཟེརཝ་ད་སོ་ཨ་ནི་བཟུམ་གྱི་གནས་ཚུལ་འདི་ཚུ་སྟབས་མ་བདེ་ཁག་ཁ་སྦེ་ཨ་ནི་སྦེ་གོ་ཡི། སོ་འདི་འབྲེལ་བ་ཡོད་ར་ཡོད་ཟེར་ཞུ་ནི་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་མི་སྡེ་ནང་ལས་ཕར་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྨན་རྫས་དང་ང་བཅས་ར་གི་ད་སྨྱོ་རྫས་འདི་ཚུ་ལག་ལེན་འཐབ་སྟེ་གི་སྦེ་འདི་ཚུ་ནག་ཚོང་འཐབ་མི་ཚུ་ཅིག་གི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ང་བཅས་ར་གི་སྨྱོ་རྫས་འདི་ཚུ་ནག་ཚོང་འཐབ་མི་འདི་ཚུ་དེ་ལས་ང་བཅས་ར་ཏེ་འདི་ཚུ་བདག་འཛིན་པའི་སྒང་ལས་ཏེ་ཁྲིམས་དང་འཁྲིལ་ཏེ་གི་སྦེ་ཁོང་ག་ར་ཏེ་ང་བཅས་ར་བཙོན་ཁྲིམས་འབག་དགོ་པས་ཟེར་ཞུ་ནི་ལགས། བཙོན་ཁྲིམས་འདི་ཚུ་ལོ་གསུམ་སྦེ་འབག་དགོ་པས། ལོ་ལྔ་སྦེ་འབག་དགོ་པས། ལོ་དགུ་སྦེ་འབག་དགོ་པས་ལགས། ད་ཨིནམ་ད་ལུ་བཙོན་ཁྲིམས་འདི་ཁོང་ནག་ཚོང་རྐྱབ་སྟེ་གི་སྦེ་བཙོན་ཁྲིམས་འདི་འབག་དེ་ལས་བཙོན་ཁྲིམས་ནང་ལུ་ཏེ་ཁོང་ར་ཁོ་ར་ལོ་ལྔ་འབད་རུང་གསུམ་འབད་རུང་འདི་ཚུ་ཏེ་ཕྱག་ཞུ་སྟེ་གི་སྦེ་ལོག་སྟེ་ཡར་བཙོན་ཁྲིམས་འདི་ཚང་ཞིནམ་ལས་ལོག་ཕྱི་ཁར་འཐོན་པའི་སྐབས་ལུ་དཀའ་ངལ་ཅིག་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཁོ་ར་ད་ལོག་ཡར་བཙོན་ཁྲིམས་འདི་ག་ར་ཏེ་ཁོང་གིས་ཕྱག་ཞུ་ཡི་ལགས། ལོག་ཕྱི་ཁར་འཐོན་པའི་སྐབས་ལུ་ལཱ་ཅིག་འབད་ས་དགོ་པས་ལགས། ད་ཁོ་ར་ལཱ་ཅིག་འཚོལ་དགོ་པས་ཟེར་མནོ། ཡང་ཁོ་ར་གིས་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ། དེ་ནང་ལུ་ཆོག་ཐམ་འདི་ཚུ་ལེན་པའི་གི་སྐབས་ལུ་ག་ཅི་དགོཔ་འདུག་ཟེར་བ་ཅིན་ང་བཅས་ར་གི་NOC་འདི་མས་ལགས། ཏེ་དེ་ནང་ལུ་ཡོང་མི་གི་ལག་ཁྱེར་འདི་དགོ་པས་ཟེར་ཞུ་ནི་ལགས། ད་ཡོང་མི་གི་ལག་ཁྱེར་འདི་ལེན་པར་འགྱོ་བའི་གི་སྐབས་ལུ་ད་དེ་ནང་ལུ་ཀུ་ལིང་པི་རི་ཡོཌ་ཟེར་མི་ཅིག་བཞག་སྟེ་གི་སྦེ་འདུག་ལགས། ད་དེ་ནང་ལུ་ལོ་ངོ་གཅིག་ལས་གཉིས་ཀྱི་བར་ན་ལུ་ཀུ་ལིང་པི་རི་ཡོཌ་འདི་བཞག་དགོ་ཟེར། ད་ཀུ་ལིང་པི་རི་ཡོཌ་ཟེར་མི་འདི་ད་འདི་ཨིན་མས་པ་ལགས། ངོ་མ་ཁོ་ར་གིས་ད་ཡར་བཙོན་ཁྲིམས་འདི་འབག་ཚར་ཡི། དེ་འབདཝ་ད་ཡར་ཕྱི་ཁར་འཐོན་པའི་སྐབས་ལུ་དོ་རུང་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ཁོ་ར་གིས་ད་ཡོང་མི་གི་ལག་ཁྱེར་འདི་མ་པ་ལས་ཐོབ་ནི་མེདཔ་སྦེ་བཟོ་བཞག་ནུག་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་དཀའ་ངལ་ཅིག་ག་དེ་སྦེ་བྱུང་དོ་ག་མི་སྡེ་ལུ། ད་ང་བཅས་ར་བསྐྱར་གསོ་ལྟེ་བ་ནང་ལུ་ཡང་མི་འདི་ཚུ་མང་ཤོས་དེ་སྦེ་ལྷོད་དོ་ལགས། ཨ་ནི་འབདཝ་ད་ལུ་འབྲེལ་བ་འཐབ་སྦེ་བལྟཝ་ད་ལུ་དེ་ལས་བརྟེན་ཏེ་གི་དཀའ་ངལ་ག་ཅི་བཟུམ་བྱུང་སྟེ་གི་འདུག་ག་འདི་ཚུ་གི་སྐོར་ལས་ཅིག་ལོ་རྒྱུས་གསུང་གནང་པ་ཅིན་ཟེར་ལགས། ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། སོ་ད་རིས་ནཱ་གི་ཨ་ནི་དྲི་བ་ནཱ་ལུ་ང་ལུ་ཏེ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་ལུ་གསུང་གནང་མི་འདི་ལུ་ལགས། ད་ང་བཅས་ར་གཞུང་གི་ཕྱག་ལཱ་མཛད་མི་ཨིན་རུང་ཡང་འདྲ་ཁྲིམས་བཟོ་མི་ཨིན་རུང་ཡང་འདྲ་སྨོ་ཤིག་ལགས། ད་ཁོང་ཁྲིམས་བདག་འཛིན་འབད་མི་ཨིན་རུང་ཡང་འདྲ་ང་བཅས་ར་ག་ར་གིས་མཇུག་མཐའ་མ་ཏེ་ཁྲིམས་ཅིག་འོང་སྟེ་འབད་རུང་ཡང་ཏེ་མི་ལུ་ཕན་དགོ་པས་པ་ལགས། མི་སྡེ་ལུ་ཕན་པ་རྒྱལ་ཁབ་ལུ་ཕན་དགོ་པས་སྨོ་ཤིག་ལགས། སོ་ཨ་ནི་འབདཝ་ད་ད་རིས་ནཱ་གི་ང་བཅས་ཀྱི་ཁྲིམས་ཀྱི་སྐོར་ལས་ང་ལུ་དེ་སྦེ་དྲི་བ་གསུངམ་ད་ལུ་ཏེ་ཐད་རི་བ་རི་ཏེ་ང་བཅས་ར་བཙོན་ཁྲིམས་འབག་ཚར་བའི་གི་ཤུལ་ལུ་མི་འདི་ལུ་སྟབས་མ་བདེཝ་གིས་མེན་པ། ཏེ་ང་གིས་འབད་བ་ཅིན་ད་ད་ཅི་གོང་ལུ་ཞུ་ཡི་ལགས། ད་རིས་རྒྱལ་ཁབ་ནང་ལུ་ལགས་ཆང་ལས་བརྟེན་ཏེ་ཤི་མི་གི་མི་འབད་བ་ཅིན་གྱངས་ཁ་འབད་བ་ཅིན་མཐོ་ཤོས་ཏེ་ང་བཅས་ར་ཆང་ར་ཨིན་མས་པ། ཆང་ལས་བརྟེན་ཤི་མི་འདི་སྨོ། དེ་བཟུམ་སྦེ་ད་ད་རིས་ཆང་གི་ཤུལ་ལས་ར་ད་མི་ཤི་མི་མང་ཆེ་ཤོས་ཅིག་ག་ཅི་ལས་བརྟེན་ཤིཝ་སྨོ་ཟེར་བ་ཅིན་རང་སྲོག་བཅད་ཤིཝ་མས་སྨོ་ཤིག་ལགས། དེ་བཟུམ་སྦེ་ར་ང་བཅས་ར་སྨྱོ་རྫས་ཀྱི་དཀའ་ངལ་འབད་བ་ཅིན་2018་ལས་འགོ་བཙུགས་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་མི་10000་དེ་ཅིག་དེ་ལོ་18་ལས་ཡར་ལོ་30་གི་མང་ཆེ་ཤོས་ཅིག་ཨ་ནེམ་ཅིག་གི་བར་ན་ཨིན་པས། ལཱ་འབད་ཚུགསཔ་ཁེ་ཀོ་ཡོད་རིག་པ་དྭངས་མའི་སྐབས་ལུ་ཏེ་ཨ་ཙི་རེ་ཡར་དང་མར་སྨྱོ་རྫས་འབག་བསྐྱལ་ཡི་ལོ་ག་ཅི་ཟེར་སྒང་ལས་ཏེ་ཨ་ནི་སྲིད་ཀྱིས་སྦེ་ང་བཅས་ཁྲིམས་ཀྱིས་སྦེ་ཏེ་ཁོང་ཡར་ཏེ་ལྕམ་སྒང་ལུ་ཏེ་ཁོང་བཙོན་ཁྲིམས་ཕོགཔ་ཨིན་པས་ལགས། སོ་ཨ་ནི་སྦེ་ཕོག་འགྱོཝ་མས། ད་ཨ་ནི་འདི་ཚུ་ར་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་མནོཝ་མས་ལགས་ང་གིས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ཁ་གིས་འདི་སླབ་མས། ང་བཅས་ར་ག་ར་གིས་ཝའི་མཉམ་རུབ་སྦེ་འབད་དགོ་ཟེར་སླབ་མས་ལགས། ག་ར་གིས་སླབ་མས། གཅིག་རུབ་སྦེ་འབད་དགོ། ག་ར་ད་གཞུང་མིན་ཚོགས་པ་ལོ་རང་གི་སྒེར་སྡེ་ལོ་གཞུང་ལོ་ཟེར་མེན་པར་ཁ་མཐུན་ཏེ་སྦེ་ང་བཅས་སྤྱི་མཐུན་གྱི་ཐོག་ལས་སྦེ་ཕྱག་ཞུ་དགོ་ཟེར་སླབ་མས་པ། དེ་འབདཝ་ད་ད་རིས་ཚུན་ཚོད་སྤྱི་མཐུན་ཕན་བདེ་ཚོགས་པ་དང་གཅིག་ཁར་ཝའི་ཁྱོད་ཀྱིས་ལཱ་ག་དེ་སྦེ་འབད་དོ། ཨ་ནི་བཟུམ་ཅིག་འབད་གེ་མེན་ན་ཟེར་མི་ཅིག་ཅིག་ཡང་མ་འོང་ལགས། གཞུང་གི་ཁ་ཐུག་ལས་མ་འོང་སྨོ་ཤིག་ལགས། ད་གཞན་གྱི་ཁ་ཐུག་ལས་འདི་ཞུ་ནི་ར་མེད་ལགས། ད་ཨ་ནི་གི་དཀའ་ངལ་ཅིག་ཡོད་པའི་གི་ཁར་ལུ་ད་ད་ལྟོ་ང་ར་གིས་སྲིད་ཀྱི་སྐོར་ལས་ཞུ་མི་འདི་ག་ཅི་སྨོ། ད་ཨ་ནི་དཀའ་ངལ་འདི་ཚུ་ག་ར་སེལ་དགོ་པ་ཅིན་ལགས། ད་ད་རིས་ནངས་པ་ཐོན་ཐོནམ་གི་དཀའ་ངལ་མེན་པས། ལོ་10་སྨོ་ཤིག་ལོ་ཁལ་ལང་སྟེ་ད་ཨ་ནི་དཀའ་ངལ་ཐོན་ཐོན་ས་ད་ད་རིས་འབད་རུང་ཡང་ཡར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 ་མ་གཏོགས་མར་མར་འགྱོ་ནི་མིན་འདུག་པ་ལགས། ད་འདི་སེལ་དགོ་པ་ཅིན་གཅིག་འདི་ཨིན་ཅི་མིན་ཅི་སྲིད་འདི་ར་ང་བཅས་བསྒྱུར་བཅོས་འབད་དགོ་པས་ལགས། སྲིད་བྱུས་ནང་ལེགས་ཤོམ་སྦེ་བལྟ་དགོ་པས་ལགས། སྨོ་ཤིག་ལགས། སོ་ཨ་ནི་གུ་ལུ་ད་ད་ཅི་ང་བཅས་ར་གི་རོགས་ཕྱི་རྒྱལ་ཁབ་ལེགས་ཤོམ་སྦེ་ཨ་ནི་བཟུམ་ནང་ཕྱག་ལཱ་མཛད་དཀའ་ངལ་སེལ་ཚུགས་མི་འདི་ཚུ་གིས་རྒྱལ་ཁབ་ནང་བལྟཝ་ད་ལུ་སྨན་བཅོས་ཀྱི་ཐོག་ལས་བཅོ་ཁ་རྐྱབ་མས། དཀའ་ངལ་སེལ་དཔ་མས་སྨོ། གོ་བ་བརྡ་སྤྲོད་ཀྱི་ཐོག་ལས་དཀའ་ངལ་སེལ་དཔ་མས། ཨ་ནི་ནང་ལུ་ང་བཅས་ཀྱི་གྲོགས་རམ་གྱི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཏེ་སོ་ཤལ་རི་ཨིན་ཊི་གེ་རེ་ཤཱན་ཟེར། མི་འདི་ཁྲིམས་ཕོག་ཅི་ཡར་ཡར་སོ་ཡི་སྨོ་ལགས། ད་ཁོ་ལུ་ལོ་གསུམ་གྱི་ཁྲིམས་ཕོག་ཅི་པ་ཅིན་ཏེ་རོགས་ཁྲིམས་ལས་བརྟེན་ཏེ་སྦེ་ཁོ་འཁྲུན་ཆོད་བཏོན་ལོ་གསུམ། ཏེ་ཁྲིམས་འབག། ཏེ་ད་རིས་ལས་ཁྲིམས་མཇུག་བསྡུ་ཡི་གི་ཚེ་ལས་ཏེ་ཁོ་ལུ་ད་ང་བཅས་ཀྱི་རོགས་གཞུང་གི་ཁ་ཐུག་ལས་འབད་རུང་ང་བཅས་ར་ག་ཡ་མི་སྡེ་གི་ཁ་ཐུག་ལས་འབད་རུང་རི་ཨིན་ཊི་གེ་རེ་ཤཱན་ཟེར་ལོག་སྟེ་ར་མི་སྡེ་ནང་ལུ་ཁོ་ལུ་རྒྱབ་སྐྱོར་འདི་ཚུ་ཕུལ་དགོ་པས་པ། སོ་ཨ་ནི་རྒྱབ་སྐྱོར་ཕུལ་ད་པ་ཅིན་ཁོ་ལུ་ལོག་སྟེ་ར་ཨ་ནི་བཟུམ་ཧེ་མ་གི་ཏེ་བྱ་སྤྱོད་ངན་པ་ཧེ་མ་གི་ལཱ་འཛོལ་མི་འདི་ཚུ་ནང་ལོག་འགྱོ་དགོཔ་མིན་ནུག། སྨྱོ་རྫས་ཟ་དགོཔ་མིན་ནུག། ཚོང་ཡང་རྐྱབ་དགོཔ་ནག་ཚོང་འདི་ཚུ་ཡང་རྐྱབ་དགོཔ་མིན་ནུག། ཁོ་ལུ་འདི་ནང་ག་ཅི་སྨོ་ཟེར་ཁོ་ལུ་རི་ཨིན་ཊི་གེ་རེཊ་འབད་དཔ་མས་པ་ལགས། ད་དེ་སྦེ་མེན་པར་ད་རིས་ང་བཅས་ཀྱིས་ཨ་ནི་འདི་མ་པ་ཡ་གཞུང་གིས་ཨ་ནི་ང་བཅས་ར་ཁྲིམས་ནང་དེ་སྦེ་མིན་ནུག། ཏེ་ལ་ལུ་ཅིག་རོགས་རང་རང་ས་གི་བཙུགས་ཏེ་རང་རང་ས་གི་ལས་སྡེ་གིས་སྦེ་ཨ་ནི་སྦེ་བཟོ་བཟོཝ་བཟུམ་ཅིག་སྦེ་ང་ར་གིས་མཇལཝ་མས་ལགས། ཨ་ནི་ཁྲིམས་འདི་ཡ་ལོ་གསུམ་ཁྱོད་ཡ་ཁྲིམས་འབག་པ་ཅིན་ལོ་གསུམ་ལས་ཟླཝ་ལོ་གཅིག་དང་ཟླཝ་དྲུག་འདི་སྨོ་ཤིག། ལོ་བཞི་འབག་པ་ཅིན་ལོ་གཉིས་འདི་ཁྱོད་ཡར་ལས་བཙོན་ཁང་ནང་ལས་ལོག་སྟེ་ར་ཁྲིམས་འབག་ཚར་བའི་གི་ཤུལ་ལུ་ཀུ་ལིང་པི་རི་ཡོཌ་ཟེར་ནཱ་གིས་གསུངས་དེས་པ། ཨ་ནེམ་ཅིག་གི་ནང་འཁོད་ནང་ཁྱོད་ལུ་ཏེ་ག་ཅི་སྨོ་ལགས། ཉོག་མེད་ཀྱི་ལག་ཁྱེར་མ་ཐོབ་པ་ཉོག་མེད་ཀྱི་པུ་ལིསི་གི་མེན་པ་ལགས། ང་བཅས་ཁྲིམས་སྲུང་གི་ཉོག་མེད་ལའི་སེནསི་ལག་ཁྱེར་འདི་ག་ཅི་ནང་ཡང་དགོ་པས་སྨོ། ཨ་ནི་ཚུ་ཏེ་ད་ཨིན་ཅི་མིན་ཅི་དགོ་ཟེར་སྒང་ལས་ད་ཨ་ནི་མི་འདི་ལུ་ག་རི་བཏང་ནི་མི་ཐོབ་པས། ཆོག་ཐམ་མིན་འདུག། ཚོང་ཅིག་རྐྱབ་གེ་ཟེར་རུང་ཏེ་ང་བཅས་འདི་དགོ་པས་སྨོ་ཤིག་ལགས། ཕྱི་ཁར་ང་བཅས་གོ་སྐབས་ཅིག་ལེན་སྦེ་སྦེ་དཔེ་ཆ་ཅིག་ལྟ་ལཱ་ཅིག་འབད་བར་འགྱོ་གེ་ཟེར་རུང་འདི་དགོ་པས། སོ་ཨ་ནི་མེད་པའི་སྒང་ལས་ཏེ་ལ་ལུ་ཅིག་ལུ་ལོ་གཉིས་ཟེར་མི་འདི་སྒུག་མི་ཚུགས་པས་ལགས་སྨོ་ཤིག། ལ་ལུ་ཅིག་ལུ་ཏེ་ད་ད་ཨ་ནི་འབདཝ་ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཨ་ནི་གུ་ར་ལགས། ད་ད་རིས་ནཱ་ཏེ་ང་བཅས་ར་གི་ཚོགས་པ་ཅིག་སྦེ་ཏེ་ད་རིས་ནཱ་གི་ཕྱག་ཞུཝ་ཨིན་མས་ལགས། ད་གཅིག་ལས་འགོ་བཙུགས་དགོ་པས་ལགས། སྟབས་མ་བདེཝ་ཨིན། སྟབས་སེལ་ནི་གི་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་སྟབས་མ་བདེཝ་འདི་སེལ་ནི་གི་དོན་ལས་ད་གཅིག་ནཱ་ལས་འདི་འགོ་བཙུགས་དགོ་པས་ལགས། ཡང་ཞུ་བ་ཅིག་འབད་དེ་གི་འབད་ཞུ་རུང་ལོ་རྒྱུས་ཅིག་སླབ་ནི་གི་འབད་དེ་འབད་ཞུ་རུང་བསྟུན་གྲོས་ཅིག་འབད་ནི་གི་འབད་དེ་འབད་ཞུ་རུང་ད་རིས་ནཱ་བུ་གི་ཁ་ཐུག་ལས་ཏེ་མཛད་ཚུགས་ནི་གི་ས་གོ་ཅིག་ཡང་མཐོངམ་ཨིན་མས་ལགས། ད་ཨ་ནི་ཀུ་ལིང་པི་རི་ཡོཌ་འདི་དེ་སྦེ་ར་བཞག་འགྱོ་ཅི་འབད་བ་ཅིན་ད་ཁོང་ད་ནམ་གྱི་བར་འདི་ག་ཅི་ཡང་འབད་མ་ཆོག་པའི་གི་སྒང་ལས་དེ་ལས་ལོག་སྟེ་ར་ཨ་ནི་བཟུམ་གྱི་བྱ་སྤྱོད་ལུ་འབད་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཨ་ནི་བཟུམ་ཐུགས་བསམ་རེ་བཞེས་ཏེ་གི་སྦེ་ཕྱག་ལཱ་ཅིག་མཛད་ནི་འགོ་བཙུགས་ཡི་ག་ཟེར་མི་ཅིག་ལགས། མ་པ་ན་ཧིང་ལས་ང་བཅས་ཀྱིས་འགོ་བཙུགས་ཡི་ལགས། ཏེ་ད་ད་རིས་ང་བཅས་ཡར་གཞུང་ལུ་ཕུལ་ཏེ་ཏེ་གཞུང་ལུ་ཕུལ་དེ་ལས་གཞུང་གིས་རུང་ཕྱག་ལཱ་ཡང་མཛད་ནི་འགོ་བཙུགས་ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ཐད་ཀར་དུ་སྟབས་མ་བདེཝ་འདི་ཏེ་ང་བཅས་ཀྱི་ཨ་ནི་ཀུ་ལིང་པི་རི་ཡོཌ་འདི་རྐྱངམ་ཅིག་ཨིན་ཟེར་མེན་པ་ལགས། དེ་ལས་སྟབས་མ་བདེཝ་གནམ་མེད་ས་མེད་འདུག། དེ་འབདཝ་ད་དེ་བ་ལྷག་པའི་གི་སྟབས་མ་བདེཝ་སྦོམ་ཤོས་ཅིག་འདི་ད་རིས་ང་བཅས་ར་གི་ཏེ་སྨྱོ་རྫས་ཀྱི་ཁྲིམས་འདི་འདུག་ལགས། སྨོ་ཤིག་ལགས། NDPSSA Act 2018 འདི་འདུག་ལགས། སྟབས་མ་བདེཝ་སྦོམ་ཤོས་འདི། སྨྱོ་རྫས་འདི་གི་ཁྲིམས་འདི་འོང་ཞིནམ་ལས་གཞན་མི་སྡེ་ལུ་ཕན་དགོ་པས། མི་ལུ་ཕན་དགོ་པས་པ། སྨྱོ་རྫས་མ་འབག་པའི་དཀའ་ངལ་འདི་ཚུ་སེལ་དགོ་པས་པ། དེ་སྦེ་མེན་པར་ད་ཨ་ནི་ཁྲིམས་འདི་ལས་བརྟེན་ཏེ་སྦེ་མི་སྟོང་ཕྲག་བཅུ་ཐམ་དེ་རེ་ཡང་ཏེ་བཙོན་ཁྲིམས་ཕོག་ཅི་ནུག་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་གིས་དོ་རུང་ར་ད་རིས་ཨ་ནེ་སྦེ་བལྟ་འབདཝ་ད་དོ་རུང་ལོ་ལྔ་དེ་ཅིག་གི་ཤུལ་ལས་ལོ་བཅུ་ཐམ་དེ་ཅིག་གི་ནང་འཁོད་ནང་དོ་རུང་མི་སྟོང་ཕྲག་བཅུ་ཐམ་ཁལ་གཅིག་དེ་ཅིག་ཡང་བཙོན་ཁྲིམས་ནང་ཚུད་ནི་མས་པ་སྨོ་ཤིག་ལགས། སོ་ཨ་ནེ་འབདཝ་ད་ད་ཨ་ནི་ང་བཅས་ཀྱིས་ཨ་ནི་བསྐྱར་ཞིབ་འབད་དགོཔ་དང་ཏེ་ལོག་སྟེ་ར་ཁོ་གི་ཨ་ནི་ཁྲིམས་འདི་གིས་ཕན་ཐོགས་པས་ག་མི་ཐོགས་ག་ཞིབ་འཚོལ་ཅིག་ཆུང་ཀུ་ཅིག་འབད་དགོཔ་འདུག་ཟེར། སོ་ཨ་ནི་ཕུལ་ཡི་ཟེར་ཞུ་ནི་ཨིན་ལགས། སོ་ཨ་ནི་གི་ཞོར་ཁར་སྦེ་ཏེ་མདང་ཞག་ང་བཅས་ཀྱི་དབྱིན་ཟླ་དང་པའི་གི་ཚེས་མས་ལགས། ད་རིས་ཀྱི་2025གི་དབྱིན་ཟླ་དང་པའི་ཚེས་ནང་ཕུན་ཚོགས་གླིང་ལུ་ཏེ་ཨ་ནི་ང་བཅས་ཀྱི་ཞལ་འཛོམས་འདི་གི་མིང་འདི་ཀ་ལཱན་སམ་མིཊ་ཟེར་སླབ་ཨིན་ལགས། སོ་ཨ་ནི་འབདཝ་ད་ང་བཅས་ཨ་ནི་ནང་ལུ་མི་རྫོང་ཁག་བདུན་ནང་ལས་འཛོམས་ཅི་ལགས། སོ་ཨ་ནི་རྫོང་ཁག་བདུན་ནང་ལས་ང་བཅས་འཛོམས་ཏེ་སྦེ་ཨ་ནི་མི་འདི་ཚུ་ག་ར་ཁོང་ར་ཧེ་མ་སྨྱོ་རྫས་ལོངས་སྤྱོད་དཀའ་ངལ་ཐོབ་སྟབས་མ་བདེཝ་ཐོན། ལ་ལུ་ཁྲིམས་ནང་ཚུད། ཏེ་ད་རིས་མི་སྡེ་ནང་ལུ་ལེགས་ཤོམ་འགྱོ་འབད་མི་འདི་ཚུ་ང་བཅས་འབོ་ཞིནམ་ལས་སྦེ་ད་ཁོང་བ་ད་རིས་སྨྱོ་རྫས་ལོངས་སྤྱོད་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་མི་སྡེ་ནང་སྟབས་མ་བདེཝ་འདི་ཚུ་ཞལ་འཛོམས་ཚོགས་ཅི་ལགས། ཨ་ནི་ནང་ལུ་སྟབས་མ་བདེཝ་སྦོམ་ཤོས་འདི་ཏེ་ད་རིས་ཨ་ནི་ཀུ་ལིང་པི་རི་ཡོཌ་འདི་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཏེ་གཞུང་གིས་ང་བཅས་ལུ་རི་ཨིན་ཊི་གེ་རེཊ་འབད་ནི་མེན་པར་གཞུང་གིས་ང་བཅས་ལུ་རྒྱབ་སྐྱོར་འབད་སྦེ་ཡ་ད་ད་རིས་ལས་འགོ་བཙུགས་ཏེ་ཁྱོད་ང་བཅས་ཀྱི་ཆ་རོགས་ཨ་ནི་སྦེ་འབད་གེ་ཟེར་མེན་པར་ཏེ་ཁོང་ར་གི་གོ་སྐབས་འཚོལ་འགྱོ་ནི་གི་ལམ་ཡང་མེདཔ་བཀག་པའི་ངང་ལས་འདི་གིས་ཕན་པ་མ་གཏོགས་ ཏེ་ད་གནོད་པ་འདི་ར་ཨིན་པས་ཟེར་མང་ཤོས་ཤོས་ཀྱིས་དེ་སྦེ་ང་བཅས་ལུ་ཞུ་བ་བཀལ་ཏེ་ལགས། ཏེ་ཨིན་རུང་ཡང་ང་བཅས་ཀྱིས་ད་རིས་རི་པོརཊ་ཕོར་མེཊ་ནང་བཟོ་སྟེ་སྦེ་ཡོད། ཏེ་ལོག་ཤུལ་ལས་ང་བཅས་ཀྱིས་གོ་སྐབས་ལེན་ཏེ་སྦེ་གཞུང་ལུ་ཕུལ་ནི་ཟེར་མི་ཅིག་ལགས། སོ་ཨ་ནི་བཟུམ་གྱི་སྟབས་མ་བདེཝ་ཏེ་ད་མ་པ་སྲིད་ཀྱི་འབྲེལ་བ་ཡོད་པའི་གི་མེན་པ་ལགས། སོ་ཨ་ནི་འདི་ཚུ་ཡང་ཏེ་ད་སྟབས་མ་བདེཝ་སྦོམ་ཐད་རི་བ་རི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་འབད་ཅི་ད་ང་བཅས་ར་གནམ་ལོ་ད་སྤྱི་ལོ་2019ལུ་ཁོང་གིས་བསྐྱར་ཞིབ་ཅིག་མཛད་ནུག་ལགས། ད་ང་བཅས་ར་ཆང་དང་དེ་ལས་བརྟེན་ཏེ་གིས་སྦེ་གནོད་པ་འདི་ཚུ་གི་སྐོར་ལས་ཁོང་གིས་བསྐྱར་ཞིབ་ཅིག་མཛད་པའི་གི་ནམ་དེ་ལུ་ད་ཁོ་ར་ནང་འཁོད་ཀྱི་སྙན་ཞུ་ཅིག་ག་ཅི་སྦེ་ཐོན་ནུག་ཟེར་བ་ཅིན་ད་ང་བཅས་ར་གི་ཆང་འདི་དང་པ་ལུ་གོང་ཚད་ཀྱི་ཐད་ཁར་ལུ་འབད་བ་ཅིན་གནམ་མེད་ས་མེད་ཏེ་གོང་ཉུང་སུ་ཅིག་མས། དེ་ལས་ཐོབ་ས་གི་ས་གོ་འབད་བ་ཅིན་ད་ང་བཅས་ཀྱི་ཆང་འདི་ག་ཏེ་ལས་ཡང་ཐོབ་ཚུགས་པས་ཟེར་སྙན་ཞུ་ཅིག་དེ་སྦེ་བཀོད་དེ་གིས་སྦེ་འདུག་ལགས། ད་དེའི་སྐབས་ལུ་ར་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཏེ་ཆང་བཙོང་ཆོག་པའི་གི་ཆོག་ཐམ་འབད་བ་ཅིན་4500དེ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནི་བཟུམ་མའི་གི་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཆང་འདི་ང་བཅས་ར་གི་ཏེ་ས་གོ་གཅིག་ནང་ལས་གཅིག་ཏེ་གནམ་མེད་ས་མེད་འགྱོ་མི་དགོ་པས་ལགས། དུས་ཡུན་སྐར་མ་གཅིག་དང་གཉིས་ཀྱི་ནང་འཁོད་ནང་ར་ས་གོ་འདི་ནང་ར་ཆང་བཙོང་ས་གི་ས་ཁོངས་འདི་ཚུ་ཡོདཔ་བཟུམ་སྦེ། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ད་ང་བཅས་ཀྱིས་འདི་ཏེ་ལོགས་སུ་སྦེ་དེ་སྦེ་བཤད་མི་དགོ་པའི་དཀའ་ངལ་གྱི་སྐོར་ལས་ད་མ་ཐད་ཀར་དུ་ནཱ་ལུ་ང་གིས་ཅིག་ཞུ་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་ལོ་རེ་ལུ་མི་ཏེ་ང་བཅས་ཀྱི་ཤི་མི་ནང་མཐོ་ཤོས་འདི་ཆང་འདི་ལས་བརྟེན་བྱུངམ་སྨོ་ཤིག་ལགས། སོ་ཨ་ནི་འབདཝ་ད་མི་100རེ་ལྷགཔ་རེ་ཨ་ནི་སྦེ་ཤི་དོ་པ། ད་ཨ་ནི་འདི་ཚུ་གྱངས་ཁ་ཡར་འགྱོ་ནི་གི་ཐད་རི་བ་རི་ཨིན་པས་ཏེ་སྨོ་ཤིག་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་ག་དེ་སྦེ་ཨིན་ཟེར་རུང་ཏེ་ང་བཅས་ཀྱི་ཆང་བཙོང་ས་གི་ཏེ་ས་གོ་འདི་ཚུ་རུང་ཧེ་མ་ག་ཨིནམ་སྦེ་ཏེ་དེ་ལས་ཕར་ཆོག་ཐམ་འདི་ཚུ་ཡང་མེདཔ་སྦེ་ཚར་ཅི། ཨ་ནི་སྦེ་བཞག་ཡི། ཨིན་རུང་ཏེ་ད་ད་རིས་ཨ་ནི་འདི་ཚུ་ཡང་ག་ར་ཏེ་ང་བཅས་ཀྱི་ཆང་བཙོང་ནི་ཡོདཔ་སྦེ་དེ་སྦེ་བཟོ། དེ་ལས་ཏེ་ད་ང་བཅས་ཀྱི་ཧེ་མ་འབད་བ་ཅིན་པཱན་དུ་ཀཱན་ཟེར་མི་འདི་ཚུ་ནང་ཆང་བཙོང་ནི་མེད་པ་སྨོ་ཤིག་ལགས། དེ་ལས་ཨ་ནི་ང་བཅས་ར་གི་གོ་སི་རི་སི་ཊོར་འདི་ཚུ་ནང་ཡང་གནམ་མེད་ས་མེད་ཅིག་ཆང་བཙོང་ནི་མེད་པ། དེ་ལས་ད་ད་རིས་འབད་སྒང་ལས་ག་ཏེ་ཆང་ཨིན་མས་སྨོ་ཤིག་ལགས། ཏེ་ཨ་ནི་སྦེ་འབད་སྒང་ལས་ད་ང་བཅས་ཀྱིས་ག་དེམ་ཅིག་ད་ཆང་འདི་འཇམ་ཏོང་ཏོ་བཟོ་ཅི་ཏེ་མི་གིས་སྨོ་ཤིག་ལགས་གོང་ཁེཝ་མ་ཚད་ཏེ་ཐོབ་ཆ་མེད་ལགས། སོ་ཨ་ནི་འབད་སྒང་ལས་ཐད་རི་བ་རི་དཀའ་ངལ་ད་ཆང་ལས་བརྟེན་འགྱོ་མི་གི་མི་ཤི་རྐྱེན་གྱི་ཅིག་དེ་ལས་ང་བཅས་ར་NCDཟེར་ད་ང་བཅས་ར་ནད་གཞི་འདི་ཚུ་ཐོབ་ནི་གི་དཀའ་ངལ་འདི་ཚུ་དེ་ལས་བཟའ་ཚང་གི་ནང་དོག་ལུ་སྟབས་མ་བདེཝ་སྨོ་ཤིག་ལགས། དེ་ལས་ཅིག་ཅིག་རྩུབ་སྤྱོད་སྨོ་ཤིག་ལགས། གཉེན་གྱི་བར་ན་གི་རྩུབ་སྤྱོད་ཌོ་མེསི་ཊིཀ་བའི་ལེནསི་ཚུ་ཡང་ཐོནམ་མས། སོ་ཨ་ནི་དཀའ་ངལ་འདི་ཚུ་ང་གིས་འབད་བ་ཅིན་ད་ཧེ་མ་དང་ཕྱདཔ་ད་དོ་རུང་ང་བཅས་ར་ཞིབ་ཏུ་ལུ་ཞུ་སྦེ་འབད་བ་ཅིན་ཏེ་ཡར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 ་འགྱོ་འོང་ཟེར་གྱི་ཏེ་ད་ཨ་ནི་ཚ་གྱང་ཅིག་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་ལགས་ནཱ་ལུ། ཏེ་ད་རིས་ང་བཅས་ཀྱིས་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་གི་ཆང་གི་ཆོག་ཐམ་འདི་ནམ་ལས་འདི་ནང་ལུ་ཏེ་ང་བཅས་ར་གི་ཏེ་ཁོང་གིས་བྱིན་ཐབས་མ་ཆོགཔ་བཟོ་ཡི་ཟེར་བ་ཅིན་གནམ་ལོ་ད་སྤྱི་ལོ་2010ལུ་ཏེ་འདི་ཚུ་མ་པ་ལས་མེདཔ་སྦེ་བཟོ་ཡི་ལགས། ཨིན་རུང་སྤྱི་ལོ་2021ནང་ལུ་ལོག་སྟེ་ར་ང་བཅས་ར་གི་ཆང་གི་ཆོག་ཐམ་འདི་ཚུ་ག་ར་ཡངས་ཆག་འབད་དེ་གིས་སྦེ་ཏེ་སྲིད་བྱུས་ནང་ལུ་ཚུད་དེ་གིས་སྦེ་དེ་ལས་ག་ར་གིས་ཆོག་ཐམ་འདི་ཐོབ་ཚུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ད་རིས་ཏེ་ཆང་ལུ་ལོངས་སྤྱོད་མི་འདི་ཆང་ལག་ལེན་འཐབ་མི་འདི་ཆང་འཐུང་མི་འདི་མི་མང་སུ་མང་སུ་སྦེ་མི་འགྱོ་ག་ཟེར་བའི་གི་ཚ་གྱང་ཅིག་དང་དེ་ལས་གཞན་མཇུག་ཅིག་ལགས་ནཱ་ལུ་དེ་བཞིན་ག་ཅི་ར་གསུང་ནི་རུང་གོ་སྐབས་ཅིག་ཕུལ་ལགས། མ་པ་ཨ་ནི་ག་ཅི་ལོ་ལགས། ད་ཏེ་གཞུང་གིས་ད་རིས་ང་བཅས་ར་སྨྱོ་རྫས་འདི་དང་ཆང་འདི་གཉིས་ཆ་ར་སེམས་ཁམས་ཀྱི་ལང་ཤོར་ཐལ་བའི་གི་ནད་གཞི་དཀའ་ངལ་ཨིན་པས་སྨོ་ལགས། སྟབས་མ་བདེཝ་སྦོམ་ཤོས་གཉིས་ཨ་ནི་འདུག། ཏེ་ང་བཅས་ཀྱི་ན་གཞོན་འདི་ཚུ་གཅིག་ཡང་སྨྱོ་རྫས་ཟ་ནི་མེདཔ་སྦེ་བཟོ་དགོ་ཟེར། རྒྱལ་ཁབ་ནང་སྨྱོ་རྫས་འདི་རྩ་མེད་གཏང་དགོ་ཟེར་ལོགས་ཅིག་ཁར་དེ་ལས། ཏེ་ལོགས་ཅིག་ཁར་དེ་ལས་གཞུང་གི་སྲིད་ང་བཅས་ཀྱིས་ཨ་ཙི་ཙི་ཐུགས་བསམ་བཞེས་དགོཔ་འདུག་ཟེར་མི་འདི་ལགས། ལོགས་ཅིག་ཁར་དེ་ལས་ད་ཆང་བཟུམ་ཅིག་འབད་བ་ཅིན་ཏེ་ཁྱོད་ར་དྲོ་པ་བཙོང་རུང་བཙོང་ཉིན་མ་བཙོང་རུང་བཙོང་ད་ཉིནམ་བདུན་ཧབ་ཏ་སྨོ་ཤིག། ལགས། ཏེ་གྷན་ཊ་21ཡང་ཏེ་ཐོབ་ཆོགཔ་སྦེ་ཨ་ནི་སྦེ་བཟོ་ད་ནུག་པ་ལགས། ལགས། ཏེ་ཨ་ནི་བཟུམ་སྦེ་ལོགས་ཅིག་ཁ་ཐུག་ལས་ཆང་འཐུང་ལོགས་ཅིག་ཁ་ཐུག་ལས་ད་ཏམ་ཁུ་ཟེར་མི་འདི་ཚུ་གེཊ་ཝེ་ཌྲག་ཟེར་སྨོ་ཤིག། ལགས། ཏམ་ཁུ་ལས་སྦེ་ཏེ་ཨ་ནི་ཏེ་ང་བཅས་སྨྱོ་རྫས་ཀྱི་གྲལ་ཁར་ར་ཨིན་པས་སྨོ་ཤིག་ལགས། ལགས། ཨ་ནི་འདི་ཚུ་ཡང་ཆོགཔ་བཟོ། འབད་སྒང་ལས་ཏེ་ད་ང་བཅས་ཀྱི་ཆང་འདི་ཏེ་ད་ཁོ་བལྟ་མི་ག་ཡང་མིན་འདུག་ལགས། ད་རེས་ཨ་ལུ་ལོ་18མན་ཆད་ལུ་བཙོང་དོ་ག་སྨོ་ཤིག་ལགས། ད་ཁ་ཙ་ཁ་ཉིནམ་ང་གིས་ཨ་མ་ ང་བཅས་ར་གི་ག་ཅི་སྨོ་ཀློག་ཊ་ཝར། ལགས། ཆུ་ཚོད་འཁོར་ལོ་གི་ཨ་མི་ནང་ལས་འགྱོཝ་ད་ལུ་ཏེ་ཕར་གྱང་གུ་ད་ཆང་གི་པྲོ་མོ་ཤཱན་ཨིན་པས་ལགས། ལགས། སོ་ཨ་ནི་བཟུམ་སྦེ་ད་པྲོ་མོ་ཤཱན་ཨ་ནི་ཚུ་ཏེ་ག་གིས་བལྟ་མི་མིན་འདུག། ཏེ་ད་ཨ་ནི་བཟུམ་སྦེ་ཆང་ག་ར་ བཙོང་ཆོགཔ་བཟོ་འབདཝ་ད་ཏེ་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་འདུག། ཏེ་2010ལུ་གསུངས་དེས་པ། ནཱ་གིས་2010ལུ་ད་ང་བཅས་ཀྱི་མི་གི་གྱངས་ཁ་འབད་བ་ཅིན་ད་ང་བཅས་ར་འབུམ་བརྒྱད་དེ་ཅིག་ལས་འབུམ་གསུམ་དེ་ཅིག་ང་བཅས་ལོ་18མན་ཆད་ཀྱི་སྦེ་རྩིས་ད་པ་ཅིན་ད་འབུམ་ལྔ་དེ་ཅིག་གི་རྩིས་ཨིན་པས། ད་འབུམ་ལྔ་དེ་ཅིག་ནང་ལུ་ད་རིས་ཨ་ནི་ཆང་གི་ཆོག་ཐམ་ཡོད་པའི་གི་ཆང་གི་ད་ཚོང་ཁང་ཆང་ཁང་འདི་ལགས་45,600དེ་ཅིག་རྩིས་ཨིན་པས་ལགས། ཨ་ནི་ཅིག་འདུག་པ་ལགས། སོ་ཨ་ནི་འདི་ང་བཅས་མི་འབུམ་ལྔ་ལུ་རྐྱབ་ཕབ་ད་འབྲུག་པའི་གི་མི་108ལུ་ཏེ་ཆང་ཁང་རེ་རེ་གི་རྩིས་ཨིན་པས་ལགས། སྨོ་ཤིག་ལགས། སོ་ཨ་ནི་བཟུམ་སྦེ་བཟོ་ད་ནུག། ད་འདི་དང་བསྟུན་ཏེ་སྦེ་ཆང་བཙོངམ་མས། བཙོང་ཆོག་པས། མི་ག་ར་གིས་ཆང་གི་ལཱ་འཐབ་མས། ད་འདི་དང་བསྟུན་ཏེ་གིས་ཁོང་ཆང་མ་འཐུང་ཏེ་སྨྱོ་རྫས་མ་ཟ་ཟེར་སླབ་དགོ་པ་ཅིན་ཏེ་ཁྱོད་ཅིག་འདི་ཕན་མི་ཐོགས་པས། ད་ལེགས་ཤོམ་མེན་མས་ཟེར་ལོགས་ཅིག་ཁ་ཏེ་སླབ་ནི་གི་ཏེ་རྩིས་རྐྱབ་མས་པ། ཏེ་འདི་འབད་བའི་གི་སྐབས་ལུ་ད་ང་ར་གིས་འབད་བ་ཅིན་ད་རིས་སློབ་སྟོན་ཁང་ཅིག་མེད་ལགས། ཏེ་སྨན་བཅོས་ཁང་གསུམ་ལས་བརྒལ་མེད། གཞུང་གི་ཅིག་ཡོད། མར་ང་བཅས་ར་YDF གི་ཨིན་པས། དེ་ལས་ཅིག་ང་བཅས་ཀྱི་འབད་སྒང་ལས་ང་བཅས་སྨན་བཅོས་ཁང་གསུམ་འདུག་ལགས། སྨོ་ཤིག་ལགས། རྫོང་ཁག་20ཡོད། རྫོང་ཁག་20ནང་ལས་སྨན་བཅོས་ཁང་པུ་ར་ནཱ་ཐིམ་ཕུག་ཨིན་ལགས། ལས་རིམ་ག་ཡང་ཐིམ་ཕུག་ཨིན་ལགས། ད་ཆང་གིས་མི་ཤི་མི་ནང་འབད་བ་ཅིན་མཐོ་ཤོས་ཅིག་འདི་ཕར་ག་ཅི་ལོ་ལགས་མོང་སྒར་ལུ་ཨིན་པས། དེ་ལུ་མེད་ལགས། ད་སྨྱོ་རྫས་ཀྱི་དཀའ་ངལ་འབད་བ་ཅིན་ཤུགས་ཆེ་ཤོས་ཅིག་མར་དགེ་ལེགས་ཕུག་དང་ང་བཅས་ཞིབ་འཚོལ་དང་འཁྲིལ་བ་ཅིན་མར་ཕུན་ཚོགས་གླིང་ཨིན་པས་ལགས། ཨ་ནཱ་སློབ་སྟོན་གྱི་ལས་རིམ་མེད། ཏེ་སྨན་བཅོས་ཀྱི་ལས་རིམ་མེད། ད་ཨ་ནི་ཞབས་ཏོག་འདི་ཚུ་ཡང་ག་ར་ལྷོདཔ་སྦེ་འོང་དགོ་པས་པ་ལགས། སོ་ཨ་ནི་འབདཝ་ད་ད་ཨ་ནི་འདི་ཚུ་ཡང་ཨ་ཙི་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་ང་ར་གིས་འདི་ཨ་ནི་སྦེ་མནོཝ་མས་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་ཏེ་དཀའ་ངལ་ག་དེ་སྦེ་བྱུང་དོ་ག། དེ་ཚུ་ང་བཅས་ར་གིས་དུས་ཚོད་དང་བསྟུན་ཏེ་གིས་སྦེ་བར་འཛུལ་དང་སྔོན་འགོག་གི་ཕྱག་ལཱ་འདི་ཚུ་ཟེར་དེ་ལས་སྲིད་བྱུས་ལམ་ལུགས་ལས་བརྟེན་ཏེ་གིས་སྦེ་དེ་ནང་ལུ་སྟབས་བདེཝ་མ་བདེཝ་ཡོད་མི་འདི་ཚུ་ཏེ་འདི་ཚུ་ཏེ་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ལས་རིམ་འདི་ཚུ་ཏེ་དེ་སྦེ་སྒྲིག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལས་རིམ་འདི་ད་རིས་གཙོ་བོ་ར་ཏེ་ཆང་འདི་ལས་བརྟེན་ཏེ་གིས་སྦེ་ག་དེ་སྦེ་དཀའ་ངལ་བྱུང་དོ་ག། དེ་ཚུ་མི་འདི་ཚུ་གིས་ང་བཅས་ར་གིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ཞུ་དོ་ཅིག་འབད་བ་ཅིན་ཏེ་ཆང་འདི་ང་བཅས་ར་གིས་ཏེ་མ་པ་ང་བཅས་ར་ལམ་ལུགས་སྲོལ་ལས་བརྟེན་ཏེ་གིས་སྦེ་དང་ཕུ་ལས་ཏེ་འདི་ཚུ་ཨ་ཙི་རེ་ཡོད་པ་ལས་བརྟེན་ཏེ་གིས་སྦེ་ཅིག་འདི་ལས་བརྟེན་ཏེ་གིས་སྦེ་བྱུང་དོ་འོང་ལགས། ཨིན་རུང་ག་དེ་སྦེ་ཚུན་ཚོད་རང་གིས་ཆང་འདི་སྤང་སྟེ་གིས་སྦེ་ཆང་དང་སྨྱོ་རྫས་འདི་སྤང་ཚུགས་པ་ཅིན་འདི་གིས་ཏེ་རང་གི་གཟུགས་ཁམས་ལུ་ཕན་པ་གིས་མ་ཚད་མི་སྡེ་ལུ་ཡང་འདི་གིས་སྟབས་བདེ་ཏོག་ཏོ་སྦེ་ཏེ་བཟོ་ཚུགསཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་21ལས་རི་བོ་སྟག་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡིབ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཏོ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པ་ཟེར། ངེའི་ཕམ་གྱི་ཤུལ་བཞག་འདི་ང་ཝའི། ཧ་ལས་ཟེར་ཏོ་ད། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་ཡ། ཨའོ་མ་ཤེས་མས་ཁོ་ར། ད་འབདན་མེན་ན་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་སི་ལེན་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། ཆུང་རེ་ལུ་མེད་པར་སིལ་ཏེ་ཁོ་ཏེ་ཐོན་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པི་སི་མེནཊ་ཅིག་ནུ་གོ་ཤི། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ད་འབདན། འབྲུག་སི་མེནཊ་འདི་ཁྱིམ་ཆ་བ་ཅིན་ཝའི། འབྲེལ་བའི་ཡོན་ཏན་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲོམ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12སྤྱི་ཟླ་3པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆགས་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲོམ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆགས་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲོམ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱས་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་ནི་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777252ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101001573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་འབདཝ་ད་ཨ་ནི་འབདཝ་ད་ཨ་ཙི་ཙི་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བྱིན་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བར་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་གནམ་ཐོག་ལངས་སྦེ་ད་རུང་འཚུབ་དྲགས་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཙི་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་དང་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད་དོ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨམ་ཅིག་ཁར་ང་ར་བློ་འཁྱོལ་བཞེས་ཅི་ར་མས། སྐུ་གཟུགས་བཟང་པོ་ཨ་ཏོ་ས། ཝའེ་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའེ། ཏེ་ག་དེམ་ཅིག་འོང་ཡི་པས། ཁ་ཙ་ཁ་ཉིནམ་དེ་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་གསར་བཏོད་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་དེ་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་ཁོ་ར། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཆ་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། འདུག་པ། ནཱ་ཐོབ་ཚུགསཔ་སྦེ་ང་ཀྲིག་ཀྲི་སྦེ་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཆེ་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐར་མ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ནང་འཁོད་ཐོན་སྐྱེད་ཡོངས་འབོར་གྱི་དམིགས་གཏད་བསྐྱེད་མི་དང་འཁྲིལཝ་ད་ལུ་སྤྱི་ལོ་2050ཚུན་ཚོད་ལུ་ལོ་ལྟར་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་8ཀྱིས་ཡར་སེང་འབད་དགོ་ནི་ཨིན་མས། གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་གློག་ཤུགས་ཀྱི་གླ་འཁོར་300དགོངམ་ཕབ་ཆག་འབད་དེ་ཡོད་རུང་ད་ལྟོ་ཡང་སྣུམ་འཁོར་27གླ་འཁོར་ཉོ་མི་ཚུ་ལུ་སྤྲོད་མ་ཚུགས་པར་འདུག། དུས་ཅི་ལས་དགེ་སློང་དང་ཨ་ནེམ་ཚུ་ལུ་ནང་པའི་དཔེ་ཆ་ཚུ་དང་གཅིག་ཁར་ལུ་འདོད་སྤྱོད་དང་འབྲེལ་བའི་གི་གནད་དོན་དང་གཟུགས་ཁམས་འཕྲོད་བསྟེན་དེ་ལས་མི་ཚེ་གི་རིག་རྩལ་ཚུ་གི་སྐོར་ལས་སློབ་སྟོན་འབད་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ཀྱིས་སྤྱི་ལོ་2050ལས་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་22ལུ་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ལས་ལོ་ལྟར་བཞིན་དུ་ར་བརྒྱ་ཆ་8ཀྱིས་ཡར་སེང་འབད་དགོ་ནི་ཨིན་མས། ཏེ་དམིགས་ཡུལ་འདི་གྲུབ་ནི་གི་དོན་ལུ་གློག་མེ་ལས་འགུལ་དང་ལྟ་བཤལ་དེ་ལས་སོ་ནམ་དང་འཕྲུལ་རིག་ལས་བརྟེན་པའི་གི་དཔལ་འབྱོར་དེ་བཟུམ་སྦེ་བཟོ་སྐྲུན་དང་ས་གཏེར་ཚུ་རྩིས་ཏེ་སྦེ་ལས་སྡེ་གཙོ་བོ་ཚུ་ནང་མ་རྩ་བཙུགས་ནིའི་འཆར་གཞི་འདུག། དེ་ཡང་ཧེ་མ་གི་ཟླཝ་ནང་གཞུང་གིས་སྒོ་འབྱེད་འབད་ཡོད་མི་རྒྱལ་ཡོངས་དཔལ་འབྱོར་གྱི་འཆར་སྣང་དང་འཁྲིལ་ཏེ་ཨིན་མས། གློག་མེ་ལས་སྡེ་ནང་རྒྱལ་ཁབ་ཀྱིས་སྤྱི་ལོ་2050ལས་གློག་ཤུགས་མེ་ག་ཝཊ་025བཏོན་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་12དང་15གི་བར་ན་ལྷན་ཐབས་འབད་དེ་ལཱ་གཡོག་གི་གོ་སྐབས་45000བཟོ་ཚུགས་པའི་རེ་བ་འདུག། དེ་མ་ཚད་གཞུང་གིས་རང་བཞིན་གྱིས་སྨིན་པའི་ཐོན་སྐྱེད་དང་ཕྱིར་ཚོང་ལུ་གཙོ་རིམ་བཟུང་སྟེ་སོ་ནམ་གྱི་ལཱ་དང་གནས་གོང་ཆེ་བའི་ཁར་ཉེན་ཐོབ་ཅན་གྱི་བཟོ་གྲྭ་ཅིག་ལུ་གཞི་བསྒྱུར་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་3དང་4དེ་ཅིག་ལྷན་ཐབས་འབད་ཚུགས་པའི་རེ་བ་འདུག། ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་གདམ་ཁ་ཅན་གྱི་ད་ཨིང་སྐད་ནང་འབད་བ་ཅིན་Bhutan as a destination of choice for culture, Adventure and Nature Tourism ཟེར་མས་ལགས། ཨ་ནི་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཧ་ལམ་ལཱ་གཡོག་འབད་བ་ཅིན་ཏེ་ད་80000དེ་ཅིག་ཏེ་དཔལ་འབྱོར་གྱི་སྐྱ་འབད་བ་ཅིན་ཧ་ལམ་སྐྱ་བརྒྱ་ཆ་12དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། ད་རུང་གཞུང་གིས་ཌོ་ལར་ཐེར་འབུམ་གྱི་ལས་སྡེ་གཉིས་དང་ལོ་ལྟར་བཞིན་དུ་ར་ཚོང་ལཱ་གསརཔ་75རེ་གཞི་བཙུགས་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷན་ཐབས་འབད་ཚུགས་པའི་རེ་བ་འདུག། ལས་འཛིན་སྦོམ་སྦོམ་འདི་ཚུ་གིས་BPO ཟེར་བ་ཅིན་ཁོང་གིས་ལཱ་ལ་ལུ་ཅིག་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་འབད་ཚུགསཔ་བཟོ་ནི་འདི་ཨིན་མས་ལགས། ནོ་ལེཇ་པོརོ་སེ་སིང་ཟེར་བ་ཅིན་འཛམ་གླིང་ནང་ལུ་ཏེ་ད་རུང་ཚོང་འབྲེལ་སྦོམ་སྦོམ་འཐབ་མི་ཡིག་ཚང་སྦོམ་སྦོམ་འདི་ཚུ་གིས་ཏེ་ཞིབ་འཚོལ་དང་ཁོང་གི་ཁྱད་རིག་གི་རྒྱབ་སྐྱོར་གྱི་ལཱ་འདི་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་བྱིན་ཚུགསཔ་བཟོ་ནི་གི། ཏེ་ཨ་ནི་ཚུ་ལུ་བརྟེན་ཏེ་སྦེ་ང་བཅས་དཔལ་འབྱོར་ནང་ལུ་ཏེ་ཧ་ལམ་བརྒྱ་ཆ་12དེ་ཅིག་GDP ཀོན་ཊི་བིའུ་ཤཱན་དེ་ཅིག་འདི་བརྒྱ་ཆ་12དེ་ཅིག་གུ་བསྐྱེད་དེ་གི་སྦེ། ད་རུང་རྒྱལ་ཁབ་ནང་གློག་མེ་ལས་འགུལ་གྱིས་མ་དོ་བར་ཉི་འོད་དང་རླུང་ལས་བརྟེན་པའི་གློག་ཤུགས་ཚུ་བཏོན་ཏེ་གཙང་སྦྲ་དང་ལྡན་པའི་ནུས་ཤུགས་ལུ་ཡང་གཙོ་རིམ་བཟུང་ནི་ཨིན་མས། དེ་མ་ཚད་བཟོ་སྐྲུན་ལས་སྡེ་གིས་སྨན་རིགས་དང་གློག་ཤུགས་ཀྱི་སྣུམ་འཁོར་ཚུ་བརྩིས་ཏེ་བཟོ་གྲྭ་ཁག་ཚུ་ལུ་གཙོ་བོ་བཏོན་ནི་ཨིནམ་མ་ཚད་གསར་གཏོད་ཡར་དྲག་གཏང་ནི་གི་དོན་ལས་རོ་བོཊ་ཚུ་བཟོ་ནི་གི་འཆར་གཞི་འདུག། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15ལྷན་ཐབས་འབད་ཚུགས་པའི་རེ་བ་འདུག། དེ་བཟུམ་སྦེ་གཞུང་གིས་ས་གཏེར་ཕྱིར་ཚོང་ལས་བརྟེན་པའི་དཔལ་འབྱོར་ཁེ་ཕན་གྱི་དོན་ལས་གཏེར་ཁ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲོམ་སྡེའི་སློབ་གྲྭ་ཚུ་ནང་སློབ་ཕྲུག་མང་སུ་སྦེ་བཙུགས་པར་འོང་མི་དེ་སྟབས་བདེ་ཏོག་ཏོ་སྦེ་བཟོ་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཕི་ཌར་སི་ཀུལ་ཟེར་སློབ་གྲྭ་ཚུ་སྒྲིང་སྒྲིང་བཟོ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། གནད་དོན་འདི་ཡང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལོ་ལྔ་འཆར་གཞི་13པའི་ནང་ལུ་ས་གནས་ཐེམ་ཐད་ཁར་གྱི་ས་གནས་མཐའ་ཟུར་གྱི་སློབ་གྲྭ་ཚུ་ཡར་དྲག་གཏང་ནིའི་དོན་ལུ་དངུལ་ཀྲམ་ཐེར་འབུམ་20མ་ལམ་ཅིག་ཡོདཔ་སྦེ་གསུངས་ཡི། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་གི་སློབ་གྲྭ་ཚུ་ནང་སློབ་ཕྲུག་གཟིགས་མི་ཤོང་མ་ཤོང་སྦེ་འོང་མི་གི་དཀའ་ངལ་བྱུང་དོ་ཡོད་རུང་མཐའ་ཟུར་གྱི་སློབ་གྲྭ་ཚུ་ནང་སློབ་ཕྲུག་གཟིགས་མི་མེད་པར་སློབ་གྲྭ་ཚུ་སྒོ་བསྡམ་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་དཀའ་ངལ་འདི་ཚུ་སེལ་ནིའི་དོན་ལས་ལས་ཁུངས་ཀྱི་ཐབས་ལམ་ཚུ་སྒྲིག་པའི་བསྒང་ར་ཡོད་ཟེར་ཨིན་མས། Feeder school system ཟེར་འགོ་བཙུགས་ཏེ་ཡོད། ད་ feeder school system ཟེར་སླབ་ད་སི་ཊུ་ཌེནཊསི་ད་ལྟོ་ང་བཅས་སློབ་ཕྲུག་འདི་ཚུ་ད་སི་ཀུལསི་ལས་ཕར་བཏངམ་ད་ལ་ལུ་གི་པི་རེ་ཕེ་རེནསི་ཁོང་ར་གི་ཨིན་ཌི་བི་ཇུ་ཨལ་པི་རེ་ཕེ་རེནསི་ད་སི་ཊུ་ཌེནཊསི་ཁོང་ར་སློབ་ཕྲུག་དང་ཕམ་འདི་ཚུ་གིས་སློབ་གྲྭ་ཨ་ཙི་ལེགས་ཤོམ་ཨ་ཙི་མིང་གཏམ་ཡོད་མི་གི་སློབ་གྲྭ་ལས་ཕར་བཏང་ནི་གི་ཁོང་ར་གི་སེམས་དེ་སྦེ་འོང་མི། དེ་ཨིན་དེ་འབད་རུང་ཏེ་ང་བཅས་ཀྱི་ཕི་ཌར་སི་ཀུལསི་དང་སི་ཀུལསི་ལོ་ཀེ་ཤཱན་ཝའིཛ་སྦེ་རི་ལོ་ཀེཊ་འབད་དེ་ཡོདཔ་ད་ང་བཅས་སློབ་གྲྭ་ག་ར་ནང་ཏེ་བགོ་བཀྲམ་འདི་ཨ་ཙི་འདྲན་འདྲ་སྦེ་འགྱོ་ཚུགས་ནི་མས། ད་རུང་བློན་པོ་གིས་ལྟོ་ཐོབ་ནང་སྡོད་ནི་གི་གདམ་ཁ་རྐྱབ་མི་སློབ་ཕྲུག་ཚུ་ལོག་སྟེ་ལེགས་བཅོས་འབད་མི་སློབ་གྲྭ་ལྟེ་བ་ཚུ་ནང་གཟིགས་དགོ་པའི་སེམས་ཤུགས་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་ལྷན་ཁག་གི་ཁ་ཐུག་ལས་འབད་རུང་སློབ་གྲྭ་ལྟེ་བ་ཚུ་ད་རེས་ནངས་པའི་མཐུན་རྐྱེན་ཚུ་བཙུགས་ཏེ་རྒྱ་སྐྱེད་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་བློན་པོ་གིས་འབད་བ་ཅིན་མཐའ་ཟུར་སློབ་གྲྭ་ཚུ་ནང་སྐྱེལ་འདྲེན་གྱི་ཞབས་ཏོག་ཡར་དྲག་གཏང་ནི་དང་གཞི་རྟེན་མཁོ་ཆས་ཚུ་བཙུགས་ད་པ་ཅིན་སློབ་གྲྭ་ཚུ་ནང་སློབ་ཕྲུག་ཚུ་འདྲ་མཉམ་སྦེ་གཟིགས་མི་ཐོན་འོང་ཟེར་གསུངས་ཡི། དེ་གིས་སྦེ་གཞུང་གིས་ལོ་ལྔའི་འཆར་གཞི་13པའི་ནང་དམིགས་བསལ་གྱིས་གྲོང་གསེབ་ཀྱི་སློབ་གྲྭ་ཚུ་ནང་སློབ་གྲྭའི་གཞི་རྟེན་མཐུན་རྐྱེན་དང་འཕྲུལ་རིག་གི་ལྷབ་སྦྱོང་ཡར་དྲག་གཏང་ནིའི་དོན་ལུ་མ་དངུལ་ཐེར་འབུམ་20མ་ལངམ་ཅིག་བཞག་ཡི་ཟེར་ཨིན་མས། དེ་གུ་ལྷན་ཐབས་མ་དངུལ་དངུལ་ཀྲམ་ཐེར་འབུམ་1རྒྱལ་ཁབ་ནང་འཁོད་དང་རྒྱལ་སྤྱི་ལུ་སློབ་དཔོན་ཚུ་གི་རིག་རྩལ་དང་ཁྱད་རིག་གོང་འཕེལ་གཏང་ནིའི་དོན་ལུ་བགོ་བཀྲམ་འབད་ནུག། དེ་བཟུམ་སྦེ་གྲོང་གསེབ་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ཡར་དྲག་གཏང་ནིའི་དོན་ལུ་རྒྱ་གར་ལས་ཆོས་ཚན་དེ་གི་སློབ་དཔོན་ཚུ་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་བཀོད་མི་ནང་ཧེ་མ་གི་གཞུང་གི་གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་ད་ལྟོ་ཡང་གློག་ཤུགས་ཀྱི་གླ་འཁོར་27གླ་འཁོར་ཉོ་མི་ཚུ་ལུ་སྤྲོད་མ་ཚུགས་པར་འདུག་ཟེར་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལས་འགུལ་འདི་གི་འོག་ལུ་གློག་ཤུགས་ཀྱི་གླ་འཁོར་300གོང་ཕབ་ཆག་འབད་ནུག་ཟེར་ཨིན་མས། ཏེ་ལོ་གཉིས་ལྷགཔ་ཅིག་གི་ཧེ་མ་མཇུག་བསྡུ་མི་གི་ལས་འགུལ་འདི་ནང་སྣུམ་འཁོར་གྱི་གོང་བརྒྱ་ཆ་20ཕབ་ཆག་དང་བརྒྱ་ཆ་70གཏམ་བཙུགས་མ་དགོ་པའི་སྐྱིན་འགྲུལ་ཐོབ་སྦེ་བྱིན་ནུག། སིས་ཊེམ་མའི་གི་རེ་ཤཱན་འབདཝ་ད་ལུ་ཨ་ནི་བེསི་ཌེ་ཊ་འདི་ད་as of yesterday201 member297འདུག། Especially for the taxis གི་ཨ་ནི་ཌིས་ཀི་རི་པེན་སི་ཐོན་ནུག་པ་ལགས་མི་ཅིག། ཨ་ནི་གིས་སོ་ཝེན་ཌར་ར་མར་ཕུན་ཚོགས་གླིང་ལས་འབོ་ཁ་ཙ་ཕྱི་རུ་ཚུན་ཚོད་ང་བཅས་ལཱ་འབད་འབདཝ་ད་ལུ་ཨ་ནི་སིས་ཊེམ་རིམ་ལུགས་འདི་བསྒྱུར་བཅོས་འབདཝ་ད་ལུ་ཨ་ནཱ་ལུ་འཛོལ་སོང་འདུག་ཟེར་ཞུ་ནི་ཨིན། ད་ང་བཅས་ར་ལས་འགུལ་ནང་ལས་27དེ་ཅིག་ནཱ་སབ་ལའི་ཡར་གྱི་ཝེན་ཌར་གྱི་ནང་མ་ལྷོད་པར་འདུག། ཏེ་ང་བཅས་ར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཏེ་ད་ང་བཅས་ར་ཡང་ད་ཁྲིམས་ནང་འབད་རུང་ བཀལ་སྦེ་འབད་ནི་གི་ང་བཅས་ར་འཆར་གཞི་ཡོད་ཟེར་ཞུ་ནི་ཨིན། 27འདི་མ་ལྷོད་པས། ལ་ལུ་གསུམ་བཞི་དེ་ཅིག་ད་ལྟོ་ང་གིས་ཨ་ནི་ཕི་གར་ནང་བྲིས་ཏེ་ཨ་ནི་BTལས་BP ནང་ལུ་ཡང་ཨ་ནི་ཀོན་བརཊ་འབད་ནུག། ཨ་ནི་འབད་ད་མི་ཆོག། པྲོ་ཇེཀཊ་ནང་ལས་འབག་འོང་མི་འདི་བེངཀ་གིས་འབད་བ་ཅིན་འབད་ད་མི་ཆོག། འབྲུག་ཤེས་ཚད་དང་ཁྱད་རིག་ངོ་ཅོག་དབང་འཛིན་གྱིས་རྒྱལ་ཁབ་ནང་ལུ་མིག་གི་དབང་པོ་ལུ་ཐོ་ཕོག་མི་སྙན་ཆ་དཀྲོག་མི་12ལུ་ད་རེས་འགོ་དང་པ་NC2ཟེར་མི་རྒྱལ་ཡོངས་ཀྱི་ལག་ཁྱེར་འདི་བྱིན་ནུག། དེ་ཡང་དབང་འཛིན་འདི་གིས་ཧེ་མ་གི་ཟླཝ་ནང་ཁོང་རའི་གི་རིག་རྩལ་ཚུ་ལྟ་ཞིབ་འབད་ཞིནམ་ལས་ཨིན་མས། ཏེ་ལག་ཁྱེར་འདི་ལས་བརྟེན་ཏེ་སྦེ་ཁོང་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་མང་སུ་སྦེ་ཐོབ་ནི་ལུ་ཕན་ཐོགས་པའི་རེ་བ་འདུག། སྤྱི་ལོ་2023ལོའི་རྒྱལ་ཡོངས་གསོ་བའི་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་མི་སྟོང་ཕྲག་48དེ་ཅིག་དབང་པོ་ལུ་ཐོ་ཕོག་མི་ཨིནམ་ད་དེ་ཡང་མི་རློབས་ཡོངས་བསྡོམས་ལས་བརྒྱ་ཆ་6.8ཀྱི་རྩིས་ཨིན་མས། དེ་ཚུ་གི་གྲས་ལས་མི་རློབས་བརྒྱ་ཆ་1.8དེ་ཅིག་མིག་གི་དབང་པོ་ལུ་ཐོ་ཕོག་མི་ཚུ་ཡོདཔ་ཨིན་མས། ཏེ་སྤྱི་ལོ་2017ལོའི་འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་དང་འཁྲིལ་བ་ཅིན་དབང་པོ་ལུ་ཐོ་ཕོག་མི་མང་ཤོས་ཅིག་ར་ཁྲོམ་དང་ཕྱདཔ་ད་གྲོང་གསེབ་ཀྱི་ས་གོ་ཚུ་ནང་འདུག་ཟེར་བཀོད་ནུག། ཨིན་རུང་སྤྱི་ལོ་2024ལོའི་བཟོ་གྲྭའི་གྲངས་རྩིས་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་བྱིན་མི་དེ་ཡིག་ཚང་དང་ཚོང་སྡེ་བརྒྱ་ཆ་57དེ་ཅིག་ལས་བརྒལ་མེདཔ་སྦེ་ཨིན་མས། དེ་ཡང་ཁྲོམ་གྱི་ས་གོ་ཚུ་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་ཐོབ་ནི་ནང་ལཱ་ཁག་བཏང་དོ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་རང་ལུགས་ཀྱི་སྙན་ཆ་སྒྲ་སྙན་དང་དབྱངས་ཅན་དཀྲོག་ནི་གི་ཐད་ཁར་ངོ་སྦྱོར་ལག་ཁྱེར་བྱིན་མི་དེ་གིས་ལཱ་གཡོག་གི་གོ་སྐབས་ཚུ་བཟོ་ཚུགས་པའི་རེ་བ་འདུག། ཏེ་དུས་ཚོད་ཁམས་ཅིག་ཁར་ང་བཅས་དབང་པོ་སྐྱོན་ཅན་སྡེ་ཚན་ཅིག་མིག་གིས་མ་མཐོང་མི་སྡེ་ཚན་ཅིག་ང་བཅས་ཀྱི་ཡིག་ཚང་ནང་ལུ་བཅར་ཏེ་གིས་སྦེ་ཏེ་དབང་པོ་སྐྱོན་ཅན་གྱི་ཏེ་ཁོང་སྙན་ཆ་དང་ཚུ་གནམ་མེད་ས་མེད་ལེགས་ཤོམ་སྦེ་དཀྲོག་ཤེས། ཨ་ནི་འབདཝ་ད་ལུ་ང་བཅས་རྒྱལ་ཡོངས་ཀྱི་ལག་ཁྱེར་གྱི་དོན་ལས་ཏེ་གོ་སྐབས་ཅིག་བཟོ་མི་ཚུགས་ག་ཟེར་བའི་གི་ཏེ་ད་དེ་བཟུམ་མའི་གི་གོ་སྐབས་འཚོལ་ཏེ་འོངམ་ད་ལུ་ཏེ་དེ་ནང་ལས་ང་བཅས་མནོ་བསམ་ཅིག་བཏང་སྦེ་འབདཝ་ཨིན་པས། ཏེ་ང་བཅས་ཀྱི་དབང་པོ་སྐྱོན་ཅན་གྱི་ལགཔ་ཁ་ལུ་ཏེ་ད་རྒྱལ་ཡོངས་ཀྱི་ལག་ཁྱེར་ཅིག་ཡོད་པ་ཅིན་གཞུང་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་ལས་སྡེ་ཏེ་སྒེར་སྡེ་གི་ཁ་ཐུག་ལས་འབད་དེ་འབད་རུང་ཏེ་ལཱ་གཡོག་གི་གོ་སྐབས་ཅིག་མི་ཐོབ་ག་མནོ་སྟེ་གིས། ད་རུང་ཁོ་གིས་སླབ་མིའི་ནང་མ་གཞི་ཁོང་ཆ་ཁྱབ་ཀྱིས་སྙན་ཆ་དཀྲོག་ནི་གི་རིག་རྩལ་ཚུ་ཁོང་ར་གིས་ལྷབ་དོ་ཡོད་རུང་ལག་ཁྱེར་ཅིག་མེད་མི་ལུ་བརྟེན་སྙན་ཆ་ཚུ་དཀྲོག་སྟེ་འཚོ་བ་སྐྱོང་ཚུགས་པ་ལུ་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ར་རྒྱལ་ཡོངས་ཀྱི་ལག་ཁྱེར་འདི་ང་བཅས་ར་གནམ་མེད་ས་མེད་དགོཔ་ཁག་ཆེ་བས་ལགས། ཏེ་ལཱ་ག་ཅི་ར་འབད་དེ་འབད་རུང་ང་བཅས་ཨ་ནི་རྒྱལ་ཡོངས་ཀྱི་ལག་ཁྱེར་འདི་མེདཔ་འགྱོ་ཅི་འབད་བ་ཅིན་ལཱ་ཐོབ་ནི་ནང་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནི་འབད་ནི་འདི་གིས་ང་བཅས་ར་དབང་པོ་སྐྱོན་ཅན་གྱི་མི་སྡེ་ནང་འབད་དེ་འབད་རུང་ཨ་ནི་བཟུམ་ཅིག་ལག་ཁྱེར་ཅིག་ཐོབ་པ་ཅིན་མནོ་བསམ་བཏང་སྟེ་གིས་སྦེ་གནམ་མེད་ས་མེད་ལེགས་ཤོམ་ཅིག་འདུག་མནོ་སྦེ་སྦེ་ཏེ་མཇུག་ལུ་ཕན་ཐོགས་ནི་མས་མནོ་སྦེ་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ང་གིས་ཨ་ནི་སྒྲ་སྙན་དང་དབྱངས་ཅན་གྱི་ལག་ཁྱེར་གྱི་ཨ་ནི་ནང་ལུ་བཅའ་མར་གཏོགས་སྦེ་ཏེ་ང་མཐར་འཁྱོལ་བ་ཅིན་ཏེ་ཨ་ནི་སློབ་གྲྭ་ཁག་ནང་ཕར་ཨ་ནི་སྙན་ཆ་གི་སློབ་དཔོན་སྦེ་གོ་སྐབས་རེ་མི་ཐོབ་ག་ཟེར་མནོ་སྦེ་བཅའ་མར་གཏོགས་ད་ཡི་ལགས། ཏེ་མཐར་འཁྱོལ་བ་ཅིན་ཨ་ནི་བཟུམ་གོ་སྐབས་ཅིག་ཐོབ་པ་ཅིན་ཟེར་མནོ་སྦེ་ལགས། ཏེ་འབྲུག་ལུ་རྒྱལ་ཡོངས་ལག་ཁྱེར་འདི་ཡང་རིག་རྩལ་དང་ལྡན་པའི་ལཱ་ཚུ་འབད་ཚུགས་ཟེར་བའི་ཤེས་ཚད་ཅིག་ཨིན། དེ་ཡང་ཤེས་ཡོན་གྱི་ཐད་ལས་འབད་བ་ཅིན་སློབ་རིམ་11པ་དང་འདྲན་འདྲ་ཨིནམ་ད་ཁོང་ཆ་ཁྱབ་ཀྱིས་NC2ལག་ཁྱེར་གྱི་དོན་ལས་ཟླཝ་དྲུག་སྒུག་དགོ་ནི་ཨིནམ་མ་ཚད་ཆོས་རྒྱུགས་ཡང་བཀལ་དགོ་ནི་ཨིན་མས། ཏེ་ཐབས་ལམ་དེ་ལས་བརྟེན་དབང་པོ་ལུ་ཐོ་ཕོག་མི་ཚུ་ལུ་ཁྱད་རིག་གོང་འཕེལ་བཏང་སྟེ་རང་མགོ་རང་འདྲོངས་སྦེ་སྡོད་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་ལས་ཆོས་སྡེ་ཁག་ལས་ཕར་འདོད་ཆགས་དང་འབྲེལ་བའི་གི་གནད་དོན་དང་ལོ་ན་ཆུང་ཀུ་སྒང་ལས་ཨ་ལུ་ཆགས་མི་དེ་ལས་གཟུགས་ཁམས་འཕྲོད་བསྟེན་ཚུ་གི་སྐོར་ལས་སྟོན་བྱིན་ནི་ཨིན་མས། དེ་ཡང་དུས་ཅི་གཞི་རིམ་སློབ་རིམ་ནང་གི་དགེ་སློབ་དང་ཨ་ནེམ་ཚུ་ལུ་ནང་པའི་དཔེ་ཆ་ཚུ་དང་གཅིག་ཁར་མི་ཚེ་གི་རིག་རྩལ་ཚུ་གུ་སློབ་སྟོན་འབད་ནི་ཨིན་མས། ཏེ་ལས་རིམ་འདི་བརྒྱུད་དེ་སྦེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་གཞུང་གྲྭ་ཚང་གི་མི་ཚེ་རིག་རྩལ་ཤེས་ཡོན་འདི་རྩ་གཞུང་ནང་ལུ་བཙུགས་ནི་སྦེ་འདུག། ད་རུང་ལས་རིམ་འདི་གི་དོན་ལུ་ཁ་ཙ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་ཨེ་ཤི་ཡ་པེ་སི་ཕིག་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་ལུང་ཕྱོགས་མདོ་ཆེན་གཉིས་ཀྱིས་ལས་རིམ་འདི་ལུ་ལམ་སྟོན་འབད་ནིའི་དོན་ལུ་དཔེ་དེབ་བརྒྱད་གསར་བཏོན་གནང་ཡི། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་ལས་རིམ་འདི་གིས་ཆོས་སྒོར་ཞུགས་མི་ཚུ་གིས་ཡང་གསོ་བའི་གི་འཕྲོད་བསྟེན་དང་མི་ཚེ་གི་རིག་རྩལ་ཚུ་གི་སྐོར་ལས་ཧ་གོ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ད་ང་བཅས་དང་པ་ར་ལགས་ཏེ་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་ཏེ་སློབ་གྲྭ་ལྟེ་བ་ཁག་གསུམ་ཡོད་ལགས། བདེ་ཆེན་ཕོ་བྲང་ཏེ་དེ་བཟུམ་སྦེ་ར་ཕོ་ཆུ་ལྡུམ་ར་དེ་ལས་ཕར་ཤར་ཕྱོགས་ཁ་ཐུག་འབད་བ་ཅིན་མོང་སྒར་རྒྱལ་ཕུག་ཞིང་ལགས། ཨ་ནི་སློབ་གྲྭ་ལྟེ་བ་གསུམ་འདི་དང་ཏེ་དེ་ལས་ཏེ་བརྒྱུད་འཛིན་གྲྭ་ཚང་ག་ར་ནང་ཕར་ཏེ་སློབ་སྟོན་འབད་ནི་གི་ཏེ་འཆར་གཞི་འདི་ཚུ་རྩ་བའི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་སྦེ་གཙོ་རིམ་བཟུང་ཞིནམ་ལས་ད་ལྟོ་ལས་ཏེ་ང་བཅས་ཁོང་ལུ་དེ་བཟུམ་མའི་གི་མི་ཚེ་རིག་རྩལ་གྱི་དེམ་ཅིག་སྟོན་ཐབས་འདྲཝ་ཅིག་འབད་བ་ཅིན་ཏེ་ད་ཆུང་ཀུ་སྒང་ལས་ར་ཁོང་ལུ་གོམས་གཤིས་ཨ་ནེམ་ཅིག་བཙུགས་ཐབས་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ ཁོང་ཡང་དེ་ནང་ལུ་ད་ཡང་ཅིན་ལྟག་ལས་བཞུགས་མི་སློབ་དཔོན་དབུ་ཁྲིདཔ་ཡང་ཅིན་ཡང་སློབ་དཔོན་བཞི་ཚུན་ཚོད་ར་བྱོན་ནི་འདུག་སྨོ་ལགས། སློབ་དཔོན་ལྷན་རྒྱས་ལྔ་ཚུན་ཚོད་ར་བྱོན་ནི་འདུག། ཨ་ནི་འབདཝ་ད་ལུ་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་པའི་སྐབས་སུ་ལུ་ཏེ་དེ་ནང་ལུ་ཡོད་མི་འདི་ཚུ་ད་ལྟོ་ལས་ཤེས་ཡོན་འདི་ཚུ་ལེགས་ཤོམ་སྦེ་སྦྱང་བརྩོན་མཛད་དཔ་འདྲཝ་ཅིག་འབད་བ་ཅིན་མི་སྡེ་དང་གཅིག་ཁར་ལུ་དེ་བཟུམ་མའི་ཆོས་བཤད་ཀྱི་ལས་རིམ་ག་ཅི་གི་ཐོག་ལས་འབད་དེ་འབད་ས་ཅིག་རུང་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འདུག་འོང་ཟེར་མནོཝ་ད་མས་ལགས། གྲོང་གསེབ་གཡུས་སྒོ་ཚུ་ནང་ལུ་དཔལ་འབྱོར་གོང་འཕེལ་དང་མི་སེར་གྱི་གནས་སྟངས་ཡར་དྲག་གཏང་ནིའི་དོན་ལུ་སོ་ནམ་ཞིང་ལམ་ཚུ་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཨིན་རུང་དབང་འདུས་ཕོ་བྲང་རུས་པའི་ས་རྒེད་འོག་བྱ་ཕུག་སྤྱི་འོག་ནང་ལུ་འཇའ་རྒྱུ་མེད་པར་ཚོད་བསྲེ་གི་ལཱ་ཚུ་འབད་དོ་ཡོད་རུང་ཧེ་མ་གི་ལོ་ཚུ་ནང་ལས་སྤྱི་འོག་འདི་ནང་ལུ་ལམ་གྱི་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་མི་ཚུ་ཚོད་བསྲེ་ཁྲོམ་ཁར་བསྐྱལ་མ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་སྦེ་མི་ཚུ་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། དབང་འདུས་དང་རྩི་རང་གི་གཞུང་ལམ་ཁ་ལས་ཀི་ལོ་མི་ཊར་10དེ་ཅིག་ཡོད་མི་བྱ་ཕུག་སྤྱི་འོག་གི་ལམ་འདི་སྤྱི་ལོ་2011ལུ་བསལ་ཡོད་རུང་ད་རེས་ལམ་འདི་བདའ་སྟེ་ཧ་ཀ་ཧོ་ཀ་ཚུ་གིས་སྣུམ་འཁོར་རྒྱུན་འགྲུལ་འཐབ་ད་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ལམ་གྱི་གནས་སྟངས་ལུ་བརྟེན་མི་གི་ཚེ་སྲོག་ལུ་ཉེན་ཁ་ཡོདཔ་མ་ཚད་གནམ་བྱཱར་ལུ་འདམ་ནང་ལས་གྱེས་ཐང་རྐྱབ་སྟེ་ཧེང་སྐལ་ར་དཀའ་ངལ་བྱུངམ་མས་ཟེར་ཨིན་མས། དེ་དང་གཅིག་ཁར་ལམ་འདི་བདའ་སྟེ་ས་དང་རྡོ་རུག་ཚུ་བླུགས་ཏེ་ཉམས་བཅོས་ཀྱི་ལཱ་ཚུ་འབད་དེ་ཡོད་རུང་ལམ་གྱི་གནས་སྟངས་འདི་ལོ་གཅིག་བ་ལོ་གཅིག་སྐྱོ་སུ་ཐལ་དོ་ཡོདཔ་སྦེ་བཤད་ཅི། ཏེ་དབང་འདུས་ཕོ་བྲང་ལུ་ཚོད་བསྲེ་མང་སུ་སྦེ་བཏོན་མི་སྤྱི་འོག་ཅིག་བྱ་ཕུག་སྤྱི་འོག་འདི་ཨིནམ་ལས་མི་ཚུ་གིས་ཁོང་གི་འཁོར་ལམ་འདི་ཉམས་བཅོས་འབད་ད་པ་ཅིན་མི་ཚུ་གིས་ཚོད་བསྲེ་གི་ལཱ་རྒྱ་སྦོམ་སྦེ་འབད་ནི་ལུ་སེམས་ཤུགས་ཐོབ་ཚུགས་ནི་མས་ཟེར་ཨིན་མས། ཅིག་ཆརཔ་རྐྱབ་འགོ་ལས་མ་པ་ལས་ར་མི་ཐལ་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཕྱི་རུ་དྲོ་པ་བ་ཛ་གཉིས་གསུམ་དེ་ཅིག་ཁ་ལས་ལོང་འགྱོ་དགོ་པས་ལགས། ཏེ་དེ་ཅིག་མ་འགྱོ་བ་ཅིན་ཏེ་ཕར་སྡོད་སའི་ས་གོ་མི་ཐོབ་པས་ལགས། སབ་ཇི་བཙོང་དགོ་པས། ག་རི་ལམ་འདི་ཨ་ཙི་ཅིག་ལེགས་ཤོམ་ཅིག་སྦེ་ཏེ་གནང་ཚུགས་པ་ཅིན་ནཱ་གི་ཚུ་གི་སབ་ཇི་གི་ཏེ་ལཱ་འདི་ཚུ་ཡང་མ་ཐུབ་ཐུབ་སྦེ་ཏེ་འབད་ནི་གི་རེ་བ་དང་རེ་ཞིག་འདུག་ལགས། ག་རི་སྦོམ་ཡང་འགྱོ་དགོཔ་ཐོནམ་མས། ཆུ་ཁོལ་ཡང་འགྱོ་དགོཔ་ཐོནམ་མས། ཨ་ནི་འབདཝ་ད་ལུ་ཏེ་ད་ཐ་ཁ་ཧོ་ཀ་ཏེ་སྦོམ་སྦེ་ར་ཏེ་ཐོན་ཏེ་ཡོད་ལགས། ད་དེ་རེ་ཚུན་ཚོད་གཞུང་གིས་མ་གནངམ་མེན་གནང་ཡི་ཟེར་དེ་ལས་ཨ་ཙི་ཧབ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ངལ་སྦོམ་ཤོས་ཅིག་ར་ད་ནཱ་ལུ་ཞུ་བ་ཅིན་ད་ང་བཅས་ར་ནི་གནམ་བྱཱར་ནང་ཆུ་མིག་གཞུང་ལུ་ཏེ་བྱཱར་ཆརཔ་རྐྱབ་འབདཝ་ལས་ཨ་ནི་གནམ་མེད་ས་མེད་དཀའ་ངལ་ཡོད་ལགས། སུ་ཁ་བཙུམ་མུ་མུ་ས་ལུ་སྦེ་འགྱོ་དགོ་ལགས་ང་བཅས་ལུ། ཏེ་ཉེན་ཁ་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན་ལགས་ང་བཅས་ནཱ་གི་ལམ་འདི། དེ་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་གཞན་མི་སྤྱི་འོག་ནང་གི་ལམ་ཚུ་དང་ཕྱདཔ་ད་བྱ་ཕུག་སྤྱི་འོག་གི་ལམ་འདི་དེ་ཅིག་ར་སྐྱོ་དྲགས་སྦེ་མེད་ཟེར་ཨིན་མས། ད་རུང་རྒེད་འོག་གི་ལམ་མེདཔ་ཐལ་ས་ལས་ཕར་ཉམས་བཅོས་ཚུ་འབདཝ་འབད་ས་ཡོད་ཟེར་ཨིན་མས། ཏེ་རུ་སྦིས་ས་རྒཔོ་གིས་སླབ་མི་ནང་ད་རེས་ཀྱི་རྩིས་ལོ་ནང་གོང་འཕེལ་གྱི་ལས་འགུལ་ཆུང་བ་ནང་ལས་འཆར་དངུལ་ཚུ་གཞན་མི་སྤྱི་འོག་ཚུ་ནང་ལམ་སེལ་ནི་གི་དོན་ལས་མ་དངུལ་བགོ་བཀྲམ་འབད་ཚར་ཡི་ཟེར་ཨིན་མས། ཨིན་རུང་ལོ་ལྔའི་འཆར་གཞི་13པའི་ནང་བྱ་ཕུག་སྤྱི་འོག་གི་ལམ་འདི་རྩིས་ནང་བཏང་ནི་སྦེ་མ་དངུལ་བགོ་བཀྲམ་འབད་དེ་ཡོདཔ་སྦེ་བཤད་ཅི། ང་བཅས་ར་ལཱ་འདི་ག་ཅི་འབད་དེ་འབད་ས་ཅིག་རུང་གཙོ་རིམ་བཟུང་འབད་དགོཔ་ཅིག་ཁག་ཆེ་ཟེར། ཏེ་ཐད་རི་བ་རི་འཆར་གཞི་ནང་མེདཔ་ན་ཟེར་བ་ཅིན་ཡོད་ཡོད་ཟེར་ཞུ་ནི་ཨིན་ལགས། འཆར་གཞི་13ནང་ལུ་ང་བཅས་རྩིས་ནང་བཏང་ནི་གི་ཏེ་འཆར་གཞི་ར་ཡོད་ཡོད་ཟེར། ཏེ་དེ་རེ་དུམ་གྲ་ཅིག་ཏེ་ད་གནས་སྟངས་ཨ་ཙི་ཙི་སྐྱོ་མི་འདི་ཏེ་ང་བཅས་ནཱ་སྤྱི་འོག་དྲུག་འབདཝ་ད་ལུ་ཏེ་འཆར་དངུལ་ཚུ་ཕར་ལུ་ཚུར་བགོ་བཀྲམ་རྐྱབ་འབདཝ་ད་ལུ་ཏེ་མེད་པའི་གི་ས་གོ་དཀའ་ངལ་ཡོད་སའི་གི་ས་གོ་ནང་བཏང་དཔ་ད་ལུ་ཏེ་ཕར་གྱི་ཏེ་དུམ་གྲ་ཅིག་གནས་སྟངས་སྐྱོ་དོ་བཟུམ་སྦེ་ཚོར་འོང་། ཏེ་སྤྱི་འོག་འདི་ནང་ཁྱིམ་གུང་པ་30དེ་ཅིག་ཡོདཔ་ལས་ག་དེམ་ཅིག་སྦེ་སྤྱི་འོག་གི་ལམ་འདི་རྩིས་ནང་བཏང་ད་པ་ཅིན་ས་གནས་ཀྱི་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། ནཱ་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ད་དུས་ཅི་གནམ་བྱཱར་གྱི་དུས་ཚོད་འདི་རན་དོ་ཡོདཔ་ལས་བརྟེན་ཏེ་གིས་སྦེ་ཁོང་རའི་སོ་ནམ་ཞིང་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་མི་འགྱོ་ག་ཟེར་བའི་གི་ཚ་གྱང་འདུག་ཟེར་ཞུ་ནི། ཏེ་ཁོང་མི་སེར་ཆ་ཁྱབ་ཀྱིས་སླབ་མི་ནང་ལུ་གནམ་བྱཱར་འཕྲལ་འཕྲལ་ར་ཆརཔ་རྐྱབ་པའི་སྐབས་ལུ་སྣུམ་འཁོར་ཆ་ཁྱབ་ལ་ལུ་ཧོ་ཀ་ནང་ལས་འཐོན་མ་ཚུགས། ལ་ལུ་དར་མའི་ནང་ལས་ཕར་འཛེགས་ཏེ་གིས་སྦེ་འཐོན་མ་ཚུགས་པར་ཡར་ཕུལ་མར་ཕུལ་འབད་བའི་སྐབས་ལུ་ཏེ་སྟབས་ལས་སྟེས་དབང་གིས་སྦེ་ག་དེམ་ཅིག་སྦེ་ལམ་འོག་ལས་ཕར་འཛུལ་སོངམ་འདྲཝ་ཅིག་འབད་བ་ཅིན་དེ་ལས་མར་ཕྲང་ཕྲང་ས་ར་མར་སྤུ་ན་གཙང་ཆུ་ནང་ལུ་འབུད་ནི་ཨིནམ་ལས་དེ་སྒང་ལས་མི་མ་ཤི་བར་ལུས་ནི་གི་འོས་འབབ་ར་མེད་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འཁོད་ལས་སློབ་ཕྲུག་11ཁར་འཛོམས་རྒྱལ་ཡོངས་གནམ་སྟོང་འགྲན་བསྡུར་2025ནང་ལུ་གྲལ་ཁར་གཏོགས་ནུག། ལོ་ལྟར་གྱི་ལས་རིམ་འདི་འབྲུག་གི་གནམ་སྟོང་བདུན་ཕྲག་གི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་ཤུལ་མ་གི་མི་རབས་ཚུ་གསར་གཏོད་ཀྱི་སེམས་ཤུགས་བསྐྱེད་བཅུག་ནིའི་དོན་ལུ་ཨིན་མས། ཏེ་དུས་ཅི་གི་འགྲན་བསྡུར་ནང་ལུ་བཀྲ་ཤིས་སྒང་འཇམ་དཔལ་གླིང་སློབ་གྲྭ་ལྟེ་བའི་ནང་ལས་སློབ་ཕྲུག་གཉིས་ཀྱིས་རྒྱལ་ཁ་ཐོབ་ཡོདཔ་ཨིན་མས། དུས་ཅི་གི་རྒྱལ་ཡོངས་གནམ་སྟོང་འགྲན་བསྡུར་འདི་ཧེ་མའི་ཟླཝ་ནང་བུམ་ཐང་ལུ་འགོ་འདྲེན་འཐབ་ཡོདཔ་ད་དེའི་སྒང་རྫོང་ཁག་13ནང་ལས་སློབ་ཕྲུག་ཚུ་གིས་གྲལ་ཁར་གཏོགས་ནུག། འགྲན་བསྡུར་འདི་གི་སྐབས་ལུ་སློབ་རིམ་དགུ་པ་དང་10པའི་སློབ་ཕྲུག་ཚུ་གིས་ཉིནམ་བཞི་དེ་ཅིག་གི་རིང་ལུ་ཧའི་ཌྲོ་རོ་ཀེཊ་ཟེར་ཆུ་དང་རླུང་ལས་བརྟེན་མི་རོ་ཀེཊ་གི་འདྲ་གཟུགས་ཚུ་བཟོ་ནི་དང་བཏུབ་མ་བཏུབ་བལྟ་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁ་ཐོབ་མི་ཅིག་ཚེ་རིང་ཆོས་འཛོམས་ཨིནམ་ད་མོ་གིས་སླབ་མི་ནང་ཧེ་མ་མོ་གིས་ཚན་རིག་གི་ཆོས་ཚན་འདི་ལུ་དང་འདོད་དེ་ཅིག་ར་མ་བསྐྱེད་ཟེར་ཨིན་མས། རྩིས་དང་དེ་ལས་འཕྲུལ་རིག་འདི་ཚུ་ནང་ལུ་འདི་ཨ་ནེམ་ཅིག་སྤྲོ་བ་མ་བདེ་ལགས། ཏེ་ཕར་འགྱོ་སྦེ་རོ་ཀེཊ་བཟོ་སྦེ་འབདཝ་ད་ལུ་ང་བཅས་ཨའི་ཌི་ཡཱས་སླབ་མི་སྨོ་ལགས། ཨ་ནི་འདི་ཚུ་ག་ར་ངོ་མ་རི་ཡལ་ལའིཕ་ནང་ལུ་ཨེཔ་ལའི་འབད་འབདཝ་ད་ལུ་གནམ་མེད་ས་མེད་སྤྲོ་བ་བདེ་ལགས། ཨ་ནི་འབདཝ་ད་ལུ་ད་ལས་ཕར་སི་ཊེམ་གྱི་སབ་ཇེཀཊ་ནང་ལུ་མངམ་བརྩོན་ཤུགས་བསྐྱེད་དགོཔ་འདུག་ཟེར་ཤེས་ཅི་ལགས། ཏེ་ཨ་ནི་འབད་ནི་འདི་གིས་སི་ཊེམ་གྱི་སབ་ཇེཀཊ་འདི་ཚུ་སྤྲོ་བ་བསྐྱེད་སྦེ་ལྷབ་ནི་གི་མནོ་བསམ་ཨིན་ལགས། ཆ་རོགས་འདི་ཚུ་ལུ་ཨ་ནི་ཞུ་ནི་ལགས། སི་ཊེམ་སབ་ཇེཀཊ་གི་ད་རེས་ནངས་པ་གི་འདི་ནང་འབད་བ་ཅིན་འདི་སི་ཊེམ་སབ་ཇེཀཊ་གི་གོ་སྐབས་མངམ་འདུག་ཟེར་མནོ་མས་ལགས། ཏེ་འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གིས་ཆུ་ལས་བརྟེན་པའི་རོ་ཀེཊ་བཟོ་ནི་རྐྱངམ་ཅིག་མེན་པར་བཟོ་རིག་དང་བཟོ་བཀོད་འབད་ཐངས་དང་སྡེ་ཚན་ནང་ལཱ་འབད་ནི་དེ་ལས་གསལ་ཞུ་འབད་ནི་གི་རིག་རྩལ་ཚུ་གི་སྐོར་ལས་ཡང་ལྷབ་ནུག། འདི་དང་གཅིག་ཁར་འགྲན་བསྡུར་འདི་ནང་རྒྱལ་ཁ་ཐོབ་མི་ཅིག་ས་ཧིལ་སབ་ཀོ་ཊ་ཨིནམ་ད་ས་ཧིལ་གྱིས་སླབ་མི་ནང་ད་རེས་ཀྱི་ཉམས་མྱོང་འདི་གིས་སྦེ་ད་ལས་ཕར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཚུ་ཧེང་སྐལ་ར་ལྷབ་ནི་གི་རེ་བ་ཡོད་ཟེར་བཤད་ཅི། ད་རུང་ཁོང་ལས་རིམ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་ལས་རིམ་འདི་ནང་ལས་ཆ་རོགས་གསརཔ་ཚུ་དང་འབྲེལ་བ་འཐབ་ནི་དང་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་ལྷབ་ནི་གི་གོ་སྐབས་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་སྡེ་ཚན་འདི་གིས་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་མི་ལི་མི་ཊར་70འབད་མི་རྒྱང་ཤེལ་དང་གཞན་མི་གསོལ་རས་ཚུ་ཐོབ་ཚུགས་ནི་ཨིན་མས། དེ་བཟུམ་སྦེ་རྒྱ་གར་ལུ་གནམ་སྟོང་ཞིབ་འཚོལ་ལས་སྡེ་ནང་ལུ་ཡང་འགྱོ་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་ལས་རིམ་འགོ་འདྲེན་འཐབ་མི་སྡེ་ཚན་གྱིས་སླབ་མི་ནང་ལས་རིམ་འདི་འགྲན་བསྡུར་རྐྱངམ་ཅིག་མེན་པར་གསར་གཏོད་དང་སྡེ་ཚན་ནང་ལཱ་འབད་ནི་དེ་ལས་གནམ་སྟོང་གི་སྐོར་ལས་ལྷབ་ནི་གི་གོ་སྐབས་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱལ་ཁབ་ནང་ནང་འཁོད་ཐོན་སྐྱེད་ཡོངས་འབོར་གྱི་དམིགས་གཏད་བསྐྱེད་མི་དང་འཁྲིལཝ་ད་སྤྱི་ལོ་2050ཚུན་ཚོད་ལུ་ལོ་ལྟར་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་8ཀྱིས་ཡར་སེང་འབད་དགོ་ནི་ཨིན་མས། གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་གློག་ཤུགས་ཀྱི་གླ་འཁོར་300གོང་ཕབ་ཆག་འབད་དེ་ཡོད་རུང་ད་ལྟོ་ཡང་སྣུམ་འཁོར་27གླ་འཁོར་ཉོ་མི་ཚུ་ལུ་སྤྲོད་མ་ཚུགས་པར་འདུག། དུས་ཅི་ལས་དགེ་སློང་དང་ཨ་ནེམ་ཚུ་ལུ་ནང་པའི་གི་དཔེ་ཆ་ཚུ་དང་གཅིག་ཁར་འདོད་སྤྱོད་དང་འབྲེལ་བའི་གི་གནད་དོན་དང་གཟུགས་ཁམས་འཕྲོད་བསྟེན་དེ་ལས་མི་ཚེའི་རིག་རྩལ་ཚུ་གི་སྐོར་ལས་སློབ་སྟོན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ནུབ་དང་བྱང་དེ་ལས་བྱང་ཤར་གྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་ཚུ་གསོལ་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ས་དང་དབྱིབས་ལ་དོ་ཕོགཔ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་ཚུ་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ས་གཞི་ཕྱི་ཁར་བཙུགས་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9 དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་དང་དེ་ལས་དྲོ་པ་ཆུ་ཚོད་9 དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་གསུམ་པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་དེ་ནང་ལུ་ལཱ་འབད་ནི་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་དེ་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་དེ་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP Work Station བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་ནི་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772་52གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་111་01-001573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་གཉིས་པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་1750-2131དང་17562617གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་21ལས་རི་བོ་ཏཱ་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡོདཔ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱིས་ད་ཨང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཏོ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཨ་ནི་ཟེར་ཏོ་ད། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱལ་དར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི། ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་ཡ། ཨའོ་མ་ཤེས་མས་ཁོ་ར། ད་འབདན་མེན་ན་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི། པེ་སི་ལེན་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་སི་ཏ་ཁོ་ཏ་ཐོན་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། པི་སི་མི་ཅ་ནུ་གོ་ཤུ། ཨིན་མས་མས་ར་ཤིང་ན་མི་དེ་ལས་ལྡན་པས་ཁོ་རེ། ཨིན་མས་གོ་ཤ་ད་མེན། འབྲུག་སི་མེནཊ་འདི་ཁྱིམ་ཆ་བ་ཅིན་ཝ། འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝ། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་ཡོངས་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12་སྤྱི་ཟླ་3པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རིས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་སྟོང་ཕྲག་དྲུག་དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་སྟོང་ཕྲག་13དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནཱ་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒེའུ་ཁུང་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་ བཀལ་ཏེ་གི་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རོགས་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོ་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བརྡ་སྤྲོད་ཅིག་འབད་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མོ་འགྱོ་བཟུམ་སྦེ། མོ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000 གུ་ལས་ལོ་ལྔ་གི་ནང་འཁོད་ནང་ལུ་13000། ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲི་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས། ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་དོན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་དོན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི་གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེད་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པོརོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊ੍రీམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ནི་འདི་ལགས་བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིས་པོནསི་ཟེར་སླབ་མས་སྨོ་ལགས། རིས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། འོ་ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིས་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས་གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊི་རིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་འོང་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་ད་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་ དངུལ་རྫས་ལག་ལེན་འཐབ། ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་དངུལ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒན་ཚུན་གྱི་ཐུགས་ཀྱི་ཚ་གྱང་སྦོམ་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉན་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་དངུལ་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོདཔ་ཨིན་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་ཐངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁ་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏང་མི་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིས་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ ཆོས་ཟབ་ཟེར་དུས་ཟབ་ཟེར་བའི་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་འདུག་པའི་གནད་ཁག་ཚུ་ཐོན་ཡོདཔ་ཨིན་ཟེར། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་21ལས་རི་བོ་སྟག་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡིབ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོག་ཙེ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པ་ཧེ་ཟེར། ངེའི་ཕམ་གྱི་ཆོས་བྱ་འདི་ང་ཝའི། ཧ་ལས་ཟེར་ཏོག་ཙེ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་ཡ། ཨའུ་མ་ཤེས་མས་ཁོ་ར། ད་ག་འབདཝ་མས་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་སི་ལེན་ནི་འདི་གིས་ཝའི་ཡེབ་ཏེ་ཅིག་ལས་འགྱོཝ་མས། ཆུ་རི་ལུ་མེད་པར་སི་ཏ་ཁོ་ཏ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པི་སི་མེནཊ་ཅིག་ནུ་གོ་ཞུ་བ་ཁོ་ར། ཨིན་མས་མས་ར་ཤིང་ན་མི་དེ་ར་བདེན་པས་ཁོ་ར། ཨིན་མས་གོ་ད་འབདན། འབྲུག་སི་མེནཊ་འདི་ཁྱིམ་རྐྱབ་པ་ཅིན་ཝའི་གི་གི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི་ངན་སོང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གིས་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12་སྤྱི་ཟླ་3པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆགས་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆགས་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱས་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་ནི་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177725ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101011573ཅན་མ་ཆགས་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་1750དང་17562617གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་ག། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་སྙན་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཁབ་ནང་ནང་འཁོད་ཐོན་སྐྱེད་ཡོངས་འབོར་གྱི་དམིགས་གཏད་བསྐྱེད་མི་དང་འཁྲིལཝ་ད་སྤྱི་ལོ་2050ཚུན་ཚོད་ལུ་ལོ་ལྟར་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་8ཀྱིས་ཡར་སེང་འབད་དགོ་ནི་ཨིན་མས། གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་གློག་ཤུགས་ཀྱི་གླ་འཁོར་300གོང་ཕབ་ཆ་འབད་དེ་ཡོད་རུང་ད་ལྟོ་ཡང་སྣུམ་འཁོར་27གླ་འཁོར་ཉོ་མི་ཚུ་ལུ་སྤྲོད་མ་ཚུགས་པར་འདུག། དུས་ཅི་ལས་དགེ་སློང་དང་ཨ་ནེམ་ཚུ་ལུ་ནང་པའི་དཔེ་ཆ་ཚུ་དང་གཅིག་ཁར་འདོད་སྤྱོད་དང་འབྲེལ་བའི་གི་གནད་དོན་དང་གཟུགས་ཁམས་འཕྲོད་བསྟེན་དེ་ལས་མི་ཚེ་གི་སྒྲིག་རྩལ་ཚུ་གི་སྐོར་ལས་སློབ་སྟོན་འབད་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་རྒྱལ་ཁབ་ཀྱིས་སྤྱི་ལོ་2050ལས་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་22ལུ་ཡར་སེང་འབད་ནི་གི་དམིགས་གཏད་བསྐྱེད་དོ་ཡོདཔ་ལས་ལོ་ལྟར་བཞིན་དུ་ར་བརྒྱ་ཆ་8ཀྱིས་ཡར་སེང་འབད་དགོ་ནི་ཨིན་མས། ཏེ་དམིགས་ཡུལ་འདི་འགྲུབ་ནི་གི་དོན་ལུ་གློག་མེ་ལས་འགུལ་དང་ལྟ་བཤལ་དེ་ལས་སོ་ནམ་དང་འཕྲུལ་རིག་ལས་བརྟེན་པའི་གི་དཔལ་འབྱོར་དེ་བཟུམ་སྦེ་བཟོ་སྐྲུན་དང་ས་གཏེར་ཚུ་རྩིས་ཏེ་སྦེ་ལས་སྡེ་གཙོ་བོ་ཚུ་ནང་མ་རྩ་བཙུགས་ནིའི་འཆར་གཞི་འདུག། དེ་ཡང་ཧེ་མ་གི་ཟླཝ་ནང་གཞུང་གིས་སྒོ་འབྱེད་འབད་མི་གི་རྒྱལ་ཡོངས་དཔལ་འབྱོར་གྱི་འཆར་སྣང་དང་འཁྲིལ་ཏེ་ཨིན་མས། གློག་མེ་ལས་སྡེ་ནང་རྒྱལ་ཁབ་ཀྱིས་སྤྱི་ལོ་2050ལས་གློག་ཤུགས་མེ་ག་ཝཊ་25000བཏོན་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་12དང་15གི་བར་ན་ལྷོན་ཐབས་འབད་དེ་ལཱ་གཡོག་གི་གོ་སྐབས་45000བཟོ་ཚུགས་པའི་རེ་བ་འདུག། དེ་མ་ཚད་གཞུང་གིས་རང་བཞིན་གྱིས་མེན་པའི་ཐོན་སྐྱེད་དང་ཕྱིར་ཚོང་ལུ་གཙོ་རིམ་བཟུང་སྟེ་སོ་ནམ་གྱི་ལཱ་དང་གནས་གོང་ཆེ་བའི་ཁར་ཉེན་ཐོབ་ཅན་གྱི་བཟོ་གྲྭ་ཅིག་ལུ་གཞི་བསྒྱུར་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ཏེ་ལས་སྡེ་དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་གསུམ་དང་བཞི་དེ་ཅིག་ལྷན་ཐབས་འབད་ཚུགས་པའི་རེ་བ་འདུག། ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི་གདམ་ཁ་ཅན་གྱི་གདམ་ཁ་ཅན་གྱི་ད་ཨིང་སྐད་ནང་འབད་བ་ཅིན་ Bhutan as a destination of choice for culture, adventure and nature tourism ཟེར་མས་ལགས། ཨ་ནི་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཧ་ལམ་ལཱ་གཡོག་འབད་བ་ཅིན་ཏེ་ད་སྟོང་ཕྲག་80་དེ་ཅིག་ཏེ་དཔལ་འབྱོར་གྱི་རྐྱབ་འབད་བ་ཅིན་ཧ་ལམ་བརྒྱ་ཆ་12་དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། ད་རུང་གཞུང་གིས་ཌོ་ལར་ཐེར་འབུམ་གྱི་ལས་སྡེ་གཉིས་དང་ལོ་ལྟར་བཞིན་དུ་ར་ཚོང་ལཱ་གསརཔ་75་རེ་གཞི་བཙུགས་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ལས་སྡེ་དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15་ལྷན་ཐབས་འབད་ཚུགས་པའི་རེ་བ་འདུག། ལས་འཛིན་སྦོམ་སྦོམ་འདི་ཚུ་གིས་བི་པི་ཨོ་ཟེར་བ་ཅིན་ཁོང་གིས་ལཱ་ལ་ལུ་ཅིག་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་འབད་ཚུགསཔ་བཟོ་ནི་འདི་ཨིན་མས་ལགས། ནོ་ལེཇ་པོརོ་སེ་སིང་ཟེར་བ་ཅིན་འཛམ་གླིང་ནང་ལུ་ཏེ་ད་རུང་ཚོང་འབྲེལ་སྦོམ་སྦོམ་འཐབ་མི་ཡིག་ཚང་སྦོམ་སྦོམ་འདི་ཚུ་གིས་ཏེ་ཞིབ་འཚོལ་དང་ཁོང་གི་ཁྱད་རིག་གི་རྒྱབ་སྐྱོར་གྱི་ལཱ་འདི་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་བྱིན་ཚུགསཔ་བཟོ་ནི་གི། ཏེ་ཨ་ནི་ཚུ་ལུ་བརྟེན་ཏེ་སྦེ་ང་བཅས་དཔལ་འབྱོར་ནང་ལུ་ཏེ་ཧ་ལམ་བརྒྱ་ཆ་12་དེ་ཅིག་ཇི་ཌི་པི་ཀོན་ཊི་བིའུ་ཤཱན་དེ་ཅིག་འདི་བརྒྱ་ཆ་12་དེ་ཅིག་གུ་བསྐྱེད་དེ་གི་སྦེ། ད་རུང་རྒྱལ་ཁབ་ནང་གློག་མེ་ལས་འགུལ་གྱིས་མ་དོ་བར་ཉིན་དྲོད་དང་རླུང་ལས་བརྟེན་པའི་གློག་ཤུགས་ཚུ་བཏོན་ཏེ་གཙང་སྦྲ་དང་ལྡན་པའི་ནུས་ཤུགས་ལུ་ཡང་གཙོ་རིམ་བཟུང་ནི་ཨིན་མས། དེ་མ་ཚད་བཟོ་སྐྲུན་ལས་སྡེ་གིས་སྨན་རིགས་དང་གློག་ཤུགས་ཀྱི་སྣུམ་འཁོར་ཚུ་བརྩིས་ཏེ་བཟོ་གྲྭ་ཁག་ཚུ་ལུ་གཙོ་བོ་བཏོན་ནི་ཨིནམ་མ་ཚད་གསར་གཏོད་ཡར་དྲག་གཏང་ནི་གི་དོན་ལས་རོ་བོཊ་ཚུ་བཟོ་ནི་གི་འཆར་གཞི་འདུག། ཏེ་ལས་སྡེ་དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་15་ལྷན་ཐབས་འབད་ཚུགས་པའི་རེ་བ་འདུག། དེ་བཟུམ་སྦེ་གཞུང་གིས་ས་གཏེར་ཕྱིར་ཚོང་ལས་བརྟེན་པའི་དཔལ་འབྱོར་ཁེ་ཕན་གྱི་དོན་ལས་གཏེར་ཁ་དང་འབྲེལ་བའི་ཐོན་སྐྱེད་ཚུ་ལུ་ཡང་གཙོ་རིམ་བཟུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཁྲོམ་སྡེ་སློབ་གྲྭ་ཚུ་ནང་སློབ་ཕྲུག་མང་སུ་སྦེ་བཙུགས་པར་འོང་མི་དེ་སྟབས་བདེ་ཏོག་ཏོ་སྦེ་བཟོ་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཕི་ཌར་སི་ཀུལ་ཟེར་སློབ་གྲྭ་ཚུ་སྒྲིང་སྒྲིང་བཟོ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། དེའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་སྐབས་ལོ་ལྔ་འཆར་གཞི་13པའི་ནང་ལུ་ས་གནས་མཐའ་ཟུར་གྱི་སློབ་གྲྭ་ཚུ་ཡར་དྲག་གཏང་ནིའི་དོན་ལུ་དངུལ་ཀྲམ་ཐེར་འབུམ་20མ་ལངམ་ཅིག་ཡོདཔ་སྦེ་གསུངས་ཡི། ཐིམ་ཕུག་དང་ཕུན་ཚོགས་གླིང་ཁྲོམ་སྡེ་འོག་གི་སློབ་གྲྭ་ཚུ་ནང་སློབ་ཕྲུག་གཟིགས་མི་ཤོང་མ་ཤོང་སྦེ་འོང་མི་གི་དཀའ་ངལ་བྱུང་དོ་ཡོད་རུང་མཐའ་ཟུར་གྱི་སློབ་གྲྭ་ཚུ་ནང་སློབ་ཕྲུག་གཟིགས་མི་མེད་པར་སློབ་གྲྭ་ཚུ་སྒོ་བསྡམ་དགོཔ་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་དཀའ་ངལ་འདི་ཚུ་སེལ་ནིའི་དོན་ལས་ལས་ཁུངས་ཀྱི་ཐབས་ལམ་ཚུ་སྒྲིག་པའི་བསྒང་ར་ཡོད་ཟེར་ཨིན་མས། ཕི་ཌར་སི་ཀུལ་སིས་ཊེམ་ཟེར་འགོ་བཙུགས་ཏེ་ཡོད། ད་ཕི་ཌར་སི་ཀུལ་སིས་ཊེམ་ཟེར་སླབ་ད་སི་ཊུ་ཌེནཊསི་ད་ལྟོ་ང་བཅས་སློབ་ཕྲུག་འདི་ཚུ་ད་སི་ཀུལསི་ལས་ཕར་བཏངམ་ད་ལ་ལུ་གི་པི་རེ་ཕེ་རེནསི་ཁོང་ར་གི་ཨིན་ཌི་བི་ཇུ་ཨལ་པི་རེ་ཕེ་རེནསི་ད་སི་ཊུ་ཌེནཊསི་ཁོང་ར་སློབ་ཕྲུག་དང་ཕམ་འདི་ཚུ་གིས་སློབ་གྲྭ་ཨ་ཙི་ལེགས་ཤོམ་ཨ་ཙི་མིང་གཏམ་ཡོད་མི་གི་སློབ་གྲྭ་ལས་ཕར་བཏང་ནི་གི་ཁོང་ར་གི་སེམས་དེ་སྦེ་འོང་མས། ཏེ་ཨིན་དེ་འབད་རུང་ཏེ་ང་བཅས་ཀྱི་ཕི་ཌར་སི་ཀུལསི་དང་སི་ཀུལསི་ལོ་ཀེ་ཤཱན་ཝའིཛ་སྦེ་རི་ལོ་ཀེཊ་འབད་དེ་ཡོདཔ་ད་ང་བཅས་སློབ་གྲྭ་ག་ར་ནང་ཏེ་བགོ་བཀྲམ་འདི་ཨ་ཙི་འདྲན་འདྲ་སྦེ་འགྱོ་ཚུགས་ནི་མས། ད་རུང་བློན་པོ་གིས་ལྟོ་ཐོབ་ནང་སྡོད་ནི་གི་གདམ་ཁ་རྐྱབ་མི་སློབ་ཕྲུག་ཚུ་ལོག་སྟེ་ལེགས་བཅོས་འབད་མི་སློབ་གྲྭ་ལྟེ་བ་ཚུ་ནང་གཟིགས་དགོ་པའི་སེམས་ཤུགས་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་ལྷན་ཁག་གི་ཁ་ཐུག་ལས་འབད་རུང་སློབ་གྲྭ་ལྟེ་བ་ཚུ་ད་རེས་ནངས་པའི་མཐུན་རྐྱེན་ཚུ་བཙུགས་ཏེ་རྒྱ་སྐྱེད་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་བློན་པོ་གིས་འབད་བ་ཅིན་མཐའ་ཟུར་སློབ་གྲྭ་ཚུ་ནང་སྐྱེལ་འདྲེན་གྱི་ཞབས་ཏོག་ཡར་དྲག་གཏང་ནི་དང་གཞི་རྟེན་མཁོ་ཆས་ཚུ་བཙུགས་ད་པ་ཅིན་སློབ་གྲྭ་ཚུ་ནང་སློབ་ཕྲུག་ཚུ་འདྲ་མཉམ་སྦེ་གཟིགས་མི་ཐོན་འོང་ཟེར་གསུངས་ཡི། དེ་གིས་སྦེ་གཞུང་གིས་ལོ་ལྔའི་འཆར་གཞི་13པའི་ནང་དམིགས་བསལ་གྱིས་གྲོང་གསེབ་ཀྱི་སློབ་གྲྭ་ཚུ་ནང་སློབ་གྲྭའི་གཞི་རྟེན་མཐུན་རྐྱེན་དང་འཕྲུལ་རིག་གི་ལྷབ་སྦྱོང་ཡར་དྲག་གཏང་ནིའི་དོན་ལུ་མ་དངུལ་ཐེར་འབུམ་20མ་ལངམ་ཅིག་བཞག་ཡི་ཟེར་ཨིན་མས། དེ་གུ་ལྷན་ཐབས་མ་དངུལ་དངུལ་ཀྲམ་ཐེར་འབུམ་གཅིག་རྒྱལ་ཁབ་ནང་འཁོད་དང་རྒྱལ་སྤྱི་ལུ་སློབ་དཔོན་ཚུ་གི་རིག་རྩལ་དང་ཁྱད་རིག་གོང་འཕེལ་གཏང་ནིའི་དོན་ལུ་བགོ་བཀྲམ་འབད་ནུག། དེ་བཟུམ་སྦེ་གྲོང་གསེབ་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ཡར་དྲག་གཏང་ནིའི་དོན་ལུ་རྒྱ་གར་ལས་ཆོས་ཚན་དེ་གི་སློབ་དཔོན་ཚུ་བཙུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་བཀོད་མི་ནང་ཧེ་མ་གི་གཞུང་གི་གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་ད་ལྟོ་ཡང་གློག་ཤུགས་ཀྱི་གླ་འཁོར་27གླ་འཁོར་ཉོ་མི་ཚུ་ལུ་སྤྲོད་མ་ཚུགས་པར་འདུག་ཟེར་ཨིན་མས། ཏེ་ཁ་ཙ་གནས་ཚུལ་ཞལ་འཛོམས་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལས་འགུལ་འདི་གི་འོག་ལུ་གློག་ཤུགས་ཀྱི་གླ་འཁོར་300གོང་ཕབ་ཆག་འབད་ནུག་ཟེར་ཨིན་མས། ཏེ་ལོ་གཉིས་ལྷགཔ་ཅིག་གི་ཧེ་མ་མཇུག་བསྡུ་མི་གི་ལས་འགུལ་འདི་ནང་ལུ་སྣུམ་འཁོར་གྱི་གོང་བརྒྱ་ཆ་20ཕབ་ཆག་དང་བརྒྱ་ཆ་70གཏམ་བཙུགས་མ་དགོ་པའི་གི་སྐྱིན་འགྲུལ་ཐོབ་སྦེ་བྱིན་ནུག། སིསི་ཊེམ་མའི་གི་རེ་ཤཱན་འབདཝ་ད་ལུ་ཨ་ནི་བེསི་ཌེ་ཊ་འདི་ ད་ as of yesterday 201 མེན་པར་ 297 འདུག། Especially for the taxes གི་ཨ་ནི་ཌིསི་ཀི་རི་པེན་སི་ཐོན་ནུག་པ་ལགས་མི་རྗེ། ཨ་ནི་གིས་སོ་བེན་ཌར་ར་མར་ཕུན་ཚོགས་གླིང་ལས་འབོ་ཁ་ཙ་ཕྱི་རུ་ཚུན་ཚོད་ང་བཅས་ལཱ་འབད་འབདཝ་ད་ལུ་ཨ་ནི་སིསི་ཊེམ་རིམ་ལུགས་འདི་བསྒྱུར་བཅོས་འབདཝ་ད་ལུ་ཨ་ནཱ་ལུ་འཛོལ་སོང་འདུག་ཟེར་ཞུ་ནི་ཨིན། ད་ང་བཅས་ར་ལས་འགུལ་ནང་ལས་27དེ་ཅིག་ནཱ་སབ་པ་ལའི་ཡར་གྱི་བེན་ཌར་གྱི་ནང་མ་ལྷོད་པར་འདུག། ཏེ་ང་བཅས་ར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཏེ་ད་ང་བཅས་ར་ཡང་ད་ཁྲིམས་ནང་འབད་རུང་བཀལ་སྦེ་འབད་ནི་གི་ང་བཅས་ར་འཆར་གཞི་ཡོད་ཟེར་ཞུ་ནི་ཨིན། 27འདི་མ་ལྷོད་པས། ལ་ལུ་གསུམ་བཞི་དེ་ཅིག་ད་ལྟོ་ང་གིས་ཨ་ནི་ཕི་གར་ནང་བྲིས་ཏེ་ཡོད། ཨ་ནི་BTལས་BPནང་ལུ་ཡང་ཨ་ནི་ཀོན་བརཊ་འབད་ནུག། ཨ་ནི་འབད་ད་མི་ཆོག། པྲོ་ཇེཀཊ་ནང་ལས་འབག་དགོ་མི་འདི་བེངཀ་གིས་འབད་བ་ཅིན་འབད་ད་མི་ཆོག། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་གཞུང་གིས་སྒེར་སྡེ་ཚུ་ནང་ལུ་དངུལ་འབྲེལ་སེམས་ཤུགས་མཐུན་རྐྱེན་དང་རྒྱབ་སྐྱོར་གྱི་ཐབས་ལམ་ཚུ་བརྒྱུད་དེ་སྦེ་ལཱ་འབད་སའི་གི་གནས་སྟངས་དང་ས་གོ་ཚུ་སྟབས་བདེ་ཏོག་ཏོ་བཟོ་འོང་ཟེར་མས། ད་རུང་བློན་པོ་གིས་གསུངས་མི་ནང་ན་གཞོན་དྲེལ་ཏོ་དང་འཚོ་བའི་གི་གནས་སྟངས་ཀྱི་ལམ་སྟོན་2024ཅན་མི་ནང་དབང་པོ་སྐྱོན་ཅན་ཚུ་ལཱ་གཡོག་ནང་འཛུལ་ནི་གི་དྲི་བ་དྲིས་ལན་གྱི་གནས་ཚད་ཚུ་མེདཔ་སྦེ་ཡོད་ཟེར་མས། དེ་བཟུམ་སྦེ་ལམ་སྟོན་འདི་ནང་ལུ་དབང་པོ་སྐྱོན་ཅན་ཚུ་གི་དོན་ལུ་ལོ་གཅིག་གི་ལཱ་གཡོག་ལས་རིམ་འདི་གནས་ཡུན་ཡར་སེང་འབད་ནི་འོས་འབབ་ཚུ་ཡང་བཀོད་དེ་ཡོདཔ་ཨིན་མས། འདི་དང་གཅིག་ཁར་བློན་ཆེན་གྱིས་ཡང་སྒེར་སྡེ་ཚུ་གིས་མ་དངུལ་ཡུན་བརྟན་གྱི་དོན་ལུ་ཁེབ་ས་བཟོ་དགོ་པའི་ཁར་ལཱ་འབད་སའི་གི་ས་གོ་ཚུ་མི་ག་ར་གི་དོན་ལུ་སྟབས་བདེ་ཏོག་ཏོ་བཟོ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡི། དབང་པོ་སྐྱོན་ཅན་ལུ་གི་མི་ངོམ་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་གཞུང་ལུ་ཕོག། ང་བཅས་འབྲུག་པའི་གི་མི་སྡེ་ལུ་ཕོག། མི་སེར་ག་ར་ལུ་ཕོག། སྒེར་ལུ་འདི་མི་ཕོག་ལགས། ག་ཅི་སྨོ་ཟེར་བ་ཅིན་ཁོང་གི་འགན་ཁུར་འདི་ཁེབ་ས་བཟོ་ནི། ད་ཨ་ནི་བཟུམ་གྱི་ཀོ་ཊ་ཚུ་བཞག་སྦེ་ཏེ་ཁོང་ཁེབ་ས་ར་བཟོ་མ་ཚུགས་པ་ཅིན་ཏེ་ག་ཟེར་མི་འདི་ལུ་ལཱ་གཡོག་བྱིན་ནི། ཏེ་ཁོང་གིས་ཡང་ད་དང་ནཱ་བཀལ་ཏེ་གི་སྦེ་ཚ་གྱང་འབག་སྟེ་གི་སྦེ་ཁོང་གིས་ཡང་ང་བཅས་ར་དབང་པོ་སྐྱོན་ཅན་ལུ་ཏེ་ལཱ་གཡོག་བྱིན་ནི་ཟེར་བ་ཅིན་དབང་པོ་སྐྱོན་ཅན་ཆ་ཁྱབ་ཏེ་ཨ་ནི་ལྕོགས་གྲུབ་མེད་མི་འདི་མེན། ལྕོགས་གྲུབ་ཁོང་གིས་ངོས་ལེན་འབད་དེ་གི་སྦེ་ལཱ་གཡོག་བྱིན་ནི་ཟེར་བ་ཅིན་གཞུང་གི་ཧོངས་ལས་རྒྱབ་སྐྱོར་འབད་ར་འབད་ནི་ཟེར་ཞུ་ནི། ད་ཨ་ནི་ཏེ་རྒྱབ་སྐྱོར་ག་དེ་སྦེ་འབད་ནི་ན་ཏེ་གཞུང་གི་ཧོངས་ལས་གཟིགས་དོ་ཟེར་ཞུ་ནི། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་རྒྱལ་ཁབ་ནང་ལུ་མིག་གི་དབང་པོ་ལུ་ཐོ་ཕོག་མི་སྙན་ཆ་དཀྲོག་མི་12ལུ་ད་རེས་འགོ་དང་པ་NC2ཟེར་མི་རྒྱལ་ཡོངས་ཀྱི་ལག་ཁྱེར་འདི་བྱིན་ནུག། དེ་ཡང་དབང་འཛིན་འདི་གིས་ཧེ་མ་གི་ཟླཝ་ནང་ཁོང་རའི་གི་རིག་རྩལ་ཚུ་ལྟ་ཞིབ་འབད་ཞིནམ་ལས་ཨིན་མས། ཏེ་ལག་ཁྱེར་འདི་ལུ་བརྟེན་ཏེ་སྦེ་ཁོང་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་མང་སུ་སྦེ་ཐོབ་ནི་ལུ་ཕན་ཐོགས་པའི་རེ་བ་འདུག། སྤྱི་ལོ་2023ལོའི་རྒྱལ་ཡོངས་གསོ་བའི་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་མི་48000དེ་ཅིག་དབང་པོ་ལུ་ཐོ་ཕོག་མི་ཨིནམ་ད་དེ་ཡང་མི་རློབས་ཡོངས་བསྡོམས་ལས་བརྒྱ་ཆ་6.8ཀྱི་རྩིས་ཨིན་མས། དེ་ཚུ་གི་གྲས་ལས་མི་རློབས་བརྒྱ་ཆ་1.8དེ་ཅིག་མིག་གི་དབང་པོ་ལུ་ཐོ་ཕོག་མི་ཚུ་ཡོདཔ་ཨིན་མས། ཏེ་སྤྱི་ལོ་2017ལོའི་འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་དང་འཁྲིལ་བ་ཅིན་དབང་པོ་ལུ་ཐོ་ཕོག་མི་མང་ཤོས་ཅིག་ར་ཁྲོམ་དང་ཕྱདཔ་ད་གྲོང་གསེབ་ཀྱི་ས་གོ་ཚུ་ནང་འདུག་ཟེར་བཀོད་ནུག། ཨིན་རུང་སྤྱི་ལོ་2024ལོའི་བཟོ་གྲྭའི་གྲངས་རྩིས་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་གི་གོ་སྐབས་བྱིན་མི་འདི་ཡིག་ཚང་དང་ཚོང་སྡེ་བརྒྱ་ཆ་ཀླད་ཀོར་དང་ཚག་བདུན་དེ་ཅིག་ལས་བརྒལ་མེདཔ་སྦེ་ཨིན་མས། དེ་ཡང་ཁྲོམ་གྱི་ས་གོ་ཚུ་ནང་དབང་པོ་ལུ་ཐོ་ཕོག་མི་ཚུ་ལུ་ལཱ་གཡོག་ཐོབ་ནི་ནང་ལཱ་ཁག་བཏང་དོ་ཡོད་པའི་བརྡ་མཚོན་སྟོནམ་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་མིག་གི་དབང་པོ་ལུ་ཐོ་ཕོག་མི་ཚུ་ལུ་རང་ལུགས་ཀྱི་སྙན་ཆ་སྒྲ་སྙན་དང་དབྱངས་ཅན་དཀྲོག་ནི་གི་ཐད་ཁར་ངོ་སྦྱོར་ལག་ཁྱེར་བྱིན་མི་དེ་གིས་ལཱ་གཡོག་གི་གོ་སྐབས་ཚུ་བཟོ་ཚུགས་པའི་རེ་བ་འདུག། ཏེ་དུས་ཚོད་ཁམས་ཅིག་ཁར་ང་བཅས་དབང་པོ་སྐྱོན་ཅན་སྡེ་ཚན་ཅིག་མིག་གིས་མ་མཐོང་མི་སྡེ་ཚན་ཅིག་ང་བཅས་ཀྱི་ཡིག་ཚང་ནང་ལུ་བཅར་ཏེ་གིས་སྦེ་ཏེ་དབང་པོ་སྐྱོན་ཅན་གྱི་ཏེ་ཁོང་སྙན་ཆ་དང་ཚུ་གནམ་མེད་ས་མེད་ལེགས་ཤོམ་སྦེ་དཀྲོག་ཤེས། ཨ་ནི་འབདཝ་ད་ལུ་ང་བཅས་རྒྱལ་ཡོངས་ཀྱི་ལག་ཁྱེར་གྱི་དོན་ལས་ཏེ་གོ་སྐབས་ཅིག་བཟོ་མི་ཚུགས་ག་ཟེར་བའི་གི་ཏེ་ད་དེ་བཟུམ་མའི་གི་གོ་སྐབས་འཚོལ་ཏེ་འོངམ་ད་ལུ་ཏེ་དེ་ནང་ལས་ང་བཅས་མནོ་བསམ་ཅིག་བཏང་སྦེ་འབདཝ་ཨིན་པས། ཏེ་ང་བཅས་ཀྱི་དབང་པོ་སྐྱོན་ཅན་གྱི་ལགཔ་ཁ་ལུ་ཏེ་ད་རྒྱལ་ཡོངས་ཀྱི་ལག་ཁྱེར་ཅིག་ཡོད་པ་ཅིན་གཞུང་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་ལས་སྡེ་ཏེ་སྒེར་སྡེ་གི་ཁ་ཐུག་ལས་འབད་དེ་འབད་རུང་ཏེ་ལཱ་གཡོག་གི་གོ་སྐབས་ཅིག་མི་ཐོབ་ག་མནོ་སྟེ་གིས། ད་རུང་ཁོ་གིས་སླབ་མིའི་ནང་མ་གཞི་ཁོང་ཆ་ཁྱབ་ཀྱིས་སྙན་ཆ་དཀྲོག་ནི་གི་རིག་རྩལ་ཚུ་ཁོང་ར་གིས་ལྷབ་དོ་ཡོད་རུང་ལག་ཁྱེར་ཅིག་མེད་མི་ལུ་བརྟེན་སྙན་ཆ་ཚུ་དཀྲོག་སྟེ་འཚོ་བ་སྐྱོང་ཚུགས་པ་ལུ་ལཱ་ཁག་བཏངམ་མས་ཟེར་བཤད་ཅི། ང་བཅས་ར་རྒྱལ་ཡོངས་ཀྱི་ལག་ཁྱེར་འདི་ང་བཅས་ར་གནམ་མེད་ས་མེད་དགོཔ་ཁག་ཆེ་བས་ལགས། ཏེ་ལཱ་ག་ཅི་ར་འབད་དེ་འབད་རུང་ང་བཅས་ཨ་ནི་རྒྱལ་ཡོངས་ཀྱི་ལག་ཁྱེར་འདི་མེདཔ་འགྱོ་ཅི་འབད་བ་ཅིན་ལཱ་ཐོབ་ནི་ནང་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནི་འབད་ནི་འདི་གིས་ང་བཅས་ར་དབང་པོ་སྐྱོན་ཅན་གྱི་མི་སྡེ་ནང་འབད་དེ་འབད་རུང་ཨ་ནི་བཟུམ་ཅིག་ལག་ཁྱེར་ཅིག་ཐོབ་པ་ཅིན་མནོ་བསམ་བཏང་སྟེ་གིས་སྦེ་གནམ་མེད་ས་མེད་ལེགས་ཤོམ་ཅིག་འདུག་མནོ་སྦེ་སྦེ་ཏེ་མཇུག་ལུ་ཕན་ཐོགས་ནི་མས་མནོ་སྦེ་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ང་གིས་ཨ་ནི་སྒྲ་སྙན་དང་དབྱངས་ཅན་གྱི་ལག་ཁྱེར་གྱི་ཨ་ནི་ནང་ལུ་བཅའ་མར་གཏོགས་སྦེ་ཏེ་ང་མཐར་འཁྱོལ་བ་ཅིན་ཏེ་ཨ་ནི་སློབ་གྲྭ་ཁག་ནང་ཕར་ཨ་ནི་སྙན་ཆ་གི་སློབ་དཔོན་སྦེ་ གོ་སྐབས་རེ་མི་ཐོབ་ག་ཟེར་མནོ་སྦེ་བཅའ་མར་གཏོགས་ད་ཡི་ལགས། ཏེ་མཐར་འཁྱོལ་བ་ཅིན་ཨ་ནི་བཟུམ་གོ་སྐབས་ཅིག་ཐོབ་པ་ཅིན་ཟེར་མནོ་སྦེ་ལགས། ཏེ་འབྲུག་ལུ་རྒྱལ་ཡོངས་ལག་ཁྱེར་འདི་ཡང་རིག་རྩལ་དང་ལྡན་པའི་ལཱ་ཚུ་འབད་ཚུགས་ཟེར་བའི་ཤེས་ཚད་ཅིག་ཨིན། དེ་ཡང་ཤེས་ཡོན་གྱི་ཐད་ལས་འབད་བ་ཅིན་སློབ་རིམ་11པ་དང་འདྲན་འདྲ་ཨིནམ་ད་ཁོང་ཆ་ཁྱབ་ཀྱིས་NC2ལག་ཁྱེར་གྱི་དོན་ལས་ཟླཝ་དྲུག་སྒུག་དགོ་ནི་ཨིནམ་མ་ཚད་ཆོས་རྒྱུགས་ཡང་བཀལ་དགོ་ནི་ཨིན་མས། ཏེ་ཐབས་ལམ་དེ་ལས་བརྟེན་དབང་པོ་ལུ་ཐོ་ཕོག་མི་ཚུ་ལུ་ཁྱད་རིག་གོང་འཕེལ་བཏང་སྟེ་རང་མགོ་རང་འདྲོངས་སྦེ་སྡོད་ནི་ལུ་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་ལས་ཆོས་སྡེ་ཁག་ལས་ཕར་འདོད་སྤྱོད་དང་འབྲེལ་བའི་གི་གནད་དོན་དང་ལོ་ན་ཆུང་ཀུའི་སྒང་ལས་ཨ་ལུ་ཆགས་མི་དེ་ལས་གཟུགས་ཁམས་འཕྲོད་བསྟེན་ཚུ་གི་སྐོར་ལས་སྟོན་བྱིན་ནི་ཨིན་མས། དེ་ཡང་དུས་ཅི་གཞི་རིམ་སློབ་རིམ་ནང་གི་དགེ་སློབ་དང་ཨ་ནེམ་ཚུ་ལུ་ནང་པའི་དཔེ་ཆ་ཚུ་དང་གཅིག་ཁར་མི་ཚེ་གི་རིག་རྩལ་ཚུ་གུ་སློབ་སྟོན་འབད་ནི་ཨིན་མས། ཏེ་ལས་རིམ་འདི་བརྒྱུད་དེ་སྦེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་གཞུང་གྲྭ་ཚང་གིས་མི་ཚེ་གི་རིག་རྩལ་ཤེས་ཡོན་འདི་རྩ་གཞུང་ནང་བཙུགས་ནི་སྦེ་འདུག། ད་རུང་ལས་རིམ་འདི་གི་དོན་ལུ་ཁ་ཙ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་ཨེ་ཤི་ཡ་པེ་སི་ཕིག་འཛམ་གླིང་སྤྱི་ཚོགས་མི་རློབས་མ་དངུལ་གྱི་ལུང་ཕྱོགས་མདོ་ཆེན་གཉིས་ཀྱིས་ལས་རིམ་འདི་ལུ་ལམ་སྟོན་འབད་ནིའི་དོན་ལུ་སློབ་དེབ་བརྒྱད་གསར་བཏོན་གནང་ཡི། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་ལས་རིམ་འདི་གིས་ཆོས་སྒོར་ཞུགས་མི་ཚུ་གིས་ཡང་གསོ་བའི་གི་འཕྲོད་བསྟེན་དང་མི་ཚེ་གི་རིག་རྩལ་ཚུ་གི་སྐོར་ལས་ཧ་གོ་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ད་ང་བཅས་དང་པ་ར་ལགས་ཏེ་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་ཏེ་སློབ་གྲྭ་ལྟེ་བ་ཁག་གསུམ་ཡོད་ལགས། བདེ་ཆེན་ཕོ་བྲང་ཏེ་དེ་བཟུམ་སྦེ་ར་ཕོ་ཆུ་ལྡུམ་ར་དེ་ལས་ཕར་ཤར་ཕྱོགས་ཁ་ཐུག་འབད་བ་ཅིན་མོང་སྒར་རྒྱལ་པོ་ཞིང་ལགས། ཨ་ནི་སློབ་གྲྭ་ལྟེ་བ་གསུམ་འདི་དང་ཏེ་དེ་ལས་ཏེ་རྒྱུན་འཛིན་གྲྭ་ཚང་ག་ར་ནང་ཕར་ཏེ་སློབ་སྟོན་འབད་ནི་གི་ཏེ་འཆར་གཞི་འདི་ཚུ་རྩ་བའི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་སྦེ་གཙོ་རིམ་བཟུང་ཞིནམ་ལས་ད་ལྟོ་ལས་ཏེ་ང་བཅས་ཁོང་ལུ་དེ་བཟུམ་མའི་གི་མི་ཚེ་རིག་རྩལ་གྱི་དེམ་ཅིག་སྟོན་ཐབས་འདྲཝ་ཅིག་འབད་བ་ཅིན་ཏེ་ད་ཆུང་ཀུ་ནང་ལས་ར་ཁོང་ལུ་གོམས་གཤིས་ཨེམ་ཅིག་བཙུགས་ཐབས་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་ཁོང་ཡང་དེ་ནང་ལུ་ད་ཡང་ཅིན་ལྟག་ལས་བཞུགས་མི་སློབ་དཔོན་དབུ་ཁྲིདཔ་ཡང་ཅིན་ཡང་སློབ་དཔོན་བཞི་ཚུན་ཚོད་ར་བྱོན་ནི་འདུག་སྨོ་ལགས། སློབ་དཔོན་ལྷན་རྒྱས་ལྔ་ཚུན་ཚོད་ར་བྱོན་ནི་འདུག། ཨ་ནི་འབདཝ་ད་ལུ་མི་སྡེ་དང་གཅིག་ཁར་ལུ་འབྲེལ་བ་འཐབ་པའི་སྐབས་སུ་ལུ་ཏེ་དེ་ནང་ལས་ཡོད་མི་འདི་ཚུ་ད་ལྟོ་ལས་ཤེས་ཡོན་འདི་ཚུ་ལེགས་ཤོམ་སྦེ་སྦྱང་བརྩོན་མཛད་ཐབས་འདྲཝ་ཅིག་འབད་བ་ཅིན་མི་སྡེ་དང་གཅིག་ཁར་ལུ་དེ་བཟུམ་མའི་ཆོས་བཤད་ཀྱི་ལས་རིམ་ག་ཅི་གི་ཐོག་ལས་འབད་དེ་འབད་ས་ཅིག་རུང་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་སྡོད་འོང་ཟེར་མནོ་བསམ་མས་ལགས། གྲོང་གསེབ་གཡུས་སྒོ་ཚུ་ནང་དཔལ་འབྱོར་གོང་འཕེལ་དང་མི་ཚེ་གི་གནས་སྟངས་ཡར་དྲག་གཏང་ནིའི་དོན་ལུ་སོ་ནམ་ཞིང་ལམ་ཚུ་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཨིན་རུང་དབང་འདུས་ཕོ་བྲང་རུ་སྦིས་ས་རྒེད་འོག་བྱ་ཕུག་སྤྱི་འོག་ནང་ལུ་བྱ་རྒྱུ་མེད་པར་ཚེ་སྲོག་གི་ལཱ་ཚུ་འབད་དོ་ཡོད་རུང་ཧེ་མ་གི་ལོ་ཚུ་ནང་ལས་སྤྱི་འོག་འདི་ནང་ལུ་ལམ་གྱི་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་མི་ཚུ་ཚེ་སྲོག་ཁྲོམ་ཁར་བསྐྱལ་ཚུགས་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་གིས་སྦེ་མི་ཚུ་གིས་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་དགོ་པའི་ཞུ་བ་འབདཝ་ཨིན་མས། དབང་འདུས་དང་རྩི་རང་གི་གཞུང་ལམ་ཁ་ལས་ཀི་ལོ་མི་ཊར་10དེ་ཅིག་ཡོད་མི་བྱ་ཕུག་སྤྱི་འོག་གི་ལམ་འདི་སྤྱི་ལོ་2011ལུ་བསལ་ཡོད་རུང་ད་རེས་ལམ་འདི་བདའ་སྟེ་ཧ་ཀ་ཧོ་ཀ་ཚུ་གིས་སྣུམ་འཁོར་རྒྱུན་འགྲུལ་འཐབ་ད་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ལམ་གྱི་གནས་སྟངས་ལུ་བརྟེན་མི་གི་ཚེ་སྲོག་ལུ་ཉེན་ཁ་ཡོདཔ་མ་ཚད་གནམ་བྱཱར་ལུ་འདམ་ནང་ལས་གྱེས་ཐང་རྐྱབ་སྟེ་ཧེང་སྐལ་ར་དཀའ་ངལ་བྱུངམ་མས་ཟེར་ཨིན་མས། དེ་དང་གཅིག་ཁར་ལམ་འདི་བདའ་སྟེ་ས་དང་རྡོ་རུག་ཚུ་བླུགས་ཏེ་ཉམས་བཅོས་ཀྱི་ལཱ་ཚུ་འབད་དེ་ཡོད་རུང་ལམ་གྱི་གནས་སྟངས་འདི་ལོ་གཅིག་བ་ལོ་གཅིག་སྐྱོ་སུ་ཐལ་དོ་ཡོདཔ་སྦེ་བཤད་ཅི། ཏེ་དབང་འདུས་ཕོ་བྲང་ལུ་ཚེ་སྲོག་མང་སུ་སྦེ་བཏོན་མི་སྤྱི་འོག་ཅིག་བྱ་ཕུག་སྤྱི་འོག་འདི་ཨིནམ་ལས་མི་ཚུ་གིས་ཁོང་གི་འཁོར་ལམ་འདི་ཉམས་བཅོས་འབད་ད་པ་ཅིན་མི་ཚུ་གིས་ཚེ་སྲོག་གི་ལཱ་རྒྱ་སྦོམ་སྦེ་འབད་ནི་ལུ་སེམས་ཤུགས་ཐོབ་ཚུགས་ནི་མས་ཟེར་ཨིན་མས། ཅིག་ཆརཔ་རྐྱབ་སྒོ་ལས་མ་པ་ལས་ར་མི་ཐལ་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ཕྱི་རུ་དྲོ་པ་བ་ཛ་གཉིས་གསུམ་དེ་ཅིག་ཁ་ལས་ལོང་འགྱོ་དགོ་པས་ལགས། ཏེ་དེ་ཅིག་མ་འགྱོ་བ་ཅིན་ཏེ་ཕར་སྡོད་སའི་ས་གོ་མི་ཐོབ་པས་ལགས། སབ་ཇི་བཙོང་དགོ་པས། ག་རི་ལམ་འདི་ཨ་ཙི་ཅིག་ལེགས་ཤོམ་ཅིག་སྦེ་ཏེ་གནང་ཚུགས་པ་ཅིན་ནཱ་གི་ཚུ་གི་སབ་ཇི་གི་ཏེ་ལཱ་འདི་ཚུ་ཡང་མ་ཐུབ་ཐུབ་སྦེ་ཏེ་འབད་ནི་གི་རེ་བ་དང་རེ་ཞིག་འདུག་ལགས། ག་རི་སྦོམ་སྦེ་འགྱོ་དགོཔ་ཐོནམ་མས། ཆུ་ཁོལ་འགྱོ་དགོཔ་ཐོནམ་མས། ཨ་ནི་འབདཝ་ད་ལུ་ཏེ་ད་ཐ་ཁ་ཧོ་ཁ་ཏེ་སྦོམ་སྦེ་ར་ཏེ་ཐོན་ཏེ་ཡོད་ལགས། ད་དེ་རེ་ཚུན་ཚོད་གཞུང་གིས་མ་གནངམ་མེན་ན་ཨིན་ཟེར་དེ་ལས་ཨ་ཙི་ཧབ་གནང་བ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་དོ་ལགས། ངལ་སྦོམ་ཤོས་ཅིག་ར་ད་ནཱ་ལུ་ཞུ་བ་ཅིན་ད་ང་བཅས་ར་ནི་གནམ་བྱཱར་ནང་ཆུ་མིག་གཞུང་ལུ་ཏེ་བྱཱར་ཆརཔ་རྐྱབ་འགྱོ་ལགས། ཨ་ནི་གནམ་མེད་ས་མེད་དཀའ་ངལ་ཡོད་ལགས། སུ་ཁ་བཙུམ་མུ་མུ་ས་ལུ་སྦེ་འགྱོ་དགོ་ལགས་ང་བཅས་ལུ། ཏེ་ཉེན་ཁ་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན་ལགས་ང་བཅས་ནཱ་གི་ལམ་འདི། དེ་ལུ་རྒེད་འོག་བདག་སྐྱོང་གིས་བཀོད་མི་ནང་གཞན་མི་སྤྱི་འོག་ནང་གི་ལམ་ཚུ་དང་ཕྱདཔ་ད་བྱ་ཕུག་སྤྱི་འོག་གི་ལམ་འདི་དེ་ཅིག་ར་སྐྱོ་དྲགས་སྦེ་མེད་ཟེར་ཨིན་མས། ད་རུང་རྒེད་འོག་གི་ལམ་མེདཔ་ཐལ་ས་ལས་ཕར་ཉམས་བཅོས་ཚུ་འབདཝ་འབད་ས་ཡོད་ཟེར་ཨིན་མས། ཏེ་རུ་སྦིས་ས་རྒཔོ་གིས་སླབ་མི་ནང་ད་རེས་ཀྱི་རྩིས་ལོ་ནང་གོང་འཕེལ་གྱི་ལས་འགུལ་ཆུང་བ་ནང་ལས་འཆར་དངུལ་ཚུ་གཞན་མི་སྤྱི་འོག་ཚུ་ནང་ལམ་བསལ་ནི་གི་དོན་ལས་མ་དངུལ་བགོ་བཀྲམ་འབད་ཚར་ཡི་ཟེར་ཨིན་མས། ཨིན་རུང་ལོ་ལྔའི་འཆར་གཞི་13པའི་ནང་རྒྱ་ཕུག་སྤྱི་འོག་གི་ལམ་འདི་རྩི་ནག་བཏང་ནི་སྦེ་མ་དངུལ་བགོ་བཀྲམ་འབད་དེ་ཡོདཔ་སྦེ་བཤད་ཅི། ང་བཅས་ར་ལཱ་འདི་ག་ཅི་འབད་དེ་འབད་ས་ཅིག་རུང་གཙོ་རིམ་བཟུང་འབད་དགོཔ་ཅིག་ཁག་ཆེ་ཟེར། ཏེ་ཐད་རི་བ་རི་འཆར་གཞི་ནང་མེདཔ་ན་ཟེར་བ་ཅིན་ཡོད་ཡོད་ཟེར་ཞུ་ནི་མས་ལགས། འཆར་གཞི་13ནང་ལུ་ང་བཅས་རྩི་ནག་བཏང་ནི་གི་ཏེ་འཆར་གཞི་ར་ཡོད་ཡོད་ཟེར། ཏེ་ད་རེས་དུམ་གྲ་ཅིག་ཏེ་ད་གནས་སྟངས་ཨ་ཙི་ཙི་སྐྱོ་མི་འདི་ཏེ་ང་བཅས་ནཱ་སྤྱི་འོག་དྲུག་འབདཝ་ད་ལུ་ཏེ་ཕྱགས་སྙིགས་ཚུ་ཕར་དང་ཚུར་བགོ་བཀྲམ་རྐྱབ་འབདཝ་ད་ལུ་ཏེ་མེད་པའི་གི་ས་གོ་དཀའ་ངལ་ཡོད་སའི་གི་ས་གོ་ནང་བཏང་དཔ་ད་ལུ་ཏེ་ཕར་གྱི་ཏེ་དུམ་གྲ་ཅིག་གནས་སྟངས་སྐྱོ་དོ་བཟུམ་སྦེ་ཚོར་འོང་། ཏེ་སྤྱི་འོག་འདི་ནང་ཁྱིམ་གུང་པ་30དེ་ཅིག་ཡོདཔ་ལས་ག་དེམ་ཅིག་སྦེ་སྤྱི་འོག་གི་ལམ་འདི་རྩི་ནག་བཏང་ད་པ་ཅིན་ས་གནས་ཀྱི་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། ནཱ་མི་སེར་ཆ་ཁྱབ་ཀྱིས་སླབ་དོ་བཟུམ་འབད་བ་ཅིན་ད་དུས་ཅི་གནམ་བྱཱར་གྱི་དུས་ཚོད་འདི་རན་དོ་ཡོདཔ་ལས་བརྟེན་ཏེ་གིས་སྦེ་ཁོང་རའི་སོ་ནམ་ཞིང་ལམ་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་མི་འགྱོ་ག་ཟེར་བའི་གི་ཚ་གྱང་འདུག་ཟེར་ཞུ་ནི། ཏེ་ཁོང་མི་སེར་ཆ་ཁྱབ་ཀྱིས་སླབ་མི་ནང་ལུ་གནམ་བྱཱར་འཕྲལ་འཕྲལ་ར་ཆརཔ་རྐྱབ་པའི་སྐབས་ལུ་སྣུམ་འཁོར་ཆ་ཁྱབ་ལ་ལུ་ཧོ་ཀ་ནང་ལས་འཐོན་མ་ཚུགས། ལ་ལུ་དར་མའི་ནང་ལས་ཕར་འཛེགས་ཏེ་གིས་སྦེ་འཐོན་མ་ཚུགས་པར་ཡར་ཕུད་མར་ཕུད་འབད་བའི་སྐབས་ལུ་ཏེ་སྟབས་ལེགས་སྟེས་དབང་གིས་སྦེ་ག་དེམ་ཅིག་སྦེ་ལམ་འོག་ལས་ཕར་འཛུལ་སོངམ་འདྲཝ་ཅིག་འབད་བ་ཅིན་དེ་ལས་མར་ཕྲང་ཕྲང་ས་ར་མར་སྤུ་ན་གཙང་ཆུ་ནང་ལུ་འབུད་ནི་ཨིནམ་ལས་དེ་སྒང་ལས་མི་མ་ཤི་བར་ལུས་ནི་གི་འོས་འབབ་ར་མེད་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་འཁོད་ལས་སློབ་ཕྲུག་11ཁར་འཛོམས་རྒྱལ་ཡོངས་གནམ་སྟོང་འགྲན་བསྡུར་2025ནང་ལུ་གྲལ་ཁར་གཏོགས་ནུག། ཏེ་ལོ་ལྟར་གྱི་ལས་རིམ་འདི་འབྲུག་གི་གནམ་སྟོང་བདུན་ཕྲག་གི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོདཔ་ད་དེ་ཡང་ཤུལ་མ་གི་མི་རབས་ཚུ་གསར་གཏོད་ཀྱི་སེམས་ཤུགས་བསྐྱེད་བཅུག་ནིའི་དོན་ལུ་ཨིན་མས། ཏེ་དུས་ཅི་གི་འགྲན་བསྡུར་ནང་ལུ་བཀྲ་ཤིས་སྒང་འཇམ་དཔལ་གླིང་སློབ་གྲྭ་ལྟེ་བའི་ནང་ལས་སློབ་ཕྲུག་གཉིས་ཀྱིས་རྒྱལ་ཁ་ཐོབ་ཡོདཔ་ཨིན་མས། དུས་ཅི་གི་རྒྱལ་ཡོངས་གནམ་སྟོང་འགྲན་བསྡུར་འདི་ཧེ་མའི་ཟླཝ་ནང་བུམ་ཐང་ལུ་འགོ་འདྲེན་འཐབ་ཡོདཔ་ད་དེ་སྒང་རྫོང་ཁག་13ནང་ལས་སློབ་ཕྲུག་ཚུ་གིས་གྲལ་ཁར་གཏོགས་ནུག། འགྲན་བསྡུར་འདི་གི་སྐབས་ལུ་སློབ་རིམ་དགུ་པ་དང་10པའི་སློབ་ཕྲུག་ཚུ་གིས་ཉིནམ་བཞི་དེ་ཅིག་གི་རིང་ལུ་ཧའི་ཌྲོ་རོ་ཀེཊ་ཟེར་ཆུ་དང་རླུང་ལས་བརྟེན་མི་རོ་ཀེཊ་གི་འདྲ་གཟུགས་ཚུ་བཟོ་ནི་དང་བཏུབ་མ་བཏུབ་བལྟ་དོ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་རྒྱལ་ཁ་ཐོབ་མི་ཅིག་ཚེ་རིང་ཆོས་འཛོམས་ཨིནམ་ད་མོ་གིས་སླབ་མི་ནང་ཧེ་མ་མོ་གིས་ཚན་རིག་གི་ཆོས་ཚན་འདི་ལུ་དང་འདོད་དེ་ཅིག་ར་མ་བསྐྱེད་ཟེར་ཨིན་མས། རྩིས་དང་དེ་ལས་ཚན་རིག་འདི་ཚུ་ནང་ལུ་འདི་ཨ་ནེམ་ཅིག་སྤྲོ་བ་མ་བདེ་ལགས། ཏེ་ཕར་འགྱོ་སྦེ་རོ་ཀེཊ་བཟོ་སྦེ་འབདཝ་ད་ལུ་ང་བཅས་ཨའི་ཌི་ཡཱསི་སླབ་མི་སྨོ་ལགས། ཨ་ནི་འདི་ཚུ་ག་ར་ངོ་མ་རི་ཡལ་ལའིཕ་ནང་ལུ་ཨེཔ་ལའི་འབད་འབདཝ་ད་ལུ་གནམ་མེད་ས་མེད་སྤྲོ་བ་བདེ་ལགས། ཨ་ནི་འབདཝ་ད་ལུ་ད་ལས་ཕར་སི་ཊེམ་གྱི་སབ་ཇེཀཊ་ནང་ལུ་མངམ་བརྩོན་ཤུགས་བསྐྱེད་དགོཔ་འདུག་ཟེར་ཤེས་ཅི་ལགས། ཏེ་ཨ་ནི་འབད་ནི་འདི་གིས་སི་ཊེམ་གྱི་སབ་ཇེཀཊ་འདི་ཚུ་སྤྲོ་བ་བསྐྱེད་སྦེ་ལྷབ་ནི་གི་མནོ་བསམ་ཨིན་ལགས། ཆ་རོགས་འདི་ཚུ་ལུ་ཨ་ནི་ཞུ་ནི་ལགས། སི་ཊེམ་སབ་ཇེཀཊ་གི་ད་རེས་ནངས་པ་གི་འདི་ནང་འབད་བ་ཅིན་འདི་སི་ཊེམ་སབ་ཇེཀཊ་གི་གོ་སྐབས་མངམ་འདུག་ཟེར་མནོཝ་མས་ལགས། ཏེ་འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གིས་ཆུ་ལས་བརྟེན་མི་རོ་ཀེཊ་བཟོ་ནི་རྐྱངམ་ཅིག་མེན་པར་བཟོ་རིག་དང་བཟོ་བཀོད་འབད་ཐངས་དང་སྡེ་ཚན་ནང་ལཱ་འབད་ནི་དེ་ལས་གསལ་ཞུ་འབད་ནི་གི་རིག་རྩལ་ཚུ་གི་སྐོར་ལས་ཡང་ལྷབ་ནུག། འདི་དང་གཅིག་ཁར་འགྲན་བསྡུར་འདི་ནང་རྒྱལ་ཁ་ཐོབ་མི་ཅིག་ས་ཧིལ་སབ་ཀོ་ཊ་ཨིནམ་ད་ས་ཧིལ་གྱིས་སླབ་མི་ནང་ད་རེས་ཀྱི་ཉམས་མྱོང་འདི་གིས་སྦེ་ད་ལས་ཕར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཚུ་ཧེང་སྐལ་ར་ལྷབ་ནི་གི་རེ་བ་ཡོད་ཟེར་བཤད་ཅི། ད་རུང་ཁོང་ལས་རིམ་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་ལས་རིམ་འདི་ནང་ལས་ཆ་རོགས་གསརཔ་ཚུ་དང་འབྲེལ་བ་འཐབ་ནི་དང་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་ལྷབ་ནི་གི་གོ་སྐབས་ཐོབ་ཚུགས་ཏེ་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་སྡེ་ཚན་འདི་གིས་ད་རེས་ཀྱི་ཟླཝ་མཇུག་བསྡུ་ཁམས་ཅིག་ཁར་མི་ལི་མི་ཊར་70འབད་མི་རྒྱང་ཤེལ་དང་གཞན་མི་གསོལ་རས་ཚུ་ཐོབ་ཚུགས་ནི་ཨིན་མས། དེ་བཟུམ་སྦེ་རྒྱ་གར་ལུ་གནམ་སྟོང་ཞིབ་འཚོལ་ལས་སྡེ་ནང་ལུ་ཡང་འགྱོ་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་ལས་རིམ་འགོ་འདྲེན་འཐབ་མི་སྡེ་ཚན་གྱིས་སླབ་མི་ནང་ལས་རིམ་འདི་འགྲན་བསྡུར་རྐྱངམ་ཅིག་མེན་པར་གསར་གཏོད་དང་སྡེ་ཚན་ནང་ལཱ་འབད་ནི་དེ་ལས་གནམ་སྟོང་གི་སྐོར་ལས་ལྷབ་ནི་གི་གོ་སྐབས་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། རྒྱལ་ཁབ་ནང་ནང་འཁོད་ཐོན་སྐྱེད་ཡོངས་འབོར་གྱི་དམིགས་གཏད་བསྐྱེད་མི་དང་འཁྲིལཝ་ད་ལུ་སྤྱི་ལོ་2050ཚུན་ཚོད་ལོ་ལྟར་དཔལ་འབྱོར་ཡར་འཕར་གྱི་ཚད་གཞི་དེ་བརྒྱ་ཆ་8ཀྱིས་ཡར་སེང་འབད་དགོ་ནི་ཨིན་མས། གློག་ཤུགས་སྣུམ་འཁོར་ལས་འགུལ་གྱི་འོག་ལུ་གློག་ཤུགས་ཀྱི་གླ་འཁོར་300གུང་ཕབ་རྐྱབ་འབད་དེ་ཡོད་རུང་ད་ལྟོ་ཡང་སྣུམ་འཁོར་27གླ་འཁོར་ཉོ་མི་ཚུ་ལུ་སྤྲོད་མ་ཚུགས་པར་འདུག། དུས་ཅི་ལས་དགེ་སློང་དང་ཨ་ནེམ་ཚུ་ལུ་ནང་པའི་དཔེ་ཆ་ཚུ་དང་གཅིག་ཁར་ལུ་འདོད་སྤྱོད་དང་འབྲེལ་བའི་གི་གནད་དོན་དང་གཟུགས་ཁམས་འཕྲོད་བསྟེན་དེ་ལས་མི་ཚེ་གི་རིག་རྩལ་ཚུ་གི་སྐོར་ལས་སློབ་སྟོན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ནུབ་དང་བྱང་དེ་ལས་བྱང་ཤར་གྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དང་པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་དང་འཁོན་ནི་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི། ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་ལུ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ས་དང་དབྱིབས་ལ་དོ་ཕོགཔ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཁྱིམ་ཐོག་བཀབ་ནི་དང་ས་གཞི་ཕྱི་ཁར་བཙུགས་ནི། དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི། ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུ་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་21ལས་རི་བོ་སྟག་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡིབ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་མས། ཝའི་ཨ་པ་ལགས། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཏོ་ཀེམ་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པ་ཡེ་ཟེར། ངེའི་ཕམ་གྱི་ཤུལ་བཞག་འདི་ང་ཝའི། ཧ་ལས་ཟེར་ཏོ་ད། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་ཆབ་རྐྱབ། དེ་ལས་ང་གད་བདར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་སྤོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་རེ། ད་འབདན་མེན་ན་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་སི་ལེན་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། ཤུགས་རིལ་ལུ་མེད་པར་སིག་ཏ་ཁོ་ཏ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པི་སི་མེནཊ་ཅན་ནུ་གོ་ཤུ་ཁོ་རེ། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་རེ། ཨིན་མས་གོ་ད་འབདན། འབྲུག་སི་མེནཊ་གིས་ཁྱིམ་རྐྱབ་པ་ཅིན་ཝའི། གྲི་རིང་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ངེས་པ་འདུག་ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12སྤྱི་ཟླ་གསུམ་པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50་ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7་དང་8་ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9་ལས་11་ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་གསུམ་པའི་སྤྱི་ཚེས་15་ལས་ཉིན་གྲངས་11་གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་ནི་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177725་གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58་འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101011573ཅན་མ་ཆགས་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་གཉིས་པའི་སྤྱི་ཚེས་27་ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་མགུ་ཐེ་གི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131་དང་17562617གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་ཆེན་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོངམ་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་འདི་ཨིན་པ་ཅིན་20%ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་90%དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ད་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། དེ་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། ག་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་མས། དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རེ་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་མས་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། ཧེ་མ་བཟུམ་ཅིག་དཔེ་སྦེ་ཞུ་བ་ཅིན་ཧེ་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དེ་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འོང་། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡོདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡོདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་འདུག་ཟེར། དེ་ལས་འགྱོ་བའི་ནང་ལས་ཡང་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གིས་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་འདུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལས་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་ཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་ མང་ཤོས་གཟིགས་བཞུགས་མི་གིས་ཡང་ང་བཅས་ར་མེབ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ཐུགས་བསམ་ཡང་བཞེས་ཏེ་བཞུགས་འོང་ཟེར་ཞུ་ནི་སྦེ་ཨིན། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1 is to 200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨུ་ཡན་ལོ་ཟེར་མི་འདི་ཚུ་མི་བུ་དོ་གཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གིས་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་ཧེ་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་ཧེ་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག། ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེའོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱིས་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱིས་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁ་གི་སྨན་ཁང་ནང་ལུ་ལགས། རྫོང་ཁ་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ། ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO གི་རེ་ཀོག་ནའིཛ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེན་ག་ཏེ་འབད་རུང་ར་མར་གྱི་HA འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིས་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ས་གེ་ལང་མི་ལོ་ཟེར་མི་ཚུ་འདི་འདི་ཨ་རྟག་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ས་གེ་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའེ་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གིས་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱིས་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའེ་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ལགས། བི་ཀོསི་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ཏེ་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གིས་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལར་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའེ་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའེ་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་སྲོག་བཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ད་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད་ཁོ་བློ་ཡང་མ་སླབ་ཁུ་སིམ་སིམ་སྦེ་སྡོད་མིག་ཏོ་ཡང་ཡར་མ་བལྟ་ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའེ་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ལགས། ཨ་ནི་བལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ཏེ་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གིས་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20ནང་ལགས། རྒེད་འོག་205ནང་དེ་སྦེ་བཏོན་ནི་མེན་པར་ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཝའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གེ་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མས་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་བྱེད་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཝའི་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཝའི་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གིས་ངོ་ཚབ་སྟོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡར་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད་ཟེར། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་གཅིག་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོད་པས། ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོད་པས། འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚད་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མེའོ་ང་དང་མེའོ་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མེའོ་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལསཔ་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མེའོ་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་ར་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཆ་ལཱ་རེ་འབད་ཨ་ནི་འབད་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མེའོ་རྒྱལ་བཙུན་མཆོག་གིས་ཟེར་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་འདི་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་བྱེད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་ཨིན་ཊི་གི་རེ་ཤཱན་ of mental health into health services. ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རེས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་ཟེར་ཅིག་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ཨོ་ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། ཨོ་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ་ཡར་ལོང་ཤིག། ཨོ་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨོ་ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མི་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་རྒྱལ་ཟུར་ལུ་ས་གནས་ས་ཁོངས་འཆར་གཞི་བཟོ་ནི་གི་དོན་ལུ་སྤྱི་ཟླ་3པའི་སྤྱི་ཚེས་1ལས་ཟླ་ངོ་དྲུག་གི་རིང་ས་གནས་འདི་ནང་ལུ་ལཱ་འབད་ནི་ཚུ་གནས་སྐབས་གཅིག་གི་རིང་ལུ་བཀག་བཞག་འོང་ཟེར་ཨིན་མས། བཀག་ཆ་འབད་བའི་དུས་ཚོད་འདི་ནང་ལུ་ས་ཆ་རྒྱ་སྐྱེད་ཀྱི་ལཱ་འདི་ཡང་བཟོ་སྐྲུན་གསརཔ་དང་གོང་འཕེལ་གྱི་ལས་སྣ་ཚུ་ག་ནི་ཡང་འབད་མི་ཆོག། དེ་བཟུམ་སྦེ་ས་ཆ་སྤོ་སོར་འབད་ནི་དང་ཡན་ལག་སྡེ་ཚན་བཟོ་ནི་དེ་ལས་ཉོ་ཚོང་ཚུ་འཐབ་མི་ཆོག་ནི་ཨིནམ་མ་ཚད་ས་ཆའི་བདག་དབང་ཡང་བསྒྱུར་བཅོས་འབད་མི་ཆོག་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་ནང་ལུ་བྱོན་ནི་དང་ཡང་ན་ཁྲོམ་ཚོགས་འཆར་གཞི་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77359656གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HP ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་སྒོས་སུ་ང་བཅས་རའི་རྒྱལ་ཁབ་ནང་རྒྱལ་བློན་འབངས་གསུམ་བདེ་སྐྱིད་རྫོགས་ལྡན་གྱི་དཔལ་ལུ་སྤྱོད་ཐབས་དམིགས་ཏེ་ཀྲོང་གསར་རྫོང་ཁག་ནོར་བུའི་རྒེད་འོག་ག་གར་གསང་སྔགས་ཆོས་གླིང་དགོན་པ་ལུ་སྦེ་སྒང་སྟེང་བཤད་གྲྭའི་དབུ་འཛིན་མཁན་པོ་འཇིགས་མེད་དབང་ཕྱུག་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་50ལྷག་ཙམ་ཅིག་གིས་རང་ཟླ་དང་པའི་ཚེས་7དང་8ལུ་རྒྱལ་བའི་བཀའ་འགྱུར་ལྷག་ནི་དང་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་པད་གླིང་བླ་མ་ནོར་བུ་རྒྱ་མཚོའི་གསུང་ཆོས་གནང་ཐོག་ཚོགས་འབུམ་བསགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17969999ནང་འབྲེལ་བ་འཐབ་གནང་ཟེར་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་3པའི་སྤྱི་ཚེས་15ལས་ཉིན་གྲངས་11གི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་སྟག་མོ་ལུས་སྦྱིན་ལ་སོགས་པ་དང་གཞན་ཡང་དེ་གི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་ནི་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ར་ཕུལ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777205གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་བདེ་ཆེན་གླིང་རྒེད་འོག་ཁོ་ལོམ་རི་ལས་སྐྱེས་ལོ་58འབད་མི་མི་ཁུངས་ངོ་སྤྲོད་ལག་ཁྱེར་ཨང་11101001573ཅན་མ་འཆང་མི་ངོམ་བསམ་གཏན་དབང་ཕྱུག་འདི་ཐིམ་ཕུག་སྦེ་སྦེ་ནང་ལས་སྤྱི་ཟླ་2པའི་སྤྱི་ཚེས་27ལས་གར་སོང་མེདཔ་བྱང་ཡོདཔ་ད་ཁོ་བྱང་པའི་སྐབས་ལུ་ཇེ་ཀེཊ་ལི་ཝང་དང་དོམ་གནགཔོ་དེ་ལས་གོ་ཐལ་གྱི་ཁ་དོག་ཡོད་མི་ཀྲེབ་ཀྲེམ་བཙུགས་ཏེ་ཡོད་ཟེར་ཨིན་མས། དེ་འབདཝ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་དང་ཡང་ན་17502131དང་17562617གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་སྐོར་ཕུག་རྫོང་ཁག་འཁོར་ལམ་ལག་ལེན་འཐབ་མི་ཚུ་ལུ་གསལ་བསྒྲགས་འབད་མི་ནང་ སྤྱི་ཟླ་3པའི་སྤྱི་ཚེས་21ལས་རི་བོ་སྟག་ལའི་ཟམ་འདི་གི་ཉམས་བཅོས་ཀྱི་ལཱ་འབད་ནི་ཨིནམ་ད་ལཱ་འདི་ཡུདཔ་ཅིག་ཞག་གྲངས་45དེ་ཅིག་འགོར་ནི་ཨིནམ་ལས་སྐོར་ཕུ་རྒེད་འོག་གི་མི་སེར་ཚུ་གིས་འཁོར་ལམ་ལག་ལེན་འཐབ་མི་ཚུགས་ཟེར་མས། དེ་འབདཝ་ལས་རང་སོའི་ལས་འཆར་དང་བསྟུན་རིམ་པ་ཚུ་ཧེ་མ་ལས་སྒྲིག་བཞག་གནང་ཟེར་ཨིནམ་ད་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་སྦེ་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་དེ་ལས་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཝའི་ཨ་པ་ལགས། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་སྦེ། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཙ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཤུལ་བཞག་འདི་ང་ཝའི། ཨ་ནི་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་འབུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་མེན་ན་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་སྤུས་ཚད་ལེགས་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་སི་ཏ་ཁོ་ཏ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། སྤུས་ཚད་ཅན་ནུ་གོ་ཞུ། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ད་འབདན། འབྲུག་སི་མེནཊ་འདི་ཁྱིམ་ཆགས་པ་ཅིན་ཝའི། འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་རྫོང་ཁག་གི་ལོ་ལྟར་གནང་སྲོལ་ཡོད་པའི་རྒྱལ་དབང་སྒྲུབ་མཆོད་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་12 སྤྱི་ཟླ་3པའི་སྤྱི་ཚེས་6ལས་11ཚུན་གཟིགས་སྟོན་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ཆ་མཐུན་གྱི་གཞུང་གི་ཡིག་ཚང་དང་སློབ་གྲྭ་སློབ་སྦྱོང་སྤེལ་ཁང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་སྒྲུབ་མཆོད་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཆ་མཐུན་གྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ཚུ་ཚེས་བཅུ་དང་སྒྲུབ་མཆོད་མཇལ་ཁ་ཞུ་བར་རྫོང་ནང་ལུ་བྱོན་མི་སྐབས་གཤམ་གསལ་གྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་གྱོན་འོང་དགོ། རྫོང་ནང་ལུ་བྱོན་མི་སྐབས་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་འོང་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་རྫོང་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་རྐྱངམ་ཅིག་མ་གཏོགས་གཞན་ཁར་བཙུགས་མི་ཆོག། ཚོང་བཙུགས་པའི་སྐབས་ལུ་ཚོང་དང་ཟ་ཁང་ཚུ་རྐྱངམ་ཅིག་མ་གཏོགས་གཞན་རྩེདམོ་གི་རིགས་ཚུ་བཙུགས་མི་ཆོག་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bhutan targets 22 billion US dollar GDP by 2050 with 8% annual growth. EV taxi project faces discrepancies as 27 vehicles remain undelivered. Government says legal action possible. And monastic institutions to teach life skills, including sexual health and hygiene, with the introduction of life skills education for young monks and nuns. And now the details. Bhutan aims to increase its GDP to 22 billion US dollars by 2050, requiring an annual growth rate of 8%. To achieve this, the country plans to invest in core and emerging sectors such as hydropower, tourism, agriculture, digital economy, manufacturing and mining, among others. This is according to Bhutan's 21st Century Economic Roadmap, a 10X national economic vision the government launched last month. The details were shared during yesterday's press briefing. In the hydropower sector, the country will aim to achieve a generation capacity of 25,000 megawatts by 2050. This sector alone is expected to make 12 to 15% of the GDP and create 45,000 new jobs. Moreover, the government seeks to transform its agriculture into a high-value, resilient industry by focusing on organic production and export. This sector is projected to contribute 3 to 4% to GDP. ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི། Moreover, the country will focus on establishing Bhutan as a destination for culture, adventure, and nature-based tourism. This sector is expected to create 80,000 jobs and contribute 12% to GDP. བརྒྱ་ཆ་12་དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། The government has also set targets to establish two unicorn or billion-dollar companies and 75 new ventures or startups annually. The sector is expected to contribute 15% to the GDP. ལས་འཛིན་སྦོམ་སྦོམ་འདི་ཚུ་གི་BPO ཟེར་བ་ཅིན་ཁོང་གིས། We plan to attract global corporations to operate in Bhutan through business process outsourcing. Additionally, we aspire to become a research hub where multinational firms conduct analysis, contributing around 12% to the GDP. Contribution དེ་ཅིག་འདི་བརྒྱ་ཆ་12་དེ་ཅིག་གུ་བསྐྱེད་དེ་གི་སྦེ། The country will also focus on clean energy, expanding beyond hydropower to develop solar and wind power. Additionally, the manufacturing sector will focus on industries such as pharmaceuticals and electric vehicle, among others. The government aims to develop robotics to boost innovation and increase the sector's GDP contribution to 15%. The country will also explore rare earth minerals, ensuring that extracted materials undergo value addition before export to maximize economic returns. Deki Lhazom for BBS News. As a strategy to tackle a huge number of students seeking enrollment at schools in urban areas, the Education and Skills Development Ministry is strengthening feeder schools. The Education and Skills Development Minister during the Meet the Press session yesterday said that it is also investing nearly 20 billion ngultrum in improving schools in rural areas in the 13th Five-Year Plan. Parents and students hoping for better results often seek schools with strong academic performance. As a result, schools in Thimphu and Phuentsholing Thromde face pressure to manage enrollment, while rural schools are closing due to declining student numbers. To address this, the Education and Skills Development Minister said that the ministry is improving the network of primary and secondary schools feeding students into higher secondary schools. Feeder school system ཟེར་འགོ་བཙུགས་ཏེ། We have introduced the feeder school system. Since parents and students tend to prefer well-known schools, we have strategically placed feeder schools to balance enrollment. We are also expanding key urban schools like Yangchifu Higher Secondary School, Motithang Higher Secondary School, and Lungtenzampa Middle Secondary School, which face overcrowding. Expand འབད་ནི་གི་གོ་སྐབས་ག་དེ་སྦེ་འདུག་ག། She said the ministry is encouraging students who prefer boarding facilities to enroll in redeveloped central schools. The ministry also plans on expanding and modernizing central schools with strong enrollment trends. The minister also said that improving school transportation in rural areas and investing in rural education infrastructure will balance student distribution. Therefore, as part of the 13th Five-Year Plan, the ministry is investing nearly 20 billion ngultrum in improving school infrastructure, digital learning and connectivity, particularly in rural areas. An additional 1 billion ngultrum will be allocated for upskilling and reskilling teachers through local and overseas professional development programs. The ministry has been deploying expatriate STEM teachers from India to rural secondary schools to strengthen subject expertise. For Namgay Wangdi, Namgay Dem, BBS News. The Infrastructure and Transport Minister revealed that 27 electric vehicles or EV taxis have not been delivered under the former government's EV project. The minister said that this is despite the government providing subsidies for 300 EV taxis. The project, which ended over 2 years ago, offered EV taxi buyers a 20% subsidy and a 70% collateral-free loan. སིསི་ཊེམ་མའི་གི་རེ་ཤཱན་འབདཝ་ད་ལུ་ཨ་ནི་བེསི་ཌེ་ཊ་འདི་ད་as of yesterday, 201 member. As of yesterday, a database system migration revealed that 297 EV taxis are registered under the Bhutan Construction and Transport Authority. The discrepancy was found in EV taxis and we have contacted the dealer. ད་ང་བཅས་ར་ལས་འགུལ་ནང་ལས་27་དེ་ཅིག་ནཱ་སབ་པ་ལའི་ཡར་གྱི་ཝེན་ཌར་གྱི་ནང་མ་ལྷོད་པར་འདུག། ཏེ་ང་བཅས་ར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཏེ་ད་ང་བཅས་ར་ཡ། We are still working to obtain the 27 EVs that were not supplied, and we are prepared to take legal action if necessary. Additionally, some vehicles have been converted from taxis to private cars. However, EVs acquired through this project cannot be converted. ཨ་ནི་འབད་ད་མི་ཆོག། པྲོ་ཇེཀཊ་ནང་ལས་འབག་འོང་མི་འདི་བེངཀ་གིས་འབད་བ་ཅིན་འབད་ད་མི་ཆོག། The Industry, Commerce and Employment Minister said the government is committed to fostering inclusive workplaces in the private sector through fiscal incentives, public recognition and direct support for employers supporting diversity. Highlighting a key initiative, he said, is persons with disabilities by waiving the standard selection process. He emphasized that the guideline also grants them automatic eligibility for the one-year program with potential extensions. In addition, the Prime Minister highlighted the importance of private sector profitability, suggesting that businesses should focus on financial sustainability rather than being solely responsible for driving workplace inclusivity. He suggested that rather than enforcing employment quotas, efforts should center on enabling opportunities for persons with disabilities. དབང་པོ་སྐྱོན་ཅན་ལུ་གིས་མི་ངོམ་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་གཞུང་ལུ་ཕོག། ང་བཅས་འབྲུག་པའི་གི་མི་སྡེ་ལུ་ཕོག། མི་སེར་ག་ར། The government has the responsibility to provide employment opportunities for persons with disabilities, but this duty also extends to the community and all citizens. It is not just the primary responsibility of the private sector, as their main focus is profitability. If business struggles to stay profitable due to imposed quotas, it raises the question of who will they be able to employ at all. That said, if private companies choose to hire persons with disabilities out of genuine interest and recognition of their talents, which they undoubtedly have, the government will support them. How exactly will we support them? That is something we are actively working on. ད་ཨ་ནི་ཏེ་རྒྱབ་སྐྱོར་ག་དེ་སྦེ་འབད་ན་ཏེ་གཞུང་གི་ཧོངས་ལས་གཟིགས་དོ་ཟེར་ཞུ་ནི། For the first time, 12 musicians with vision impairment have been awarded National Certificate 2 or NC2 vocational qualification. The Bhutan Qualifications and Professional Certification Authority assessed their skills last month for the certification. This is expected to empower individuals with blindness and make them more employable in the job market. The National Health Survey 2023 indicates that approximately 48,000 individuals live with disabilities in Bhutan, accounting for 6.8% of the total population. Among them, almost 1.8% of the population consists of individuals with visual impairment. According to the 2017 Population and Housing Census of Bhutan, the prevalence of disabilities is notably higher in rural areas compared to urban areas. However, the recent Industry Census Report 2024 indicated that only 0.7% of offices and businesses in the country employ individuals with disabilities. This establishes that even in urban settings, people with disabilities face significant challenges in securing employment. The recent certification of the persons with visual impairment for traditional music in dramnyen and yangqin is in an effort to ease their employability. ཏེ་དུས་ཚོད་ཁམས་ཅིག་ཁར་ང་བཅས་དབང་པོ་སྐྱོན་ཅན་སྡེ་ཚན་ཅིག་མིག་གིས་མ་མཐོང་མི་སྡེ་ཚན་ཅིག་ང་བཅས་ཀྱི་ཡིག་ཚང་ནང་ལུ་བཅར་ཏེ་གི་སྦེ་ཏེ། Recently, a group of persons with visual impairments approached the organization. They said they could play the musical instruments well and requested that the organization find an opportunity for them to get certified. thinking that if they have a national certificate at hand, it would be easier for them to get a job in either the government or private agencies. The organization facilitated the certification program. གཞུང་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་ལས་སྡེ་ཏེ་སྒེར་སྡེ་གི་ཁ་ཐུག་ལས་འབད་དེ་འབད་རུང་ཏེ་ལཱ་གཡོག་གི་གོ་སྐབས་ཅིག་མི་ཐོབ་ག་མནོ་སྟེ་གིས། He also added that while they have learned to play music by their own talents without a certificate, it was hard for them to make a living through music. ང་བཅས་ར་རྒྱལ་ཡོངས་ཀྱི་ལག་ཁྱེར་འདི་ང་བཅས་ར་གནམ་མེད་ས་མེད་དགོཔ་ཁག་ཆེ་བས་ལགས། It is necessary to have a national certificate. If we don't have it in any kind of job that we are applying for, it is difficult. For this reason, thinking that the certificate would benefit me even in the disabled people's community, I participated in the program. གནམ་མེད་ས་མེད་ལེགས་ཤོམ་ཅིག་འདུག་མནོ་སྦེ་སྦེ་ཏེ་མཇུག་ལུ་ཕན་ཐོགས་ནི་མས་མནོ་སྦེ་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ང་གིས་ཨ་ནི་སྒྲ་སྙན་དང་དབྱངས་ཅན་གྱི་ལག་ཁྱེར་གྱི། Thinking that this would be an opportunity for me to get a job as a music teacher in any of the schools after being certified, I took part in the traditional music assessment. མི་ཐོབ་ག་ཟེར་མནོ་སྦེ་བཅའ་མར་གཏོགས་ད་ཡི་ལགས། ཏེ་མཐར་འཁྱོལ་བ་ཅིན་ཨ་ནི་བཟུམ་གོ་སྐབས་ཅིག་ཐོབ་པ་ཅིན་ཟེར་མནོ་སྦེ་ལགས། The NC2 certificate in Bhutan refers to a qualification that demonstrates the ability to perform skilled work. It is comparable to class 11 in terms of learning outcomes. To transition to NC3, they will have to wait for 6 months and sit for an assessment. The initiative is expected to foster independence and inclusivity for the professional growth to persons with disabilities. For Kezang Chöphel, this is Samten Dolkar, BBS News. Once considered a taboo, discussions on sexual health, sexual harassment, teenage pregnancy, and personal hygiene will now be taught in monastic institutions. Starting this year, young monks and nuns in primary classes will be taught life skills to navigate these issues alongside traditional scriptures. Through the initiative, the United Nations Population Fund and the Central Monastic Body will integrate life skills education into the curriculum. The Laytsu Lopen of the Central Monastic Body and the UNFPA Asia Pacific Regional Director launched eight textbooks yesterday designed to guide the initiative. We are going to implement firstly in the three central monastic schools, one in Dechen Phodrang here in Thimphu, one in the Punakha, Phochu Dumra Lobdra, and the third one is in Mongar Gyalpozhing Central Monastic Schools. So during their young age, if we could develop their knowledge on the life skills also, it will be much more benefit when they grow up. So when they grow up, they have to be a teacher or the leader. So when they have grown up, they have to deal with the communities. So when they deal with the communities, if they have learned such a life skills when they are young, then he or she will be easy to give the awareness on the menstrual hygiene or the sexual, reproductive or the WASH to the communities. Farm roads serve as a lifeline for villagers in rural areas. In Wangdue Phodrang's Japhu Chiwog, where farmers cultivate vegetables year-round, the road is crucial for transporting their produce to market. However, its condition has deteriorated over the years, making transportation increasingly difficult. Concerned villagers are now calling for urgent improvements. Starting from the Wangdue Tsirang Highway junction, the 10-kilometer stretch is riddled with potholes, making the travel rough and uncomfortable. Locals say the route poses risks, especially during summer when it becomes slippery due to mud. The road was constructed in 2011. Maintenance works were carried out, including soiling along some stretches, but the condition of the road keeps worsening. The Chiwog is among the highest producers of vegetables in Wangdue Phodrang. People believe that a well-maintained road would further encourage them to focus more on agriculture. ཆརཔ་ཤུགས་སྦེ་རྐྱབ་དགོ་ལས་ག་རི་འདི་ཏེ་ཨ་ཙི་ཅིག་ཆརཔ་རྐྱབ་དགོ་ལས་མ་པ་ལས་ར་མི་ཐལ་ལགས། The road becomes inaccessible when it rains. We have to start traveling early in the morning at around 2 to 3 a.m. Otherwise, we won't find a place to sell our vegetables in town. We hope to focus more on vegetable cultivation if the road is improved. All kinds of vehicles use this road, leading to the formation of potholes. ཏེ་ད་ཐ་ཁ་འོ་ཁ་ཏེ་སྦོམ་སྦེ་ར་ཏེ་ཐོན་ཏེ་ཡོད་ལགས། ད་ ད་ད་རེས་ཚུན་ཚོད་གཞུང་གིས་མ་གནངམ། The government has supported us and we would be even more grateful if it could be further improved. ཟེར་ཞུ་དོ་ལགས། ཏེ་ང་བཅས་ སྦོམ་ཤོས་ཅིག་ར་ད་ནཱ་ལུ་ཞུ་བ་ཅིན་ད་ We face problems, especially during monsoon when it rains. Driving on this road is risky. ཁ་བཙུམ་མུ་མུ་ས་ལུ་སྦེ་འགྱོ་དགོ་ལགས་ང་བཅས་ལུ། ཏེ་ཉེན་ཁ་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན་ལགས་ང་བཅས་ནཱ་གི་ལམ་འདི། Meanwhile, the Gewog administration said that the road condition in the Gewog is not as bad as in other Gewogs. The office added that it facilitates maintenance works whenever the road condition worsens. Ribisa Gup said that the budget under the small development project for this financial year has already been allocated for road construction in other Gewogs. ང་བཅས་ར་ལཱ་འདི་ག་ཅི་འབད་དེ་འབད་ས་ཅིག་རུང་གཙོ་རིམ་བཟུང་འབད་དགོཔ་ཅིག་ཁག་ཆེ་ཟེར། ཏེ་ཐད་རི་བ་རི་ཆ་བཞག་ It is important for us to prioritize work based on its importance. However, it is not that the road is not in our plan. We have included the blacktopping of the road in the 13th five-year plan. The current challenges exist because we had to prioritize other essential projects in different Gewogs, as we have six Gewogs in total. Since the budget was allocated to the most urgent projects, it may seem like Japhu Gewog is having poor road conditions. ས་གོ་ནང་བཏང་དཔ་ད་ལུ་ཏེ་ཕར་གྱི་འདི་དུམ་གྲ་ཅིག་གནས་སྟངས་སྐྱོ་དོ་བཟུམ་སྦེ་ཚོར་འོང་། However, he said a budget has been allocated to blacktop the road in Japhu Chiwog in the 13th five-year plan. The Chiwog consists of approximately 30 households. If the route is approved for blacktopping, it is expected to further enhance the villagers' livelihoods. For Changa Dorji in Wangdue Phodrang, Tashi Dekar, BBS News. Science, technology, engineering and mathematics, or STEM education, took center stage as students from across the country came together for the National Space Challenge 2025. The annual event, held as part of Bhutan Space Week, is aimed at inspiring the next generation of innovators. This year, two students from Jampelyang Central School in Trashigang won the challenge. For this edition of the National Space Challenge, students from 13 districts gathered in Bumthang last month. This class 9 and 10 students spent almost 4 days designing, testing and perfecting the hydro rockets. A hydro rocket is a simple water-powered rocket which works by using water and air pressure to create thrust. Sangay Chezom, one of the members of the winning team, said that in the past she did not pay much attention to science subjects. However, she said the experience changed her perception. I was not paying much attention to science subjects before this event, but designing a hydro rocket and seeing it in action made learning so much fun. Now I understand why STEM is important, and I will definitely focus more on this subject. I also want to encourage my friends to explore the opportunities STEM has to offer. ཆ་རོགས་འདི་ཚུ་ལུ་ཨ་ནི་ཞུ་ནི་ལགས། སི་ཊེམ་སབ་ཇེཀཊ་གི་ད་རེས་ནངས་པ་གི་འདི་ནང་འབད་བ་ཅིན་འདི་སི་ཊེམ་སབ་ཇེཀཊ་གི་གོ་སྐབས་མངམ་འདུག་ཟེར་མནོཝ་མས་ལགས། The competition was not just about launching rockets. Participants were judged on their engineering design, teamwork, and presentation skills. Another participant from the winning team, Sahil Sapkota, said that the experience has unlocked his true potential and wants to pursue it further. This program has inspired me a lot in terms of pursuing my studies in STEM subject, and hereafter I would like to continue my studies in STEM subject, and mostly I will focus on the space physics, because now I feel like I've discovered my true potential, and I would not stop studying the STEM subject. Beyond the competition, the event nurtured new friendships and collaboration. I'm very privileged to be participating in this National Space Challenge, and by coming here, I have learned a lot of new things about rocket making, especially hydro rockets and how it actually works. And also, I have made new friends and learned to socialize. This National Space Week Challenge has been a life-changing event for me. I am very honored to have grabbed this opportunity and to be here. Because I am here, I have met with a lot of people who are talented, who have different perspectives and skills. Meanwhile, the winning team will receive a 70 millimeter telescope, among other prizes, at the end of this month. In addition, the team will get the opportunity to visit the Indian Space Research Organization. The organizing team from the GovTech agency said that it was not just a mere competition, but a celebration of innovation, teamwork, and the limitless possibilities of space exploration. With additional information from Sonam Dargay, Devika Pradhan for BBS News. A reminder of the headlines. Bhutan targets 22 billion US dollar GDP by 2050 with 8% annual growth. EV taxi project faces discrepancies as 27 vehicles remain undelivered. Government says legal action possible. And monastic institutions to teach life skills, including sexual health and hygiene, with the introduction of life skills education for young monks and nuns. In the weather forecast, the NCHM forecasts partly to mostly cloudy weather over the country for the next 2 days. On Saturday, skies will be mostly cloudy with light rain or snowfall in high altitude areas and passes of the northern, western, central and northeastern regions in the evening or night hours. Gusty winds may affect parts of the northern, northeastern and western regions over the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Aji Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangay Choden Wangchuck inaugurated Renews Community Service Centre in Tsirang. The centre is the first community service centre initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Ashi Sangay Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause, by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire, and according to the forest and nature conservation rules and regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough, or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted Interagency Forest Fire Coordinating Group. It started from Thimphu as a piloting, and then now it has been replicated to 13 fire-prone districts. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that Most of these protective personal equipments and firefighting tools are expensive and needs to be imported from the foreign country. It actually imposes a challenge for the department to manage funding in that regard. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge, la. And buying them alone would not suffice, la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew, la. Forest fires can occur anytime, la. Then when it comes to early detection, so far we have seen people reporting about it, la. But with being in the AI era, how is the department using technologies for early detection of forest fires, la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem ལགས། Could you highlight some more challenges that are being faced by the department? Well, to highlight on some of the challenges the department is currently facing ལགས, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire ལགས. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire ལགས. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression ལགས. Raising awareness about fire prevention plays a vital role in addressing forest fires ལགས. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis ལགས, especially during the dry season ལགས. So on a national level, we try to create awareness through our national channel ལགས. And in the community level, we have field offices distributed all over our country. So we ensure to relay the message in the community level through these respective field offices ལགས, especially during the dry season ལགས. We conduct awareness program and then campaigns in the community level to raise awareness on the negative impacts of the forest fire ལགས. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system ལགས. System that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland-urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that ལགས? Well, the thinning exercise doesn't necessarily mean to extract all the forested areas. It doesn't mean deforestation. Thinning is actually a selective cutting of trees ལགས. So we cut trees that are not healthy ལགས. So on that regard, so most of the forest fire, Most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forests or other relevant authorities, it is the collective responsibility of all the people in your country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Ashi Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangye Chodron Wangchuck inaugurated Renews Community Service Centre in Tsirang. The centre is the first community service centre initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Ashi Sangye Chodron Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Thromde administration in Samdrup Jongkhar informs all plot owners of Gezo that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Bhutan targets 22 billion US dollar GDP by 2050 with 8% annual growth. EV taxi project faces discrepancies as 27 vehicles remain undelivered. Government says legal action possible. And monastic institutions to teach life skills, including sexual health and hygiene, with the introduction of life skills education for young monks and nuns. And now the details. Bhutan aims to increase its GDP to 22 billion US dollars by 2050, requiring an annual growth rate of 8%. To achieve this, the country plans to invest in core and emerging sectors such as hydropower, tourism, agriculture, digital economy, manufacturing and mining, among others. This is according to Bhutan's 21st Century Economic Roadmap, a 10X national economic vision the government launched last month. The details were shared during yesterday's press briefing. In the hydropower sector, the country will aim to achieve a generation capacity of 25,000 megawatts by 2050. This sector alone is expected to make 12 to 15% of the GDP and create 45,000 new jobs. Moreover, the government seeks to transform its agriculture into a high-value, resilient industry by focusing on organic production and export. This sector is projected to contribute 3 to 4% to GDP. ལྟ་བཤལ་ནང་ལུ་ཡང་ཏེ་གཙོ་བོ་ར་ང་བཅས་ར་འབྲུག་རྒྱལ་ཁབ་འདི། Moreover, the country will focus on establishing Bhutan as a destination for culture, adventure, and nature-based tourism. This sector is expected to create 80,000 jobs and contribute 12% to GDP. བརྒྱ་ཆ་12་དེ་ཅིག་ཏེ་ལྟ་བཤལ་གྱི་ཐོག་ལས་སྦེ་བཏོན་ནི། The government has also set targets to establish two unicorn or billion-dollar companies and 75 new ventures or startups annually. The sector is expected to contribute 15% to the GDP. ལས་འཛིན་སྦོམ་སྦོམ་འདི་ཚུ་གི་BPO ཟེར་བ་ཅིན་ཁོང་གིས། We plan to attract global corporations to operate in Bhutan through business process outsourcing. Additionally, we aspire to become a research hub where multinational firms conduct analysis, contributing around 12% to the GDP. Contribution དེ་ཅིག་འདི་བརྒྱ་ཆ་12་དེ་ཅིག་གུ་བསྐྱེད་དེ་གི་སྦེ། The country will also focus on clean energy, expanding beyond hydropower to develop solar and wind power. Additionally, the manufacturing sector will focus on industries such as pharmaceuticals and electric vehicle, among others. The government aims to develop robotics to boost innovation and increase the sector's GDP contribution to 15%. The country will also explore rare earth minerals, ensuring that extracted materials undergo value addition before export to maximize economic returns. Deki Lhazom for BBS News. As a strategy to tackle a huge number of students seeking enrollment at schools in urban areas, the Education and Skills Development Ministry is strengthening feeder schools. The Education and Skills Development Minister during the Meet the Press session yesterday said that it is also investing nearly 20 billion ngultrum in improving schools in rural areas in the 13th Five-Year Plan. Parents and students hoping for better results often seek schools with strong academic performance. As a result, schools in Thimphu and Phuentsholing Thromde face pressure to manage enrollment, while rural schools are closing due to declining student numbers. To address this, the Education and Skills Development Minister said that the ministry is improving the network of primary and secondary schools feeding students into higher secondary schools. Feeder school system ཟེར་འགོ་བཙུགས་ཏེ། We have introduced the feeder school system. Since parents and students tend to prefer well-known schools, we have strategically placed feeder schools to balance enrollment. We are also expanding key urban schools like Yangchifu Higher Secondary School, Motithang Higher Secondary School, and Lungtenzampa Middle Secondary School, which face overcrowding. Expand འབད་ནི་གི་གོ་སྐབས་ག་དེ་སྦེ་འདུག་ག། She said the ministry is encouraging students who prefer boarding facilities to enroll in redeveloped central schools. The ministry also plans on expanding and modernizing central schools with strong enrollment trends. The minister also said that improving school transportation in rural areas and investing in rural education infrastructure will balance student distribution. Therefore, as part of the 13th Five-Year Plan, the ministry is investing nearly 20 billion ngultrum in improving school infrastructure, digital learning and connectivity, particularly in rural areas. An additional 1 billion ngultrum will be allocated for upskilling and reskilling teachers through local and overseas professional development programs. The ministry has been deploying expatriate STEM teachers from India to rural secondary schools to strengthen subject expertise. For Namgay Wangdi, Namgay Dem, BBS News. The Infrastructure and Transport Minister revealed that 27 electric vehicles or EV taxis have not been delivered under the former government's EV project. The minister said that this is despite the government providing subsidies for 300 EV taxis. The project, which ended over 2 years ago, offered EV taxi buyers a 20% subsidy and a 70% collateral-free loan. སིསི་ཊེམ་མའི་གི་རེ་ཤཱན་འབདཝ་ད་ལུ་ཨ་ནི་བེསི་ཌེ་ཊ་འདི་ད་as of yesterday, 201 member, As of yesterday, a database system migration revealed that 297 EV taxis are registered under the Bhutan Construction and Transport Authority. The discrepancy was found in EV taxis and we have contacted the dealer. ད་ང་བཅས་ར་ལས་འགུལ་ནང་ལས་ཁལ་གཅིག་བདུན་དེ་ཅིག་ནཱ་སབ་པ་ལའི་ཡར་གྱི་ཝེན་ཌར་གྱི་ནང་མ་ལྷོད་པར་འདུག། ཏེ་ང་བཅས་ར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཏེ་ད་ང་བཅས་ར་ཡ། We are still working to obtain the 27 EVs that were not supplied, and we are prepared to take legal action if necessary. Additionally, some vehicles have been converted from taxis to private cars. However, EVs acquired through this project cannot be converted. ཨ་ནི་འབད་ད་མི་ཆེ། པྲོ་ཇེཀཊ་ནང་ལས་འབག་འོང་མི་འདི་བེངཀ་གིས་འབད་བ་ཅིན་འབད་ད་མི་ཆེ། The Industry, Commerce and Employment Minister said the government is committed to fostering inclusive workplaces in the private sector through fiscal incentives, public recognition and direct support for employers supporting diversity. Highlighting a key initiative, he said that the newly launched Youth Engagement and Livelihood Program Guideline 2024 prioritizes persons with disabilities by waiving the standard selection process. He emphasized that the guideline also grants them automatic eligibility for the one-year program with potential extensions. In addition, the Prime Minister highlighted the importance of private sector profitability, suggesting that businesses should focus on financial sustainability rather than being solely responsible for driving workplace inclusivity. He suggested that rather than enforcing employment quotas, efforts should center on enabling opportunities for persons with disabilities. དབང་པོ་སྐྱོན་ཅན་ལུ་གིས་མི་ངོམ་ལུ་རྒྱབ་སྐྱོར་འབད་ནི་གི་འགན་ཁུར་འདི་གཞུང་ལུ་ཕོག། ང་བཅས་འབྲུག་པའི་གི་མི་སྡེ་ལུ་ཕོག། མི་སེར་ག་ར་ལུ། The government has the responsibility to provide employment opportunities for persons with disabilities, but this duty also extends to the community and all citizens. It is not just the primary responsibility of the private sector, as their main focus is profitability. If business struggles to stay profitable due to imposed quotas, it raises the question of who will they be able to employ at all. That said, if private companies choose to hire persons with disabilities out of genuine interest and recognition of their talents, which they undoubtedly have, the government will support them. How exactly will we support them? That is something we are actively working on. ད་ཨ་ནི་ཏེ་རྒྱབ་སྐྱོར་ག་དེ་སྦེ་འབད་ནི་ན་ཏེ་གཞུང་གི་ཧོངས་ཏོ་ལས་གཟིགས་དོ་ཟེར་ཞུ་ནི། For the first time, 12 musicians with vision impairment have been awarded National Certificate 2 or NC2 vocational qualification. The Bhutan Qualifications and Professional Certification Authority assessed their skills last month for the certification. This is expected to empower individuals with blindness and make them more employable in the job market. The National Health Survey 2023 indicates that approximately 48,000 individuals live with disabilities in Bhutan, accounting for 6.8% of the total population. Among them, almost 1.8% of the population consists of individuals with visual impairment. According to the 2017 Population and Housing Census of Bhutan, the prevalence of disabilities is notably higher in rural areas compared to urban areas. However, the recent Industry Census Report 2024 indicated that only 0.7% of offices and businesses in the country employ individuals with disabilities. This establishes that even in urban settings, people with disabilities face significant challenges in securing employment. The recent certification of the persons with visual impairment for traditional music in Dramnyen and Yangchen is in an effort to ease their employability. ཏེ་དུས་ཚོད་ཁམས་ཅིག་ཁར་ང་བཅས་དབང་པོ་སྐྱོན་ཅན་སྡེ་ཚན་ཅིག་མིག་གིས་མ་མཐོང་མི་སྡེ་ཚན་ཅིག་ང་བཅས་ཀྱི་ཡིག་ཚང་ནང་ལུ་བཅར་ཏེ་གིས་སྦེ་ཏེ། Recently, a group of persons with visual impairments approached the organization. They said they could play the musical instruments well and requested that the organization find an opportunity for them to get certified, thinking that if they have a national certificate at hand, it would be easier for them to get a job in either the government or private agencies. The organization facilitated the certification program. གཞུང་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་ལས་སྡེ་ཏེ་སྒེར་སྡེ་གི་ཁ་ཐུག་ལས་འབད་དེ་འབད་རུང་ཏེ་ལཱ་གཡོག་གི་གོ་སྐབས་ཅིག་མི་ཐོབ་ག་མནོ་སྟེ་གིས། He also added that while they have learned to play music by their own talents without a certificate, it was hard for them to make a living through music. ང་བཅས་ར་རྒྱལ་ཡོངས་ཀྱི་ལག་ཁྱེར་འདི་ང་བཅས་ར་གནམ་མེད་ས་མེད་དགོཔ་ཁག་ཆེ་བས་ལགས། It is necessary to have a national certificate. If we don't have it in any kind of job that we are applying for, it is difficult. For this reason, thinking that the certificate would benefit me even in the disabled people's community, I participated in the program. གནམ་མེད་ས་མེད་ལེགས་ཤོམ་ཅིག་འདུག་མནོ་སྦེ་སྦེ་ཏེ་མཇུག་ལུ་ཕན་ཐོགས་ནི་མས་མནོ་སྦེ་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ང་གིས་ཨ་ནི་སྒྲ་སྙན་དང་དབྱངས་ཅན་གྱི་ལག་ཁྱེར་གྱི། Thinking that this would be an opportunity for me to get a job as a music teacher in any of the schools after being certified, I took part in the traditional music assessment. མི་ཐོབ་ག་ཟེར་མནོ་སྦེ་བཅའ་མར་གཏོགས་ད་ཡི་ལགས། ཏེ་མཐར་འཁྱོལ་བ་ཅིན་ཨ་ནི་བཟུམ་གོ་སྐབས་ཅིག་ཐོབ་པ་ཅིན་ཟེར་མནོ་སྦེ་ལགས། The NC2 certificate in Bhutan refers to a qualification that demonstrates the ability to perform skilled work. It is comparable to class 11 in terms of learning outcomes. To transition to NC3, they will have to wait for 6 months and sit for an assessment. The initiative is expected to foster independence and inclusivity for the professional growth to persons with disabilities. For Kezang Chöphel, this is Samten Dolkar, BBS News. Once considered a taboo, discussions on sexual health, sexual harassment, teenage pregnancy, and personal hygiene will now be taught in monastic institutions. Starting this year, young monks and nuns in primary classes will be taught life skills to navigate these issues alongside traditional scriptures. Through the initiative, the United Nations Population Fund and the Central Monastic Body will integrate life skills education into the curriculum. The Laytsu Lopen of the Central Monastic Body and the UNFPA Asia Pacific Regional Director launched eight textbooks yesterday designed to guide the initiative. We are going to implement firstly in the three central monastic schools, for one in Dechen Phodrang here in Thimphu, one in the Punakha, Phochu Dumra Lobdra, and the third one is in Mongar Gyalpozhing Central Monastic Schools. So during their young age, if we could develop their knowledge on the life skills also, it will be much more benefit when they grow up. So when they grow up, they have to be a teacher or the leader. So when they have grown up, they have to deal with the communities. So when they deal with the communities, if they have learned such a life skills when they are young, then he or she will be easy to give the awareness on the menstrual hygiene or the sexual reproductive or the WASH to the communities. Farm roads serve as the lifeline for villagers in rural areas. In Wangdue Phodrang's Japhu Chiwog, where farmers cultivate vegetables year-round, the road is crucial for transporting their produce to market. However, its condition has deteriorated over the years, making transportation increasingly difficult. Concerned villagers are now calling for urgent improvements. Starting from the Wangdue Tsirang Highway junction, the 10-kilometer stretch is riddled with potholes, making the travel rough and uncomfortable. Locals say the route poses risks, especially during summer when it becomes slippery due to mud. The route was constructed in 2011. Maintenance works were carried out, including soiling along some stretches, but the condition of the road keeps worsening. The Chiwog is among the highest producers of vegetables in Wangdue Phodrang. People believe that a well-maintained route would further encourage them to focus more on agriculture. ཆརཔ་ཤུགས་སྦེ་རྐྱབ་དགོ་ལས་ག་རི་འདི་ཏེ་ཨ་ཙི་ཅིག་ཆརཔ་རྐྱབ་དགོ་ལས་མ་པ་ལས་ར་མི་ཐལ་ལགས། ཏེ་ག་ཅི། The road becomes inaccessible when it rains. We have to start traveling early in the morning at around 2 to 3 a.m. Otherwise, we won't find a place to sell our vegetables in town. We hope to focus more on vegetable cultivation if the road is improved. All kinds of vehicles use this route, leading to the formation of potholes. ཏེ་ད་མཐའ་ཁ་འོག་ཁ་ཏེ་སྦོམ་སྦེ་ར་ཏེ་ཐོན་ཏེ་ཡོད་ལགས། ད་ད་རེས་ཚུན་ཚོད་གཞུང་གིས་མ་གནང་The government has supported us and we would be even more grateful if it could be further improved. ཟེར་ཞུ་དོ་ལགས། ཏེ་ང་བཅས་ སྦོམ་ཤོས་ཅིག་ར་ད་ནཱ་ལུ་ཞུ་བ་ཅིན་ We face problems, especially during monsoon when it rains. Driving on this road is risky. ཁ་བཙུམ་མུ་མུ་ས་ལུ་སྦེ་འགྱོ་དགོ་ལགས་ང་བཅས་ལུ། ཏེ་ཉེན་ཁ་གནམ་མེད་ས་མེད་ཉེན་ཁ་ཆེ་དྲགས་ཨིན་ལགས་ང་བཅས་ནཱ་གི་ལམ་འདི། Meanwhile, the Gewog administration said that the road condition in the Gewog is not as bad as in other Gewogs. The office added that it facilitates maintenance works whenever the road condition worsens. Ribisa Gup said that the budget under the small development project for this financial year has already been allocated for road construction in other Gewogs. ང་བཅས་ར་ལཱ་འདི་ག་ཅི་འབད་དེ་འབད་ས་ཅིག་རུང་གཙོ་རིམ་བཟུང་འབད་དགོཔ་ཅིག་ཁག་ཆེ་ཟེར། ཏེ་ཐད་རི་བ་རི་ཆ་It is important for us to prioritize work based on its importance. However, it is not that the road is not in our plan. We have included the blacktopping of the road in the 13th five-year plan. The current challenges exist because we had to prioritize other essential projects in different Gewogs, as we have six Gewogs in total. Since the budget was allocated to the most urgent projects, it may seem like Japhu Gewog is having poor road conditions. ས་གོ་ནང་བཏང་དཔ་ད་ལུ་ཏེ་ཕར་གྱི་དེ་དུམ་གྲ་ཅིག་གནས་སྟངས་སྐྱོ་དོ་བཟུམ་སྦེ་ཚོར་འོང་། However, he said a budget has been allocated to blacktop the road in Japhu Gewog in the 13th five-year plan. The Gewog consists of approximately 30 households. If the route is approved for blacktopping, it is expected to further enhance the villagers' livelihoods. For Changa Dorji in Wangdue Phodrang, Tashi Dekar, BBS News. Science, technology, engineering and mathematics, or STEM education, took center stage as students from across the country came together for the National Space Challenge 2025. The annual event, held as part of Bhutan Space Week, is aimed at inspiring the next generation of innovators. This year, two students from Jampelyang Central School in Trashigang won the challenge. For this edition of the National Space Challenge, students from 13 districts gathered in Bumthang last month. These class 9 and 10 students spent almost 4 days designing, testing and perfecting the hydro rockets. A hydro rocket is a simple water-powered rocket which works by using water and air pressure to create thrust. Sangay Chezom, one of the members of the winning team, said that in the past she did not pay much attention to science subjects. However, she said the experience changed her perception. I was not paying much attention to science subjects before this event, but designing a hydro rocket and seeing it in action made learning so much fun. Now I understand why STEM is important, and I will definitely focus more on this subject. I also want to encourage my friends to explore the opportunities STEM has to offer. ཆ་རོགས་འདི་ཚུ་ལུ་ཨ་ནི་ཞུ་ནི་ལགས། སི་ཊེམ་སབ་ཇེཀཊ་གི་ད་རེས་ནངས་པ་གི་འདི་ནང་འབད་བ་ཅིན་འདི་སི་ཊེམ་སབ་ཇེཀཊ་གི་གོ་སྐབས་མངམ་འདུག་ཟེར་མནོཝ་མས་ལགས། The competition was not just about launching rockets. Participants were judged on their engineering design, teamwork, and presentation skills. Another participant from the winning team, Sahil Sapkota, said that the experience has unlocked his true potential and wants to pursue it further. This program has inspired me a lot in terms of pursuing my studies in STEM subject, and hereafter I would like to continue my studies in STEM subject, and mostly I will focus on the space physics, because now I feel like I've discovered my true potential, and I would not stop studying the STEM subject. Beyond the competition, the event nurtured new friendships and collaboration. I'm very privileged to be participating in this National Space Challenge, and by coming here, I have learned a lot of new things about rocket making, especially hydro rockets and how it actually works. And also, I have made new friends and learned to socialize. This National Space Week Challenge has been a life-changing event for me. I am very honored to have grabbed this opportunity and to be here. Because I am here, I have met with a lot of people who are talented, who have different perspectives and skills. Meanwhile, the winning team will receive a 70 millimeter telescope, among other prizes, at the end of this month. In addition, the team will get the opportunity to visit the Indian Space Research Organization. The organizing team from the GovTech agency said that it was not just a mere competition, but a celebration of innovation, teamwork, and the limitless possibilities of space exploration. With additional information from Sonam Dargay, Devika Pradhan for BBS News. A reminder of the headlines. Bhutan targets 22 billion US dollar GDP by 2050 with 8% annual growth. EV taxi project faces discrepancies as 27 vehicles remain undelivered. Government says legal action possible. And monastic institutions to teach life skills, including sexual health and hygiene, with the introduction of life skills education for young monks and nuns. In the weather forecast, the NCHM forecasts partly to mostly cloudy weather over the country for the next two days. On Saturday, skies will be mostly cloudy with light rain or snowfall in high altitude areas and passes of the northern, western, central and northeastern regions in the evening or night hours. Gusty winds may affect parts of the northern, northeastern and western regions over the next three days. That's all from the newsroom. For news and updates, visit bbs.bt or follow us on social media. Thank you for joining us. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Ashi Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangay Choden Wangchuck inaugurated Renew's Community Service Centre in Tsirang. The centre is the first community service centre initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Ashi Sangay Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decholeng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to a combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning, and in second we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemon grass, and because they get income, people see lemon grass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents la. What is the reason behind it la? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, The department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire and according to the forest and nature conservation rules and regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted Interagency Forest Fire Coordinating Group. It started from Thimphu as a piloting, and then now it has been replicated to 13 fire-prone districts. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem ལགས། Could you highlight some more challenges that are being faced by the department? Well, to highlight on some of the challenges the department is currently facing ལགས, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire ལགས. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire ལགས. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression ལགས. Raising awareness about fire prevention plays a vital role in addressing forest fires ལགས. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis ལགས, especially during the dry season ལགས. So on a national level, we try to create awareness through our national channel ལགས. And in the community level, we have field offices distributed all over our country. So we ensure to relay the message in the community level through these respective field offices ལགས, especially during the dry season ལགས. We conduct awareness program and then campaigns in the community level to raise awareness on the negative impacts of the forest fire ལགས. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system ལགས. System that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments ལགས, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas ལགས. And we also aim to apply mitigation measures, particularly in the wildland-urban interface, a place between the forested and the urban settlement ལགས. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires ལགས. So these are some of the plans that we have. However, the department is looking forward to actually bringing these plans into life ལགས. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that ལགས? Well, the thinning exercise doesn't necessarily mean to extract all the forested areas. It doesn't mean deforestation ལགས. Thinning is actually a selective cutting of trees ལགས. So we cut trees that are not healthy ལགས. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forest or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. I have the great honor of announcing the appointment of Her Majesty as the Goodwill Ambassador of the United Nations Population Fund in Bhutan. I'm deeply honored by the request of the United Nations Population Fund to serve as a Goodwill Ambassador. I'm happy to accept this honor as a tribute to His Majesty the King and the Royal Government of Bhutan for their deep commitment to improving family health, implementing sound population policies and activities, and ensuring sustainable socio-economic development. Her Majesty Gyalyum Ashi Sangay Choden Wangchuck consented to be the UNFPA's Goodwill Ambassador in January 1999. Her Majesty, as the UNFPA Goodwill Ambassador, has provided a platform for discussion and interaction for people of all walks of life. She has visited the most remote parts of the country and has positively impacted the life of everyone she has met. Driven by Her Majesty's personal commitment to improve the lives of girls and women in Bhutan, Her Majesty has traveled and trekked across all 20 districts of the country. Apart from sexual reproductive health and rights issues, Her Majesty has worked continuously to create awareness on prevention of gender-based violence and violence against women, girls, and children. In 2001, Her Majesty instituted the multi-sectoral task force in all 20 districts of the country to strengthen the fight against spread of STIs and associated sexual reproductive health issues. Similarly, monks and nuns studying in various monastic institutions have also accepted life skills education as a crucial source of information on health and well-being. Her Majesty's persistent advocacy against domestic and gender-based violence led to the enactment of the Domestic Violence Prevention Act 2013. Realizing the need to support and empower the disadvantaged and marginalized women in the country, Her Majesty founded a non-government organization with the mission to empower vulnerable women, especially the victims and survivors of domestic violence. The NGO supplements the government's ongoing initiative to empower and integrate disadvantaged girls and women back into their own communities as independent, socially and economically productive members of the society. Her Majesty's leadership in advocating for empowering young people has resulted in institutionalizing mandatory modules on comprehensive sexuality education in two teacher training colleges. Today, the health and quality of life of our women and children has improved significantly. During my initial health advocacy campaigns, I witnessed firsthand people's reluctance to participate in our open forum discussions. It has taken great commitment, dedicated efforts, and several rounds of advocacy tours to break their inhibitions and stigma surrounding these sensitive topics. The disturbing facts emerging from my close interaction with women gave me a sense of purpose and an added impetus to take up their cause. Her Majesty the Queen Mother Sangye Choden Wangchuck inaugurated Renews Community Service Centre in Tsirang. The centre is the first community service centre initiated by a district administration. 2023 marks a significant milestone towards enhancing access to sexual and gender-based violence services in the community. Her Majesty Gyalyum Aji Sangye Choden Wangchuck continues her fight to address issues faced by women and girls in Bhutan and continues to serve as an inspiring agent of social and cultural change and champion of women empowerment. I believe that the work Renew has done is on the right track. Although much has been accomplished during a short span of time, more needs to be done. My sincere prayer and hope is that we can help more and more Bhutanese live a life free from violence and empower our women and girls so that they may realize their true potential. The Thromde administration in Samdrup Jongkhar informs all plot owners of Gezor that the Samdrup Jongkhar Thromde will be imposing a moratorium for a period of 6 months for the preparation of local area plan starting from 1st March 2025. During the moratorium period, the following activities will be prohibited. One, commencement of land development. No new construction or development activities shall be initiated. Two, land transactions or subdivisions. No sale, purchase or subdivision of land shall be permitted. Three, change of land ownership. No transfer of land ownership shall be allowed. For further clarification or guidance, please visit the office or contact the Urban Planning Division at 77359656 during office hours. Mr. Samten Wangchuk, 58 years, bearing CID number 11101001573 from Kholombre of Decheleng Gewog under Pema Gatshel has gone missing from February 27, 2025 from Bebina in Thimphu. During the time of missing, he was wearing orange hoodie, black pants and ash-colored slippers. Therefore, anyone coming across him may call 17502131 or 17562617, or you may contact the nearest police station. The Bhutan Broadcasting Service is pleased to invite sealed quotations from eligible firms for the supply of HP workstation. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 18th of March 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02322600 during office hours or visit www.bbs.bt. ལུ་མགྱོན་སྐྱབས་དང་མགྱོན་མ་མཛད་པར་ག་ཅི་ཟེར་མི་འདི་འབདཝ་ཟེར་སླབ་མས། ཨིན་རུང་དུས་ད་རེས་ངེ་གི་བདག་གི་གྲོགས་སྦེ་བྱོན་གནང་ཟེར་སླབ་མས། མར་འོག་ཀླུ་ཡི་ཕོ་བྲང་ནང་ལུ་ཀླུ་ཡི་རྒྱལཔོ་ཟེར་ཧོནམ་སྦེ་ཨ་ནི་སྦེ་ཡོད་མི་ཚུ་ལུ་དེ་མ་ཉིནམ་གནམ་མེད་ས་མེད་འདོད་པས་ཟེར་མས། གླིང་དང་ཧོར་འཁྲུག་པའི་སྐབས་སུ་ལུ་རྒྱབ་སྐྱོར་མ་མཛད་པར་ག་ཏེ་ཡར་སོང་པའི་ན་སྨོ་ཟེར། གླིང་གི་རྒྱལ་ཁབ་འདི་མ་སྲུང་པར་ག་ཅི་ཟེར་མི་འདི་འབད་ཡི་ན་སྨོ་ཟེར། དེ་ཚུ་ད་ད་རེས་ངེ་གི་མདའ་འདི་གི་གྲོགས་སྦེ་བྱོན་ཟེར། ད་བར་གཉན་བཙན་གྱི་ཕོ་བྲང་ནང་ལས་གཉན་ཆེན་ཟེར་གཉན་ཆེན་ཐང་ལྷ་ཟེར་བཙན་ཨ་ནི་ཆ་ཁྱབ་སྦེ་དེ་མ་ཉིནམ་གནམ་མེད་ས་མེད་འདྲོག། བཙན་འདི་ཚུ་དམག་མེན་མས་སྨོ། དམག་གནམ་མེད་ས་མེད་དམག་ཚད་ཚད་སྦེ་ཨ་ནི་སྦེ་ངོམ་སྡོད་པས་ཟེར་མས། ད་རེས་གླིང་དང་ཧོར་འཁྲུག་པའི་སྐབས་སུ་ལུ་ག་ཏེ་འཛུལ་སོང་པའི་ན་སྨོ་ཟེར། གླིང་གི་བསྟན་པ་འདི་མི་སྲུང་པར་ག་ཅི་ཟེར་མི་འདི་འབད་ཡི་ན་སྨོ་ཟེར། ཨིན་རུང་ད་རེས་མདའ་འདི་གི་གྲོགས་སྦེ་བྱོན་ཟེར། ད་ཨ་ནི་སྦེ་རེ་རེ་བཞིན་དུ་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་འཕྲིན་བཅོལ་འདི་ཚུ་གནང་། བསྟོད་པ་དང་བསྐུལ་འདི་ཚུ་གནང་སྦེ་ད་ཨ་ནི་སྦེ་ད་ད་རེས་ང་གིས་ཁྱེད་ཆ་ཁྱབ་ལུ་མཆོད་བསྟོད་ཨ་ནི་འབད་དོ་ཟེར། ད་ཁྱེད་ཆ་ཁྱབ་ཀྱིས་ང་གེ་སར་ནོར་བུ་དགྲ་འདུལ་གྱི་བཀའ་དང་མི་འགལ་བ་སྦེ་ད་རེས་ངེ་གི་མདའ་གི་གྲོགས་ལུ་བྱོན་ཟེར། ཨ་ནི་སྦེ་ཆོས་སྐྱོང་སྲུང་མ་བླ་མ་ཡི་དམ་མཁའ་འགྲོ་འདི་ཚུ་ལུ་དེ་ལས་ཏེ་རྒྱབ་དང་དཔུང་འདི་ཚུ་འཚོལ། དེ་ལས་ཏེ་ཁོ་རའི་གི་མདའ་འདི་ལུ་ལོ་རྒྱུས་གསུངམ་ཨིན་པས་ཡ། ད་རེས་མདའ་ཁྱོད་ཀྱིས་བྱོན་མི་གི་བྱོན་ལམ་འདི་འཛོལ་ནི་མི་འོང་སྨ་རེ་ཟེར། མདའ་ཁྱོད་ཀྱིས་ཕོག་དགོ་མི་གི་ས་གོ་འདི་ཁར་མ་གཏོགས་ཅིག་ལུ་ག་ཏེ་གུ་ཏེ་ལུ་ཕར་ཕོག་ནི་མི་འོང་ཟེར། ཟུག་ནི་མི་འོང་ཟེར། ཁྱོད་ཀྱི་མདའ་འདི་བྱ་དམར་བྱ་གཏོང་ནི་གི་དོན་དག་ལུ་རྐྱབ་མེན་ཟེར་མས། ཁྱོད་ཀྱི་མདའ་ཡི་མདེའུ་གི་སྣེ་འདི་ཨ་ནི་བྱ་གིས་མ་ལེན་ཟེར་སླབ་མས་ལགས། དེ་ལས་ཏེ་